རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ཁྲོམ་གྱི་ས་གནས་ལ་ལུ་ཅིག་ནང་ལུ་འཐུང་ཆུ་གི་ཆུ་དུང་ ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་ཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་འཕྲིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། གཞལམ་སྒང་ནང་སྐོར་རྒེད་འོག་སྒོ་གླིང་དང་ཚ་ན་ལྗོངས་ཀྱི་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་བརྟེན་གཡུས་ཚན་གྱི་དེ་ནང་གི་མི་སེར་ཚུ་གིས་སོ་ནམ་ཞིང་ལམ་འདི་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོད་ཟེར་ཨིན་མས། ཏེ་ད་རུང་མི་ཚུ་གིས་སླབ་མི་ནང་ལོ་བརྒྱད་དེ་ཅིག་གི་རིང་སོ་ནམ་ཞིང་ལམ་འདི་བདའ་སྟེ་ཉམས་བཅོས་ཀྱི་ལཱ་སྦོམ་ཅིག་འབད་ས་མ་མཐོང་ཟེར་བཤད་ཅི། སྒོ་གླིང་སྤྱི་འོག་གི་གཡུས་ཁའི་མི་སེར་ཚུ་ཉེ་འདབས་ཀྱི་ཁྲོམ་ཏིང་ཏི་བི་ལུ་ཉོ་ས་རྐྱབ་པ་ད་ཁོ་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་པར་སོ་ནམ་ཞིང་ལམ་འདི་བདའ་སྟེ་སྦེ་འགྱོ་དགོ་དོ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་ཀི་ལོ་མི་ཊར་2་དེ་ཅིག་ལས་བརྒལ་མེད་རུང་ལམ་འདི་ད་རེས་ཧ་ཀ་ཧོ་ཀ་ཚུ་གིས་གང་སྟེ་ལམ་གྱི་གནས་སྟངས་འདི་ཉིནམ་གཅིག་བ་ཉིནམ་གཅིག་སྐྱོ་སུ་འགྱོ་དོ་ཡོདཔ་ལས་ལམ་འདི་བདའ་འགྱོ་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། ཏེ་ལམ་འདི་ཀྲོང་རྒེད་འོག་གི་འོག་ལུ་ཚུད་དེ་ཡོད་རུང་ནང་སྐོར་རྒེད་འོག་སྒོ་གླིང་སྤྱི་འོག་གི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ད་ང་བཅས་ནང་སྐོར་གྱི་འབད་བ་ཅིན་ཀྲོང་གི་ས་གོ་འདི་ཀྲོང་གི་སྦེ་ད་ཀྲོང་གི་འབད་བ་ཅིན་འགྲོ་འགྲུལ་འཐབ་མི་ང་བཅས་ནང་སྐོར་གྱི་སྒོ་གླིང་གི་མི་སེར་འདི་ཚུ་ཨིན་ཟེར་སླབ་ནི་འདི་གིས་འདི་ཁོང་གཅིག་གིས་གཅིག་ད་ཕར་ཕུད་ཚུར་ཕུད་སྦེ་བཞག་སྦེ་དེ་སྦེ་ད་དཀའ་ངལ་ཐོན་དོ་ཟེར་ཞུ་ནི་ལགས། ག་རི་ཨིན་རུང་འདི་ག་རི་ཇི་ན་འདི་ཚུ་གིས་མ་པ་ལས་འགྱོ་མི་བཏུབ་ཟེར་ཞུ་ནི་ལགས། ག་ཅི་འབད་བ་ཅིན་ག་རི་ལམ་འདི་ཚུ་ལས་ཕར་འབད་རུང་ག་རི་མི་འགྱོ་བ་ཅིན་ཅ་ལ་མི་འགྱོ་ཡི་ཟེར། ད་མ་ག་རི་ཨིན་མ་འགྱོ་དགོ་ཡི་ཟེར། འདི་འདི་སླབ་དོ་ལུ་འདི་ལས་ཨ་ཙི་མི་བཏུབ་ཟེར་ཞུ་ནི་ལགས། ག་རི་ལམ་ སྦོམ་ཙམ་ཅིག་ཏེ་འགྱོ་འོང་ལགས། ད་ཆུང་ཀུ་འདི་འདི་ལཱ་ཁག་བཏངམ་མས་ཟེར་ཞུ་ནི་ལགས། ད་ག་རི་ལམ་འདི་ད་གནས་སྟངས་ཨ་ཙི་ཅིག་སྐྱོ་སུ་ཅིག་ཡར་སོ་ནུག་ལགས། ད་ཨ་ནི་འབད་ནི་འདི་གིས་ད་ག་རི་བོ་ལེ་རོ་ཅིག་མ་གཏོགས་ད་ཆུང་ཀུ་གིས་འདི་ཐལ་བ་ལཱ་ཁག་བཏང་དོ་ཟེར་ཞུ་ནི་ལགས། ཏེ་སྒོ་གླིང་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཀྲོང་རྒེད་འོག་བདག་སྐྱོང་ལུ་འཕྲུལ་ཆས་ཀྱི་རྒྱབ་སྐྱོར་གནང་དགོ་པའི་གི་སྐོར་ལས་ཞུ་བ་འབད་དེ་ཡོདཔ་སྦེ་བཤད་ཅི། ཞལ་འཛོམས་ཅིག་རྐྱབ་འབད་ཞིནམ་ལས་ཏེ་ང་བཅས་ཀྱིས་ད་ཀྲོང་གི་རྒེད་འོག་ནང་ད་ཞུ་ཚིག་ཅིག་བཙུགས་ཏེ་ཡོད་ལགས། ད་ཅ་ཆས་ཀྱི་རིགས་ཐབས་ཅིག་ཁོང་གིས་གནང་ཐབས་ཅིག་ཡོད་པ་ཅིན་ཏེ་ང་བཅས་ཀྱི་ལཱ་གི་བུང་འགུལ་གྱི་ཐད་དུ་ལྷོད་པ་ཅིན་ང་བཅས་གོ་གླིང་སྤྱི་འོག་གིས་འབད་ནི་སྦེ་ད་ཨ་ནི་སྦེ་ཞུ་ཚིག་ཅིག་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་དོ་ལགས། ཀྲོང་རྒེད་འོག་གི་ཁྲི་འཛིན་གྱིས་ད་མགྱོགས་པ་ར་ཏེ་བཟུམ་གྱི་རྒྱབ་སྐྱོར་གནང་འོང་མནོ་བའི་གི་རེ་བ་སྦོམ་བསྐྱེད་དོ་ཟེར་ཞུ་དོ་ལགས། ཨིན་རུང་ཀྲོང་རྒེད་འོག་བདག་སྐྱོང་གིས་སླབ་མི་ནང་སོ་ནམ་ཞིང་ལམ་འདི་རྩི་ནག་བཏང་ནི་གི་དོན་ལུ་ཤུལ་མའི་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་སྟེ་སྦེ་དེ་གི་གྲོས་ཆོད་དང་བསྟུན་འཆར་གཞི་བརྩམ་འོང་ཟེར་བཤད་ཅི། ཏེ་སོ་ནམ་ཞིང་ལམ་འདི་ཡང་སྤྱི་ལོ་2006ལུ་བསལ་ཡོདཔ་ད་ལམ་དེ་གིས་གོ་གླིང་དང་ཚང་ལ་ལྗོངས་ཀྱི་ཁྱིམ་གུང་པ་100ཀ་ཀོ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འོང་འབབ་དུམ་གྲ་རེ་བཟོ་བའི་རེ་ཆེ་བསྐྱེད་དེ་དགེ་ལེགས་ཕུག་གསར་སྤང་རྫོང་ཁག་ཚེས་བཅུ་གི་སྐབས་མི་གཞན་མི་རྫོང་ཁག་ཚུ་ནང་ལས་ཡང་ཏེ་ཚོང་པ་ལེ་ཤ་ཅིག་ལྷོད་ཡོདཔ་ཨིན་མས། ཨིན་རུང་ཚོང་པ་15དེ་ཅིག་རྩེདམོ་གི་གཞི་ད་ཏེ་རྒྱན་བཞག་སྟེ་རྩེད་མི་རྩེདམོ་ཚུ་བཙུགས་ནི་སྦེ་ཡོདཔ་ཨིན་རུང་དེ་ཚུ་མ་ཆོགཔ་ལས་ཏེ་ཁོང་ཆ་ཁྱབ་ཚོང་ལཱ་འབད་ནི་གི་གོ་སྐབས་ཐོབ་མ་ཚུགས་པར་ལོག་འགྱོ་དགོཔ་ཐོན་ནུག། ཧེ་མའི་ལོ་གཉིས་ཀྱི་རིང་གསར་སྤང་ཚེས་བཅུ་འདི་ནད་ཡམས་ཀྱིས་སྦེ་མི་མང་ལུ་མཇལ་ཁ་མེད་པར་འགོ་འདྲེན་འཐབ་པའི་ཤུལ་ད་རེས་ཀྱི་ཚེས་བཅུ་གི་དུས་སྟོན་འདི་ནང་མི་100ལས་བཅད་དེ་སྦེ་འཛོམས་ནུག། ཏེ་ཉིནམ་གསུམ་གྱི་ཚེས་བཅུ་གི་སྐབས་ལུ་ཚོང་པ་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་བའི་གི་དུས་ཚོད་ཅིག་ཨིན་རུང་ཚོང་པ་ལ་ལུ་ཅིག་རྒྱན་བཞག་སྟེ་སྦེ་རྩེདམོ་གི་རིགས་ཚུ་བཙུགས་མ་ཆོག་ནི་དེ་གིས་སེམས་དང་མ་ལྡན་པར་འདུག། ས་གོ་ཐོབ་ཟེར་གསུངས་ཏེ་འབད་ལགས། ཚོང་ག་ཅི་ག་ཅི་བཙུགས་ད་ཆོག་པས་ག་ཟེར་ང་བཅས་དྲིཝ་གེ་འབད་ལགས་ཁྲོམ་དཔོན་ལུ། དེ་ལས་ག་ཅི་ཨིན་སྨོ་ཟེར་སླབ་སྟེ་ལྷ་ཁང་གི་སྐོར་ལས་ཨ་ནི་ཌོ་ནེ་ཤཱན་བཟུམ་ཅིག་ལ་ཀི་ཌིཔ་ཀྱི་ཐོག་ལས་བཙལ་ད་ཆོག་ག་ཟེར་སླབ་ད་ཆོག་ཟེར་གསུངས་ཏེ་འབད། དེ་ལས་མེ་ལྷ་དང་ཤོ་འདི་ཚུ་འདི་མི་ཆོག་ཟེར་གསུངས་ཏེ་འབད། ཨ་ནི་འབད་ནི་དེ་གིས་དེ་ལས་མ་འོངས་པ་ཡང་མ་རང་ཡར་ལས་ནངས་པ་བཟུམ་ཅིག་འོང་ནི་འབདཝ་ད་ཡང་ཨ་ནི་ང་བཅས་ཀྱི་ཐའུ་ཅིག་འབད་ཚེ་རིང་ཚེ་རིང་ཟེར་ཁོ་གིས་ཁྲོམ་དཔོན་ལུ་ཀོལ་བཏང་ད་ཆོག་ཟེར་གསུངས། དེ་ལས་ནཱ་འོང་མི་ག་ལས་ང་བཅས་ས་གོ་ཡང་པ་རའི་ཝེཊ་ཀྱིས་ཐོབ་ཅི་པ། ད་བཙོང་ནི་ཟེརཝ་ད་ལུ་ཨ་ནི་མནོ་མི་མིན་འདུག་ལགས། དང་པ་ཟེརཝ་ད་ཏེ་ང་བཅས་ལ་ཀི་ཌིཔ་ནང་འབད་བ་ཅིན་ཨ་ཙི་ཅིག་ཐོབ་ཚུགས་པས་ལགས། ཏེ་ལ་ཀི་ཌིཔ་འདི་ད་མེད་ཟེར་སླབ་སྦེ་སྦེ་ཐུམ་ཨ་ནི་འབད་མ་བཅུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཏེ་ཨ་ནི་ཌ་སི་ཁྲོམ་དཔོན་ལུ་བཅར་ཡི་པ་ལགས། ཌ་སི་ཁྲོམ་དཔོན་ལུ་བཅརཝ་ད་ལུ་ཏེ་ཨ་ནི་གེམ་ལིང་མེན་པས་ཟེར། རྩེདམོ་གི་རིགས་ནང་ལས་གེམ་ལིང་ཨ་ནི་ཉེན་ཁ་གནམ་མེད་ས་མེད་མིན་འདུག་ཟེར་དེ་སྦེ་གསུངས་ཡི་ལགས། ཏེ་ཅ་ལ་ཆ་འདི་ཚུ་ཏེ་ནཱ་དགེ་ལེགས་ཕུག་ཚེས་བཅུ་ཡི་ཏེ་བཙོངམ་ཡོད་པ་ལགས། ཨ་ནི་འབད་ཞིནམ་ལས་ཏེ་ནཱ་བཙོང་པ་དང་བྱིན་མི་དེ་འབདཝ་ང་བཅས་ཀྱིས་ལག་ཁྲིད་འབད་དོ་པ་ལགས། ཏེ་ལག་ཁྲིད་ཀྱི་ཅ་ལ་འབག་འོང་ཡི་ལགས། ཏེ་ལག་ཁྲིད་ཀྱི་ཅ་ལ་འབད་དེ་ཏི་རུ་འབུམ་གཉིས་དེ་ཅིག་འབག་འོང་ཡི། ད་ཨ་ནི་རྩེད་མི་ཆོག་ཟེར་ཨིན་པས་ཏེ། ཡང་ཅིན་ལག་ཁྲིད་ཅ་ལ་ཏི་རུ་གཅིག་ཅ་ར་ཨིན་ལགས། ཨ་པ་ཤོ་ཏགས་དང་བཟུམ་སྦེ་མེན་ཟེར་ཞུ་དོ་ལགས། ཏེ་ད་ལྟོ་ང་བཅས་ཀྱིས་འདི་ང་བཅས་ག་ར་ས་ཐག་རིང་ས་ལས་འོང་མི་ཙང་ཙང་ཨིན་མས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ནཱ་ལུ་འདི་ང་བཅས་ཀྱི་ལོ་ཊི་རི་ཅིག་ཡོད་ཟེར་སླབ་སྦེ་ང་བཅས་ནཱ་ཐག་རིང་ས་ལས་འོང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ཡོདཔ་ད་ང་བཅས་ཀྱིས་ཨེསི་པི་ནང་ཡང་བཅར་ཡི། ཏེ་མར་ཁྲོམ་དཔོན་ནང་ཡང་བཅར་ཡི་ལགས། གྲྭ་ཚང་སྟོང་ཕྲག་ཡང་བཅར་ཡི། དེ་འབདཝ་ད་ལུ་སྦུག་ན་ལུ་ད་ང་བཅས་ཀྱི་ནཱ་ལོ་ཊི་རི་འདི་ཏེ་མ་པ་ར་རྩེད་ནི་མེདཔ་ཅིག་ཁོང་གིས་ཨ་ནི་བཟུམ་བཟོ་བཞག་ནུག་ཟེར་ཞུ་ནི། ཨིན་རུང་དགེ་ལེགས་ཕུག་ཁྲོམ་དཔོན་དང་འཁྲིལཝ་ད་ཁྲོམ་སྡེ་གི་ཁ་ཐུག་ལས་གསལ་བསྒྲགས་ཀྱི་ཡི་གུ་ཅིག་བཏང་མི་དེ་ནང་ཟ་ཁང་བཙུགས་མི་དང་གོ་ལ་གི་ཚོང་རྐྱབ་མི་དེ་ལས་ཕྱི་ཕྱོགས་ཀྱི་ཅ་ལ་བཙོང་མི་ཚུ་ཚོང་ཁང་བཙུགས་ཆོགཔ་སྦེ་བཀོད་དེ་ཡོད་ཟེར་ཨིན་མས། ད་རུང་གསལ་བསྒྲགས་དེ་ནང་རྒྱན་བཞག་སྟེ་སྦེ་རྩེད་མི་རྩེདམོ་གི་རིགས་ཚུ་བཙུགས་མ་ཆོགཔ་སྦེ་བཀོད་དེ་ཡོད་ཟེར་ཨིན་མས། ཏེ་ཁྲོམ་དཔོན་གྱིས་སླབ་མི་ནང་ཁོང་གི་འགན་ཁུར་དེ་ས་གོ་བགོ་བཀྲམ་འབད་ནི་དང་གནས་སྐབས་ཀྱི་ཚོང་ཁྱིམ་ཚུ་ཆ་འཇོག་འབད་ནི་དེ་ཨིན་ཟེར་བཤད་ཅི། དེ་བཟུམ་སྦེ་གསར་སྤང་རྫོང་ཁག་བདག་སྐྱོང་གིས་འབད་རུང་ཁྲིམས་ལུགས་དང་འཁྲིལ་རྒྱན་བཞག་སྟེ་སྦེ་རྩེད་མི་རྩེདམོ་གི་རིགས་ཚུ་བཙུགས་མ་ཆོགཔ་སྦེ་ཡོད་ཟེར་ཨིན་མས། ཏེ་ཉིནམ་གསུམ་གྱི་ལོ་ལྟར་ཚེས་བཅུ་འདི་ཡང་ད་རེས་གུ་རུ་མཚན་བརྒྱད་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་སྟེ་སྦེ་གྲོལ་གནང་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྩི་རང་རྫོང་ཁག་གིས་གནམ་ལོ་གསར་ཚེས་དང་བསྟུན་མི་སེར་སོ་ནམ་གྱི་ལཱ་འབད་མི་ཚུ་ལུ་ཕན་ཐོགས་པའི་སྒོ་ཟྭ་བཅད་ནི་གི་འཕྲུལ་ཆས་གསརཔ་ཅིག་བཟོ་ནུག། ཏེ་འཕྲུལ་ཆས་འདི་གོང་ཁེ་བའི་ཁར་གློག་མེ་ཡང་མ་དགོཔ་མ་ཚད་ལག་ལེན་འཐབ་འཇམ་ཏོག་ཏོ་ཡོདཔ་ཨིན་མས། སྒོ་ཟྭ་བཅད་ནི་གི་འཕྲུལ་ཆས་འདི་ཡང་རྫོང་ཁག་སོ་ནམ་འགོ་དཔོན་ལས་རོགསཔ་གིས་བཟོ་ཡོདཔ་ཨིན་མས། ཏེ་འཕྲུལ་ཆས་འདི་གིས་དུས་ཡུན་ཆུ་ཚོད་1གི་ནང་འཁོད་སྒོ་ཟྭ་ཀེ་ཇི་70དང་80དེ་ཅིག་བཅད་ཚུགས་དོ་ཡོདཔ་ལས་གཡུས་ཁ་ལུ་མི་གླ་མེད་པའི་དཀའ་ངལ་འདི་ཡང་སེལ་ཚུགས་པའི་རེ་བ་འདུག། मकै छडाउनलाई अलिक सुबिस्ता। འཕྲུལ་ཆས་འདི་གིས་ལཱ་འཇམ་ཏོང་ཏོ་བཟོ་ད་ཡི། ད་ལས་ཕར་ང་བཅས་ཀྱིས་སྒོ་ཟྭ་མང་སུ་ཅིག་སྦེ་བཙོང་ཚུགས་ནི་མས། འཕྲུལ་ཆས་གནང་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད། अब सरकारले ང་སྒོ་ཟྭ་བཅད་ནི་གི་འཕྲུལ་ཆས་ཐོབ་སྟེ་སེམས་དགའ་ཡི། འཕྲུལ་ཆས་འདི་གིས་སྒོ་ཟྭ་ཚུ་ཁྱིམ་ནང་ར་སྡོད་དེ་ར་བཅད་ཚུགས་པས། ཏེ་ཨ་རྟག་འབད་བ་ཅིན་ང་བཅས་འཕྲུལ་ཆས་མེད་པར་ལགཔ་གིས་ར་བཅད་དགོ། དེ་སྒང་སྒོ་ཟྭ་མངམ་བཅད་དགོཔ་ལས་ལགཔ་ཆུ་བོ་ཡང་སྐྱེ་འོང་མས། अब त भनिरहेको छौँ। བི་ཇི་ལི་གི་འཕྲུལ་ཆས་ཡང་ལེ་ཤ་ཐོན་ཏེ་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ང་བཅས་ར་ང་གི་བསམ་འཆར་ལུ་འབད་བ་ཅིན་ཏེ་ང་ར་གིས་ཨ་ནི་བཟོ་སྦེ་འབདཝ་ད་ལུ་ཏེ་མི་སེར་ཉམ་ཆུང་ཡང་ བུ་གཞི་མེད་ས་ལུ་དེ་ལས་ཡང་མི་སེར་ཉམ་ཆུང་ལཱ་མེད་མི་ཉོ་མ་ཚུགས་མི་གི་མི་སེར། ད་རེས་ལས་འགུལ་འདི་མོ་བཏབ་བཟུམ་ཅིག་སྦེ་འཕྲུལ་ཆས་ཡང་30ལས་བརྒལ་མ་བཟོ་བར་ཡོདཔ་ད་འཕྲུལ་ཆས་རེ་ལུ་དངུལ་ཀྲམ་1500དེ་ཅིག་གནས་ནི་མས། ད་རུང་འཕྲུལ་ཆས་འདི་ལྗིད་ཚད་ཀེ་ཇི་4ལས་བརྒལ་མེདཔ་ལས་ཕར་ཚུར་འབག་ནི་ལུ་ཡང་འཇམ་ཏོང་ཏོ་འོང་ནི་མས། ང་ར་གིས་ཊེསཊ་འབད་ང་ར་གིས་ཨ་ནི་སྦེ་འབད་ཞིནམ་འབདཝ་ད་ལུ་ལཱ་སྤྲོ་མ་ཚུགས་མི་ཏེ་ལཱ་འབད་མ་ཚུགས་མི་ཨ་ནི་ག་ནི་ཡང་མིན་འདུག་ཟེར། འཇམ་ཏོང་ཏོ་འདུག། ཏེ་མི་སེར་ང་བཅས་ཨ་རྒས་དང་ཨང་རྒས་ཨ་ལུ་ཆུང་ཀུ་ཐ་ན་ཨ་ལུ་ཆུང་ཀུ་འདི་ཚུ་གིས་སྤྲོ་ཚུགས་པའི་གི་ཨ་ནི་བཟུམ་ཅིག་སྦེ་ང་གིས་ཨ་ནི་ད་ལྟོ་ང་ར་གིས་བཟོ་མི་འདི་ཨ་ནེམ་ཅིག་སྦེ་མཐོང་ཡི་ཟེར་ཞུ་ནི་ལགས། ཏེ་འཕྲུལ་ཆས་བཟོ་མི་ཀུན་བཟང་ཁོ་ར་ཞི་གཡོགཔ་ཅིག་འབདཝ་ལས་ཁོ་གིས་འཕྲུལ་ཆས་འདི་ཚོང་འབྲེལ་གྱི་དོན་ལུ་བཟོ་སྟེ་བཙོང་ནི་གི་འཆར་གཞི་མིན་འདུག། ད་རུང་ཁོ་གིས་དང་ཞག་རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་མི་སེར་སོ་ནམ་ལཱ་འབད་མི་ཚུ་ལུ་འཕྲུལ་ཆས་ལྔ་རྒྱབ་སྐྱོར་འབད་བྱིན་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་རུང་ཤར་དང་ནུབ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་ཅིག་རྐྱབ་ནི་བཟུམ་ཅིག་འདུག། ཏེ་དེ་བཟུམ་སྦེ་ཤར་ཕྱོགས་དང་ས་ཁ་མཐོ་ས་ལས་ཕར་ཁ་བ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལག་མཐོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གཤིན་དོན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུཚ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://jobs.rcse.gov.bt/ གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐུན་ཉིན་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨའི་ཨའི་ཊི་ཨེམ་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་7782 2528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་1712 3237ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་ sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསར་ཤོག་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་གོ་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17758དང་17988044677984677637657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་འདྲ་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794080དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་གསལ་སྤེལ་ཁང་ལས་བརྡ་ཁ་འགྱོ་མི་སློབ་དཔོན་ཐུགས་རྗེ་དབངམོ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་ཞབས་ཏོག་འཁོར་ལམ་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོའི་ཞིང་གི་གཞུང་ལམ་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། འབྲུག་གི་བཙག་འཐུ་ལྷན་ཚོགས་ཀྱིས་སང་ཕོད་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལུ་ཚོགས་རྒྱུན་ས་ཁོངས་ཀྱི་གྱངས་ཁ་འདི་མར་ཕབ་འབད་ནི་ཨིན་མས། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་གནམ་ལོ་གསརཔ་འདི་ནང་ཆར་ཆུ་འབབ་ནི་ཨིནམ་ལས་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་ཞབས་ཏོག་འཁོར་ལམ་ལས་འགུལ་གྱི་འོག་ལུ་ཀུ་རི་ཟམ་པ་དང་རྒྱལ་པོའི་ཞིང་གི་གཞུང་ལམ་སྒོ་འབྱེད་ནང་ལུ་དབུ་བཞུགས་མཛད་གནང་ཡི། གཞུང་ལམ་སྒོ་འབྱེད་རྟེན་འབྲེལ་འདི་ཡང་སྐྱབས་རྗེ་རིན་པོ་ཆེ་གིས་མཛད་གནང་ནུག། ཏེ་མི་དབང་མཆོག་གིས་རྒྱལ་པོའི་ཞིང་ལུ་བཞུགས་པའི་སྐབས་བོང་སྡེ་མ་རྒྱལ་སྲུང་སྦྱོང་བརྡར་གྱི་ས་གོ་ནང་གཟིགས་སྐོར་གནང་སྟེ་ལཱ་འབད་མི་ཚུ་དང་གཅིག་ཁར་མཇལ་འཕྲད་མཛད་གནང་ནུག། གཞུང་ལམ་འདི་ཡང་འཁོར་ལམ་གྱི་སྤུས་ཚད་ཡོདཔ་སྦེ་བཟོ་ནི་གི་དམིགས་ཡུལ་བསྐྱེད་མི་དང་བསྟུན་རྒྱ་སྐྱེད་དང་ལེགས་བཅོས་ཚུ་འབད་ཡོདཔ་ཨིན་མས། ཏེ་འདས་པའི་ལོ་ཚུ་ནང་ལུ་བདེ་སྲུངཔ་ཚུ་གིས་རྫོང་ཁག་20ནང་ལུ་ཆུའི་ལས་འགུལ་ཚུ་གྲུབ་འབྲས་ཅན་ཅིག་སྦེ་མཐར་འཁྱོལ་ཡོད་མི་དང་བསྟུན་འཁོར་ལམ་གྱི་ལས་འགུལ་འདི་ཡང་བདེ་སྲུང་གི་ལམ་སེལ་ལས་ཁུངས་དང་གཅིག་ཁར་མཉམ་འབྲེལ་འབད་དེ་ལཱ་འབད་ནི་འགོ་བཙུགས་ནུག། ལས་འགུལ་འདི་ཡང་བདེ་སྲུངཔ་ཚུ་གིས་ལམ་སེལ་གྱི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་མ་འོངས་པའི་ནང་ལུ་ལཱ་གི་རིག་རྩལ་གྱིས་མ་དོ་བར་ལས་འགུལ་གྱི་ལྟ་རྟོག་འབད་མི་དང་འཛིན་སྐྱོང་འཐབ་ནི་དེ་ལས་ཁག་འབག་གི་ལཱ་ཚུ་ནང་ལུ་ལྕོགས་གྲུབ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། ཝཱལ་རྐྱབ་ཐངས་ཀྱི་ཐད་ཁར་ལས་འབད་དེ་ར་འབད་ཞུ་རུང་ཝཱལ་འདི་ག་དེ་སྦེ་རྐྱབ་དགོཔ་ཨིན་ན། ཟུར་རྡོ་འདི་ག་དེ་སྦེ་བཙུགས་དགོཔ་ཨིན་ན། ཨ་ནི་འདི་ཚུ་ཉམས་མྱོང་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ང་བཅས་བེལེཀ་ཊོབ་ཟེར་སླབ་མས་ལགས། རྩི་ནག་འདི། ཨ་ནི་འདི་ཚུ་ཡང་རོགས་རྒྱ་གར་འདི་ཚུ་གིས་བཏང་སྟེ་ཏེ་མ་གཏོགས་ང་བཅས་འབྲུག་པ་མི་གིས་འདི་རྩ་དང་སྤུ་ལས་ཧ་མི་གོ་ཡ་ལགས། ཨ་ནི་འདི་ཚུ་ཡང་ག་དེ་སྦེ་བཏངམ་ཨིན་ན། ཨ་ནི་འདི་ཚུ་ཡང་ཉམས་མྱོང་མ་བཏུབ་བཏུབ་སྦེ་ཐོབ་ཅི་ཟེར་ཞུ་ནི་ཨིན། དེ་གིས་སྦེ་ལས་འགུལ་འདི་གི་དོན་ལུ་བདེ་སྲུངཔ་ཚུ་ལུ་སྦྱོང་བརྡར་བྱིན་ནི་དང་ལས་འགུལ་ལྟ་རྟོག་འབད་ནི་གི་དོན་ལས་ཇ་པཱན་ལུ་མིང་གཏམ་ཅན་གྱི་ལས་སྡེ་ཅིག་ནང་ལས་འཁོར་ལམ་གྱི་བཟོ་བཀོད་ཅིག་དང་བཟོ་རིག་འགོ་དཔོན་ཅིག་དེ་ལས་ལས་འཛིན་འཛིན་སྐྱོང་པ་ཅིག་བཙུགས་ནུག། ད་རུང་ལས་འགུལ་འདི་འབྲུག་པའི་འཁོར་ལམ་བཟོ་སྐྲུན་གྱི་ལཱ་ཚུ་རྒྱལ་སྤྱིའི་གནས་ཚད་དང་བསྟུན་འཁོར་ལམ་གྱི་བཟོ་བཀོད་དང་ཉེན་སྲུང་གི་ལཱ་ཆུའི་གཡོག་དང་ལམ་དང་སྣུམ་འཁོར་བརྡ་སྟོན་གྱི་བརྡ་བྱང་ཚུ་ཡོདཔ་སྦེ་བཟོ་ནི་གི་དོན་ལུ་ཨིན་མས། དེ་བཟུམ་སྦེ་ལཱ་འབད་ཐངས་དང་ཁྱད་རིག་ཚུ་འབྲུག་པའི་ན་གཞོན་ཚུ་ལུ་གོ་བརྡ་སྤྲོད་ནི་གི་དོན་ལུ་ཨིན་མས། ཧེ་མ་ལས་ར་ཊེ་ནིང་འབད་ནཱ་འོང་ལོ་གཅིག་གི་རིང་ལུ་ལཱ་འབད་བའི་སྐབས་སུ་ལུ་ང་བཅས་འབྲུག་གིས་འབད་མ་ཚུགས་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མེ་ཤིན་འདི་ཚུ་ག་དེ་སྦེ་དཀྲོག་ནི་ཨིན་ན་ག་དེ་སྦེ་བཏང་ནི་ཨིན་ན་རྩི་ནག་ག་དེ་སྦེ་བཏང་ནི་ཨིན་ན་ག་ར་མར་བཅོ་ཁ་རྐྱབ་ནི་ལས་འགོ་བཟུང་སྟེ་གིས་སྦེ་ཡོན་ཏན་མ་འདྲཝ་མ་འདྲཝ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ཀི་ལོ་མི་ཊར་7ལྷགཔ་ཅིག་ཡོད་མི་འཁོར་ལམ་དེ་ཡང་ན་ཧིང་སྤྱི་ཟླ་12པའི་སྤྱི་ཚེས་17ལས་འགོ་བཙུགས་ལོ་གཅིག་ཀྲིག་ཀྲི་ནང་ལུ་མཇུག་བསྡུ་ནུག། ཏེ་ལས་འགུལ་དེ་ནང་ལུ་འཕྲུལ་ཆས་ཉོ་ནི་དང་རྒྱལ་སྤྱིའི་ཁྱད་ཆོས་གླ་ཁར་ལེན་ནི་དེ་ལས་གཞན་མི་སྦྱོང་བརྡར་དང་བཅའ་སྒྲིག་ཚུ་གི་དོན་ལས་ཟད་འགྲོ་དངུལ་ཀྲམ་ས་ཡ་238གནས་ནུག། ད་རུང་ལས་འགུལ་དེ་ནང་བདེ་སྲུང་167གྱི་གྲལ་ཁར་གཏོགས་ཡོདཔ་ད་དེ་ནང་ལས་ད་རེས་བདེ་སྲུངཔ་དྲུག་འཕྲུལ་ཆས་ལག་ལེན་འཐབ་མི་དང་གསུམ་ས་བརྗེ་མི་དེ་ལས་13བཟོ་སྐྲུན་ནང་ལཱ་འབད་ནི་དང་ཁྱད་རིག་གི་སྦྱོང་བརྡར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གིས་སྤྱི་ཟླ་དང་པའི་ནང་ལས་ད་ལྟོ་ཚུན་ཚོད་ཁྲལ་ཡང་ཆ་གི་ཅ་ཆས་ཐོབ་ལམ་ཡོད་མི་དེ་མེདཔ་སྦེ་བཟོ་ནི་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་དེ་སྦེ་ཐག་བཅད་མི་དེ་ཡང་ལྷན་རྒྱས་གཞུང་ཚོགས་ཀྱིས་བསྐྱར་ཞིབ་འབད་བའི་སྐབས་ལུ་ཐོབ་ལམ་དེ་དམིགས་གཏད་བསྐྱེད་མི་དང་འཁྲིལ་ཏེ་ལག་ལེན་མི་འཐབ་དོ་ཡོདཔ་སྦེ་མཐོང་བའི་ཤུལ་ལུ་ཨིན་ཟེར་བཀོད་དེ་འདུག། དེ་ཡང་ཧེ་མའི་ལོ་ཚུ་ནང་ལས་འཐུས་མི་གི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་འོང་འབབ་ལུ་ཐོ་ཕོག་སྟེ་ཡོད་པའི་ཁར་ཐོབ་ལམ་ཚུ་ལོག་སྤྱོད་ཡང་འབད་དེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལཝ་ད་སྤྱི་ལོ་2021ལོ་ནང་ར་ཐོབ་ལམ་ལས་བརྟེན་པའི་ཁྲལ་དེ་དངུལ་ཀྲམ་ས་ཡ་108ལྷགཔ་ཅིག་གྱོང་གུད་ཕོག་ནུག་ཟེར་ཨིན་མས། ཏེ་ད་ལྟོ་ཚུན་ཚོད་མི་ངོམ་1200ལྷགཔ་ཅིག་གིས་ཐོབ་ལམ་དེ་ལེན་ཏེ་ཡོདཔ་ད་ཐོབ་ལམ་ཡོད་མི་ཚུ་གིས་ངོས་འཛིན་འབད་དེ་ཡོད་པའི་ཚོང་ཁང་ཚུ་ནང་ལས་ཆང་དང་བཟོ་བཟོ་ནི་གི་སྨན་ཚུ་བརྩིས་ཏེ་སྤུས་ཚད་ལེགས་ཤོམ་ཡོད་པའི་ཅ་ཆས་ཚུ་ཁྲལ་མ་ཕོགཔ་སྦེ་ཉོ་ཚུགས་ནི་ཨིན་མས། དེ་དང་གཅིག་ཁར་ལུ་ཁྲལ་ཡང་ཆ་གི་ཐོབ་ལམ་དེ་འབྲེལ་བ་ཡོད་པའི་རྒྱལ་སྤྱིའི་ཁྲིམས་ལུགས་དང་ཆིངས་ཡིག་དེ་ལས་སྤྱི་ཚོགས་ཀྱི་རྒྱབ་སྣོན་ཆ་འཇོག་དང་འཁྲིལ་ཏེ་གཞུང་ཚབ་ཚུ་ལུ་རྐྱངམ་ཅིག་བྱིན་ནི་ཨིན་མས། རྒྱལ་ཁབ་ནང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ཡར་སེང་འགྱོ་མི་དེ་སེལ་ནི་གི་དོན་ལས་གཞུང་གིས་ད་ལས་ཕར་གསལ་བསྒྲགས་མ་འབདཝ་ཚུན་ཚོད་ནང་འདྲེན་འཐབ་ཡོད་པའི་ཅ་ཆས་ཚུ་ཡོད་མི་ཚོང་རིགས་འགྲེམས་སྟོན་འབད་ནི་ལས་བཀག་ཆ་འབད་དེ་འདུག། ཨིན་རུང་ད་རེས་ཀྱི་བཀག་ཆའི་ལམ་ལུགས་དེ་ནང་འཁོད་ཀྱི་ཐོན་སྐྱེད་གོང་འཕེལ་བཏང་ནི་དང་ཕྱིར་ཚོང་འཐབ་བཏུབ་པའི་ཅ་ཆས་ཚུ་འགྲེམས་སྟོན་འབད་ནི་གི་ཐད་ཁར་ལག་ལེན་འཐབ་ནི་ཨིན་མས། ཏེ་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ཚོང་རིགས་འགྲེམས་སྟོན་ལྔ་འགོ་འདྲེན་འཐབ་སྟེ་ཡོདཔ་ད་དེ་ཡང་མང་ཤོས་ཅིག་ར་བཟོ་སྐྲུན་གྱི་འགྲེམས་སྟོན་ཚུ་ཨིན་མས། ཐི་མེ་ཊིག་ཕེར་འབད་བ་ཅིན་འདི་ཏའི་ཏའི་རོགས་B2B, business to business discussions, dialogues འབད་ཚུགས་པས། ཏེ་དེ་འཕྲོ་ལས་ར་ཉོ་ནི་མེན་པར་ཞིནམ་ལས, to display and to exhibit a different kind of technologies, the innovation དང་ཨ་ནི་ཚུ་འབད་བ་ཅིན་འདི་ཏེ་ང་བཅས་ཀྱིས་སཔོར་ཊི་འབད་འོང་ལགས། མོསཊ་ལི་འདི་ཀོན་སུ་མར་ཕེར་ཨིན། And you know that ང་བཅས་ཀྱི་རི་སརབ་དང་འདི་ཚུ་གི་པོ་ཟི་ཤཱན་ཨི་ཀོ་ནོ་མིག་པོ་ཟི་ཤཱན་ཡང་ག་དེ་སྦེ་ཡོདཔ་ཨིན་ན་ན་བུ་གིས་ག་ར་མཁྱེན་ལགས། ཨ་ནི་འབད་ནི་འདི་གིས་more and more consumer fair འདི་ཚུ་འབད་བ་ཅིན་ཏེ་ཨིམ་པོརཊ་འབད་དགོ་པས་ལགས། ཅ་ལ་ཌོ་ལར་ནང་ལས་འབད་རུང་འབད་INR ནང་འབད་རུང་འབད། ཏེ་དེ་ལས་ཨོལ་རེ་ཌི་མར་ཀེཊ་ནང་ལས་འདི་ཅ་ལ་ལངམ་མ་ལངམ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་འདི་ཨིན་ཅི་མིན་ཅི་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་འདུག་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། འབྲུག་གི་ཚོང་འབྲེལ་གནས་སྡུད་དང་འཁྲིལཝ་ད་དུས་ཅི་སྤྱི་ཟླ་7པ་ལས་9པ་ཚུན་ཙམ་ཅིག་ར་ཕྱི་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་14་མ་ལངམ་ཅིག་ཐོན་ཏེ་ཡོདཔ་ཨིན་མས། ཏེ་ན་ཧིང་ལོ་གཅིག་ནང་འབད་བ་ཅིན་ཕྱི་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་32་ལྷགཔ་ཅིག་ཐོན་ནུག། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་7པ་ལས་9པ་ཚུན་གློག་མེ་ནང་འདྲེན་འབད་མི་འདི་བརྩིས་ཏེ་དངུལ་ཀྲམ་ཐེར་འབུམ་34་ལྷགཔ་ཅིག་གནས་པའི་ཅ་ཆས་ཚུ་ནང་འདྲེན་འབད་དེ་ཡོད་རུང་ཕྱི་ཚོང་གི་གནས་གོང་འདི་དངུལ་ཀྲམ་ཐེར་འབུམ་20་ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ནང་འདྲེན་མང་ཤོས་ཅིག་འབད་མི་གི་ཐོག་ནང་དངུལ་ཀྲམ་ཐེར་འབུམ་2་ལྷགཔ་ཅིག་གནས་པའི་ས་སྣུམ་ནང་འདྲེན་འབད་མི་འདི་ཡང་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱིས་ཕྱི་ཚོང་མཐོ་ཤོས་འཐབ་མི་འདི་དངུལ་ཀྲམ་ཐེར་འབུམ་4་ལྷགཔ་ཅིག་གནས་པའི་སི་ལི་ཀོན་ཟེར་མི་ས་གཏེར་འདི་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ནང་འདྲེན་མང་ཤོས་ཅིག་ར་རྒྱ་གར་ལས་དངུལ་ཀྲམ་ཐེར་འབུམ་23་ལྷགཔ་ཅིག་གནས་པའི་ཅ་ཆས་ཚུ་ནང་འདྲེན་འབད་མི་འདི་ཨིནམ་ད་དེ་གི་འོག་ལས་ར་ཧོང་ཀོང་ལས་འབད་དེ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཁབ་ཀྱིས་ཕྱི་ཚོང་མང་ཤོས་ཅིག་ར་རྒྱ་གར་ལུ་འཐབ་སྟེ་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་7་ལྷགཔ་ཅིག་གནས་པའི་ཅ་ཆས་ཚུ་ཕྱི་ཚོང་འཐབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་གི་དངུལ་ཁང་གསུམ་གྱིས་ཟླཝ་གཅིག་ནང་ལུ་ཤེས་ཡོན་གྱི་སྐྱིན་འགྲུལ་ལེན་མི་1700་ལྷགཔ་ཅིག་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་8་མ་ལངམ་ཅིག་བྱིན་ཏེ་ཡོདཔ་ཨིན་མས། དངུལ་ཁང་ཚུ་ཡང་འབྲུག་པན་ཇབ་རྒྱལ་ཡོངས་དངུལ་ཁང་དང་འབྲུག་གི་དངུལ་ཁང་དེ་ལས་འབྲུག་རྒྱལ་ཡོངས་དངུལ་ཁང་ཚུ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་དངུལ་ཁང་འདི་ཚུ་ལུ་ཧེ་མའི་ཟླཝ་ནང་ལས་ཤེས་ཡོན་གྱི་སྐྱིན་འགྲུལ་བྱིན་ཆོགཔ་སྦེ་བཟོ་ཡོདཔ་ཨིན་མས། འབྲུག་གི་དངུལ་ཁང་རྐྱངམ་གཅིག་གིས་ར་སྤྱི་ཟླ་འདི་གི་སྤྱི་ཚེས་21་ཚུན་ཚོད་ཤེས་ཡོན་གྱི་སྐྱིན་འགྲུལ་ལེན་མི་མི་སྟོང་ཕྲག་ལྷགཔ་ཅིག་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་5་མ་ལངམ་ཅིག་གི་རྩིས་བྱིན་ནུག། དེ་ནང་ལས་མི་700་ལྷགཔ་ཅིག་གིས་གཏམ་བཙུགས་དགོ་པའི་གི་སྐྱིན་འགྲུལ་དང་གཞན་མི་300་ལྷགཔ་ཅིག་གིས་གཏམ་བཙུགས་མ་དགོ་པའི་སྐྱིན་འགྲུལ་ལེན་ཡོདཔ་ཨིན་མས། དེ་བཟུམ་སྦེ་འབྲུག་རྒྱལ་ཡོངས་དངུལ་ཁང་གིས་མི་620་ལྷགཔ་ཅིག་ལུ་ཤེས་ཡོན་གྱི་སྐྱིན་འགྲུལ་དངུལ་ཀྲམ་ཐེར་འབུམ་2་དེ་ཅིག་གི་རྩིས་བྱིན་ནུག། ཏེ་དངུལ་ཁང་དེ་ནང་ལུ་སྐྱིན་འགྲུལ་ལེན་ནི་སྦེ་མི་སྟོང་ཕྲག་ལྷགཔ་ཅིག་གིས་ཞུ་ཡིག་བཙུགས་ཏེ་ཡོདཔ་ཨིན་མས། དེ་ལས་འབྲུག་PNB དངུལ་ཁང་གིས་སྤྱི་ཟླ་འདི་གི་སྤྱི་ཚེས་22་ཚུན་ཚོད་སྐྱིན་འགྲུལ་ལེན་མི་37་ལུ་དངུལ་ཀྲམ་ས་ཡ་123་ལྷགཔ་ཅིག་སྐྱིན་འགྲུལ་སྦེ་བྱིན་ནུག། རྒྱལ་གཞུང་དངུལ་ལས་དབང་འཛིན་གྱི་ཤེས་ཡོན་གྱི་སྐྱིན་འགྲུལ་དེ་ཡང་དབྱེ་ཁག་གཉིས་སྦེ་བཟོ་སྟེ་ཡོདཔ་ཨིན་མས། དེ་ཡང་གཏམ་བཙུགས་དགོ་པའི་དབྱེ་ཁག་ནང་དངུལ་ཁང་ཚུ་གིས་དངུལ་ཀྲམ་ས་ཡ་5་ཚུན་ཚོད་བྱིན་ཆོགཔ་སྦེ་ཨིནམ་ད་དེ་ནང་ལུ་སྐྱིན་འགྲུལ་ལེན་མི་དེ་གིས་གཏམ་བཙུགས་དགོཔ་ཨིན་མས། དེ་ལས་གཏམ་བཙུགས་མ་དགོ་པའི་གི་དབྱེ་ཁག་ནང་དངུལ་ཁང་ཚུ་གིས་གཏམ་མེད་པར་སྦེ་དངུལ་ཀྲམ་ས་ཡ་ཕྱེད་དང་བཞི་ཚུན་ཚོད་བྱིན་ཆོགཔ་སྦེ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་དངུལ་ཁང་ཚུ་གི་དོན་ལུ་སྐྱིན་འགྲུལ་གྱི་ཚད་གཞི་དེ་ཡང་གཏམ་བཙུགས་མ་དགོ་མི་ལུ་བརྒྱ་ཆ་5་དང་གཏམ་བཙུགས་དགོ་མི་ལུ་བརྒྱ་ཆ་10་སྦེ་བཟོ་ནུག། ཚད་གཞི་དེ་ཡང་དངུལ་ཁང་རང་རང་སོ་སོའི་སྐྱིན་འགྲུལ་གྱི་གནས་སྟངས་དང་བསྟུན་ཏེ་འོང་ནི་ཨིན་མས། We have a total of ང་བཅས་ལུ་སྐྱིན་འགྲུལ་གྱི་ཚད་གཞི་གཏམ་བཙུགས་མ་དགོ་མི་ལུ་བརྒྱ་ཆ་5་དང་གཏམ་བཙུགས་དགོ་མི་ལུ་བརྒྱ་ཆ་10་འབདཝ་ད་བརྒྱ་ཆ་15་ཡོད། ད་ལྟོ་ཚུན་ཚོད་ཀྱི་རྩིས་བཏོནམ་ད་དངུལ་ཀྲམ་ཐེར་འབུམ་6་ལྷགཔ་ཅིག་གི་རྩིས་ཐོནམ་ཨིན་མས། Slightly more than 6 billion. ཁོ་གིས་སླབ་མི་ནང་ཤུལ་མའི་རྩིས་ལོ་ནང་སྐྱིན་འགྲུལ་གྱི་གནས་སྟངས་དེ་འགྱུར་བཅོས་འབྱུང་འོང་ཟེར་ཨིནམ་ད་ན་ཧིང་སྤྱི་ཟླ་12པ་ཚུན་ཚོད་འབྲུག་རྒྱལ་ཡོངས་དངུལ་ཁང་གི་སྐྱིན་འགྲུལ་གྱི་གནས་སྟངས་དེ་དངུལ་ཀྲམ་ཐེར་འབུམ་42་ཨིན་མས། དངུལ་ཁང་འདི་གིས་འབད་བ་ཅིན་ད་ལྟོ་ཚུན་ཚོད་ཤེས་ཡོན་གྱི་སྐྱིན་འགྲུལ་དངུལ་ཀྲམ་ཐེར་འབུམ་2་བྱིན་མི་དང་གཞན་མི་སྐྱིན་འགྲུལ་ཚུ་རྩིས་ཏེ་གིས་སྦེ་དུས་ཅི་སྤྱི་ཟླ་12པའི་གི་ནང་ལས་གནས་སྟངས་དེ་དངུལ་ཀྲམ་ཐེར་འབུམ་50་ལུ་ལྷོད་དོ་འོང་ཟེར་ཨིན་མས། So 50 billion གི་15% comes དངུལ་ཀྲམ་ཐེར་འབུམ་50་ལས་བརྒྱ་ཆ་15་འབདཝ་ད་མ་དངུལ་ཧ་ལམ་ཅིག་ཐོནམ་མས། ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་2་བྱིན་ཚར་ཏེ་འབད་རུང་ད་རུང་དངུལ་ཀྲམ་ཐེར་འབུམ་4་མ་ལངམ་ཅིག་གི་རྩིས་སྐྱིན་འགྲུལ་སྦེ་བྱིན་ཚུགས་ནི་ཨིན་མས། Slightly more than 4 billions. ཁོ་གིས་སླབ་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་བཟོ་སྟེ་ཡོད་མི་ཚད་གཞི་བརྒྱ་ཆ་15་གུ་ལུ་མ་ལྷོདཔ་ཅིག་ལས་དངུལ་ཁང་གིས་ཉུང་ཤོས་མི་སྟོང་ཕྲག་གཅིག་དེ་ཅིག་ལུ་སྐྱིན་འགྲུལ་བྱིན་ཚུགས་ནི་མས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་མི་ཚུ་གིས་སྐྱིན་འགྲུལ་དེ་ལོག་བཏབ་ཚརཝ་དང་བསྟུན་མི་སོ་སོ་ལུ་བྱིན་ཏེ་ར་སྡོད་ནི་ཨིནམ་ལས་སྐྱིན་འགྲུལ་དེ་མ་བྱིན་པར་མི་བཞག་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱལ་ཡོངས་དངུལ་ཁང་གིས་ཐིམ་ཕུག་ལུ་ཤེས་ཡོན་གྱི་སྐྱིན་འགྲུལ་གྱི་དོན་ལུ་ཡན་ལག་ཡིག་ཚང་ལོགས་སུ་སྦེ་ར་ཕྱེ་སྟེ་ཡོདཔ་ད་འབྲུག་གི་དངུལ་ཁང་གིས་འབད་བ་ཅིན་ ཤེས་ཡོན་གྱི་སྐྱིན་འགྲུལ་ལེན་དགོ་མི་ཚུ་ཡིག་ཚང་ལྟེ་བ་ནང་ར་འོང་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གློག་ཤུགས་གླ་འཁོར་གྱི་ལས་འགུལ་གྱི་འོག་ལུ་གློག་ཤུགས་ཀྱི་གླ་འཁོར་ཉོ་ནི་དང་འདོད་བསྐྱེད་མི་གླ་འཁོར་གྱི་དེད་གཡོགཔ་31ལུ་དངུལ་ཁང་ནང་ལས་སྐྱིན་འགྲུལ་ཚུ་མཐའ་མཇུག་ཁར་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་ཧེ་མ་གློག་ཤུགས་གླ་འཁོར་གྱི་དོན་ལུ་སྐྱིན་འགྲུལ་ལེན་མི་ཚུ་གིས་སྐྱིན་འགྲུལ་ལོག་སྟེ་བཏབ་མ་ཚུགས་པའི་གི་ཚད་གཞི་མཐོ་སུ་སྦེ་ཡོདཔ་ལས་ཁ་ཙ་ཁ་ཉིནམ་ཁོང་གི་སྐྱིན་འགྲུལ་འདི་མ་ཐོབ་ཨིན་མས། སྟབས་མ་བདེཝ་འདི་འབྲུག་གླ་འཁོར་ཚོགས་པ་གིས་སྐྱིན་འགྲུལ་བཏབ་དགོ་མི་ཆ་ཤས་ཅིག་བཏབ་ཞིནམ་ལས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་མར་ཕབ་འབད་དེ་བསལ་ཏེ་ཡོདཔ་ཨིན་མས། འབྲུག་གླ་འཁོར་ཚོགས་པ་གིས་འབྲུག་གི་དངུལ་ཁང་ལུ་དངུལ་ཀྲམ་འབུམ་ལྔ་ལྷགཔ་ཅིག་བཏབ་པའི་གི་ཤུལ་ལས་གླ་འཁོར་གྱི་དེད་གཡོགཔ་31ལུ་གློག་ཤུགས་གླ་འཁོར་གྱི་སྐྱིན་འགྲུལ་ཚུ་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་སྐྱིན་འགྲུལ་ལོག་བཏབ་མི་དེ་གིས་སྐྱིན་འགྲུལ་བཏབ་མ་ཚུགས་པའི་ཚད་གཞི་དེ་བརྒྱ་ཆ་4.4ལས་བརྒྱ་ཆ་2.4ལུ་མར་ཕབ་འབད་སོ་ནུག། གླ་འཁོར་གྱི་དེད་གཡོགཔ་ཚུ་གི་གྲས་ལས་མང་ཤོས་ཅིག་གིས་ར་གླ་འཁོར་རྙིངམ་ཚུ་བཙོང་ཚར་ཏེ་ཡོདཔ་ལས་སྐྱིན་འགྲུལ་མ་ཐོབ་ནི་དེ་གིས་གློག་ཤུགས་ཀྱི་གླ་འཁོར་ཚུ་ལེན་མ་ཚུགསཔ་ཨིན་མས། ཏེ་གཞུང་གི་གློག་ཤུགས་གླ་འཁོར་ལས་འགུལ་ནང་སྐྱིན་འགྲུལ་བྱིན་ཆོག་མི་དངུལ་ཁང་དེ་འབྲུག་གི་དངུལ་ཁང་ཨིནམ་ད་དེ་ཡང་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཚད་གཞི་དེ་བརྒྱ་ཆ་3སྦེ་བཞག་ཡོདཔ་ཨིན་མས། ཏེ་འབྲུག་གླ་འཁོར་ཚོགས་པ་དང་འཁྲིལཝ་ད་དངུལ་ཁང་ལུ་ཏི་རུ་དེ་ཡང་ཚོགས་པའི་མ་དངུལ་ནང་ལས་བཏབ་ཅི་ཟེར་ཨིན་མས། ཏེ་ང་བཅས་ཊེག་སི་ཨེ་སོ་སི་ཨེ་ཤཱན་གྱི་ནང་ལས་སྦེ་ཏེ་ད་ཕར་ལུ་ཏེ་མ་དངུལ་འདི་ང་བཅས་ཀྱིས་རྒྱབ་སྐྱོར་གྱི་ཐོག་ལས་བཏབ་ད་གེ་ཟེར་སླབ་སྦེ་ཏེ་མི་གྲངས་ལྔ་གིས་ཏེ་ང་བཅས་ཀྱི་ད་ཏི་རུ་འདི་ཚུ་ང་བཅས་ནཱ་འབྲུག་གླ་འཁོར་ཚོགས་པ་བྷུ་ཊཱན་ཊེག་སི་ཨེ་སོ་སི་ཨེ་ཤཱན་གྱིས་སྦེ་བཏབ་སྦེ་འབད་བའི་སྒང་ལས་ཏེ་ང་བཅས་ཀྱི་MPL ཟེར་མི་འདི་ཏེ་ཁོང་གིས་ཨ་ནི་ཚད་གཞི་ཅིག་འདུག་ལགས། ཏེ་ང་བཅས་བརྒྱ་ཆ་2ལུ་ལྷོད་དགོཔ་ཨིན་མས། ཏེ་ཨ་ནི་བརྒྱ་ཆ་2གུ་བཀལ་བའི་སྒང་ལས་ཏེ་རོགས་བེངཀ་གི་ཁ་ཐུག་ལས་ཡང་ཏེ་ད་ལས་ཕར་ཏེ་ལོག་སྟེ་གིས་སྦེ་ཏེ་ཨ་རྟག་ཁ་ལུ་སྦེ་ར་ང་བཅས་ལུ་ཏེ་ད་ལོན་འདི་གནང་གེ་ཟེར། ད་རུང་ཁོ་གིས་སླབ་མིའི་ནང་ཧེ་མ་དངུལ་ཁང་ནང་སྐྱིན་འགྲུལ་ལོག་བཏབ་མ་ཚུགས་པར་ལུས་ཡོད་མི་གླ་འཁོར་གྱི་དེད་གཡོགཔ་ལྔ་པོ་དེ་གིས་ཟླཝ་གཅིག་གི་ནང་འཁོད་མ་དངུལ་དེ་ཚོགས་པ་ལུ་བཏབ་དགོ་ཟེར་ཨིནམ་ད་དེ་སྦེ་འབད་མ་ཚུགས་པ་ཅིན་ཁོང་ལུ་ཡོད་པའི་གློག་ཤུགས་ཀྱི་གླ་འཁོར་ཚུ་འཕྲོག་བཞག་འོང་ཟེར་ཨིན་མས། དེ་ཡང་ཁོ་གིས་སླབ་མིའི་ནང་ད་རེས་འབྲུག་གླ་འཁོར་ཚོགས་པ་དང་འབྲུག་གི་དངུལ་ཁང་དེ་ལས་གློག་ཤུགས་གླ་འཁོར་ལས་འགུལ་གྱི་བར་ན་མཚན་རྟགས་བཀོད་དེ་ཡོད་མི་གན་རྒྱ་དང་འཁྲིལ་ཏེ་ཨིན་ཟེར་བཤད་ཅི། གན་རྒྱ་དང་འཁྲིལཝ་ད་ཏི་རུ་བཏབ་ནི་གི་དུས་ཚོད་ཟླཝ་གཅིག་རྫོགསཔ་ད་ལུ་ཁོང་ལུ་དྲན་གསོ་ཅིག་བཏང་ནི་སྦེ་ཨིནམ་ད་ཞག་དུས་འདི་ཟླཝ་གཉིས་བྱིན་པའི་སྒང་ལས་གློག་ཤུགས་ཀྱི་གླ་འཁོར་འདི་འཕྲོག་ནི་སྦེ་ཨིན་མས། དེ་ལས་གླ་འཁོར་འདི་གོ་ཐོས་བཀོད་མི་གཞན་མི་ཅིག་ལུ་བྱིན་ནི་སྦེ་ཨིན་མས། ཏེ་ཁོང་གིས་སླབ་མིའི་ནང་དེ་སྦེ་འབད་མི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཚད་གཞི་དེ་སྐྱིན་འགྲུལ་བྱིན་ཆོག་པའི་ཚད་གཞི་གི་འོག་ལུ་བཞག་ཚུགས་ནི་མས་ཟེར་བཤད་ཅི། ད་རེས་ཀྱི་གློག་ཤུགས་གླ་འཁོར་ཚུ་བརྩིཝ་ད་རྒྱལ་ཁབ་ནང་ལུ་གློག་ཤུགས་ཀྱི་གླ་འཁོར་261འོང་ནི་ཨིན་མས། ཏེ་གློག་ཤུགས་གླ་འཁོར་ལས་འགུལ་གྱིས་བཀོད་མིའི་ནང་གློག་ཤུགས་གླ་འཁོར་ལྷག་འཕྲོ་39པོ་དེ་མགྱོགས་པ་ར་ལྷོད་འོང་ཟེར་ཨིན་མས། གནད་དོན་དེ་གི་ཐད་ལུ་འབྲུག་གི་དངུལ་ཁང་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་འཐབ་མ་ཚུགསཔ་ཨིན། གཞུང་གི་གློག་ཤུགས་གླ་འཁོར་གྱི་ལས་འགུལ་དེ་ཡང་རྒྱལ་ཁབ་ནང་ས་སྣུམ་བླུག་དགོ་མི་གླ་འཁོར་300གི་ཚབ་ལུ་གློག་ཤུགས་ཀྱི་གླ་འཁོར་ཚུ་བཙུགས་ནི་སྦེ་སྤྱི་ལོ་2018ལས་འགོ་བཙུགས་ཡོདཔ་ཨིན། དེ་ཡང་གླ་འཁོར་གྱི་དེད་གཡོགཔ་ཚུ་ལུ་གོང་ཚད་ཕབ་ཆག་བརྒྱ་ཆ་20བྱིན་ནི་དང་དངུལ་ཁང་ནང་ལས་གཏམ་བཙུགས་མ་དགོ་པའི་སྐྱིན་འགྲུལ་བརྒྱ་ཆ་70བྱིན་ནི་སྦེ་ཁ་གསལ་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་སང་ཕོད་འགོ་འདྲེན་འཐབ་ནི་ཨིན་མི་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེ་བཙག་འཐུ་གི་དོན་ལུ་ཚོགས་རྒྱན་ས་ཁོངས་ཀྱི་གྱངས་ཁ་འདི་མར་ཕབ་འབད་ནི་ཨིན་མས། ཏེ་དེ་ཡང་ཚོགས་རྒྱན་ས་ཁོངས་ཀྱི་གྱངས་ཁ་འདི་ཧེ་མ་866ཡོད་ས་ལས་44མར་ཕབ་འབད་དེ་ཡོདཔ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་དེ་སྦེ་འབད་དགོ་མི་འདི་ཡང་ཟད་འགྲོ་མར་ཕབ་ཀྱི་ཐབས་ཤེས་ཅིག་ཨིན་ཟེར་བཤད་ཅི། རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་འཁོར་ལམ་དང་རྒྱུན་འགྲུལ་གྱི་ཞབས་ཏོག་ཐོན་སྐྱེད་ཚུ་ལྷོད་དེ་ཡོད་མི་དང་བསྟུན་བཙག་འཐུ་ལྷན་ཚོགས་ཀྱིས་ཚོགས་རྒྱན་ས་ཁོངས་ཀྱི་གྱངས་ཁ་མར་ཕབ་འབད་ནི་གི་དོན་ལས་བསྐྱར་ཞིབ་ཅིག་འགོ་འདྲེན་འཐབ་ནུག། ལྷན་ཚོགས་དང་འཁྲིལ་བ་ཅིན་དེ་སྦེ་ཚོགས་རྒྱན་ས་ཁོངས་ཀྱི་གྱངས་ཁ་མར་ཕབ་འབད་མི་དེ་གིས་ཞབས་ཏོག་ཚུ་ལུ་ཐོ་མི་ཕོག་ཟེར་མས། དེ་དང་གཅིག་ཁར་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ག་ར་གིས་རང་གི་ཚོགས་རྒྱན་ས་ཁོངས་དང་མི་རྩིས་ཀྱི་ཐོ་ཚུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་དང་རྫོང་ཁག་བཙག་འཐུ་ཡིག་ཚང་ཚུ་ནང་འབྲེལ་བ་འཐབ་ཞིནམ་ལས་ཐག་བཅད་བཟོ་གནང་ཟེར་ཨིན་མས། དེ་ལས་ངོ་སྤྲོད་ལག་ཁྱེར་བྱང་ཡོད་མི་དང་མ་བཟོ་བར་ཡོད་མི་ཚུ་ཡང་ཤུལ་ལས་སྟབས་མ་བདེཝ་མི་ཐོན་ནི་གི་དོན་ལུ་ད་ལྟོ་ལས་ར་བཟོ་དགོཔ་ཨིན་མས། དེ་བཟུམ་སྦེ་ངོ་སྤྲོད་ལག་ཁྱེར་གྱི་དུས་ཚོད་རྫོགས་ཡོད་མི་ཚུ་ཡང་ག་དེ་མགྱོགས་མགྱོགས་གསརཔ་བཟོ་དགོཔ་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་ཆོས་ཕྱོགས་དང་མི་སྡེའི་ལས་རིམ་ཚུ་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ཆོག་ཟེར་ཨིནམ་ད་སང་ཕོད་སྤྱི་ཟླ་2པ་ལས་5པ་ཚུན་ཚོད་རྫོང་ཁག་གི་ལོ་ལྟར་ཚེས་བཅུ་ཚུ་མ་གཏོགས་གཞན་མི་ཆོས་ཕྱོགས་དང་མི་སྡེའི་ལས་རིམ་ཚུ་འགོ་འདྲེན་འཐབ་ནི་སྦེ་ཡོད་པ་ཅིན་དེ་ཚུ་ཚུར་འཐེན་ནི་དང་ཡང་ཅིན་ཕར་བཤུད་རྐྱབ་དགོཔ་ཨིན་མས། དེ་དང་གཅིག་ཁར་སྲིད་དོན་ཚོགས་པ་དང་འདེམས་ངོ་ཚུ་གི་གོམས་འདྲིས་ལྟ་སྐོར་དེ་ཡང་ཤུལ་མའི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ཆོག་ནི་ཨིན་མས། ད་རེས་ཡོད་མི་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གི་གནས་ཡུན་འདི་སང་ཕོད་སྤྱི་ཟླ་ལྔ་པའི་སྤྱི་ཚེས་9ལུ་ཚངམ་ཨིན་མས། རྒྱལ་ཡོངས་ཚོགས་སྡེ་དང་འཁྲིལཝ་ད་རྒྱལ་ཡོངས་ཚོགས་སྡེ་འདི་འཕྲོ་མཐུད་ཀྱི་ཚོགས་ཁང་ཅིག་འབདཝ་ལས་ཚོགས་སྡེ་རམ་པའི་ཤུལ་གནས་སྐབས་ཀྱི་གནས་ཡུན་མེད་ཟེར་ཨིན་མས། དེ་འབདཝ་ལས་ཚོགས་སྡེའི་འཐུས་མི་གསརཔ་ཚུ་གི་ཡིག་ཚང་འདི་ད་ལྟོ་ཡོད་པའི་ཚོགས་སྡེའི་གནས་ཡུན་ཚང་སྟེ་དེ་གི་ནངས་པ་ལས་ར་རྩིས་ལེན་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱིས་གློག་ཤུགས་མེ་ག་ཝཊ་721འབད་མི་མང་སྡེ་ཆུ་གློག་མེ་ལས་འགུལ་འདི་སྤྱི་ཟླ་འདི་གི་སྤྱི་ཚེས་27གྱི་ཚེ་གཞུང་འབྲེལ་དུ་འབྲུག་སླར་འབྱུང་གློག་མེ་ལས་འཛིན་ལུ་རྩིས་སྤྲོད་དེ་ཡོདཔ་ཨིན་མས། ཏེ་ལས་འགུལ་རྩིས་སྤྲོད་ཀྱི་རྟེན་འབྲེལ་འདི་ཐིམ་ཕུག་ལུ་སྦེ་རྩིས་ཏེ་ཡོདཔ་ད་དེ་ཁར་བསྟན་རྒྱས་བློན་པོ་ལོཀ་ནཱཐ་ཤར་མ་དང་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལའི་ལ་གིས་གྲལ་བཞུགས་གནང་ཡི། རྟེན་འབྲེལ་འདི་ཁར་མང་སྡེ་ཆུ་གློག་མེ་ལས་འགུལ་དབང་འཛིན་གྱི་འཛིན་སྐྱོང་མདོ་ཆེན་དང་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གཉིས་ཀྱི་བར་ན་ལས་འགུལ་རྩིས་སྤྲོད་ཀྱི་ཡིག་ཆ་གུ་མཚན་རྟགས་ཡང་བཀོད་ནུག། མང་སྡེ་ཆུ་གློག་མེ་ལས་འགུལ་འདི་སྤྱི་ལོ་2019གི་སྤྱི་ཟླ་བརྒྱད་པའི་ནང་བློན་ཆེན་བློ་གྲོས་ཚེ་རིང་དང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གཉིས་ཀྱིས་སྒོ་འབྱེད་གནང་ཡོདཔ་ཨིན། ལས་འགུལ་སྒོ་འབྱེད་འབད་མི་དེ་གིས་འབྲུག་ལུ་གློག་ཤུགས་བཏོན་ནིའི་ནུས་པ་དེ་བརྒྱ་ཆ་44གིས་ཡར་སེང་འབད་དེ་མེ་ག་ཝཊ་2300ལྷགཔ་ཅིག་གུ་བསྐྱེད་ཡོདཔ་ཨིན་མས། ཏེ་ལས་འགུལ་འགོ་བཙུགས་ཞིནམ་ལས་ཚུར་ད་ལྟོ་ཚུན་ཚོད་གློག་ཤུགས་ཡུ་ནིཊ་ཐེར་འབུམ་ཕྱེད་དང་10བཏོན་ཏེ་འོང་འབབ་དངུལ་ཀྲམ་ཐེར་འབུམ་36བཟོ་ཚུགས་ནུག། བསྟན་རྒྱས་ལྷན་ཁག་ལས་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་དེ་ལས་ཐོན་མི་གློག་མེ་མང་ཤོས་ཅིག་ར་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ནིའི་དོན་ལུ་ལག་ལེན་འཐབ་འོང་ཟེར་ཨིནམ་ད་དེ་ལས་ལྷག་འཕྲོ་ཐོན་མི་ཚུ་ཡུ་ནིཊ་རེ་ལུ་དངུལ་ཀྲམ་4ལྷགཔ་རེ་སྦེ་རྒྱ་གར་ལུ་བཙོང་འོང་ཟེར་ཨིན་མས། ཏེ་གློག་མེའི་གོང་ཚད་དེ་ཡང་ལས་འགུལ་གྱི་སྐྱིན་འགྲུལ་ལོག་སྟེ་བཏབ་མ་ཚར་ཚུན་ཚོད་ལོ་ལྔ་གི་བར་ན་བརྒྱ་ཆ་10རེ་ཡར་སེང་འབད་ནི་སྦེ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ལོ་ལྟར་གྱི་འོང་འབབ་ནང་ལས་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གཞུང་ལུ་དང་དངུལ་ཀྲམ་ཐེར་འབུམ་ལྔ་དེ་ཅིག་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། ཏེ་ལས་འགུལ་འདི་རྐྱབ་པའི་སྐབས་གཞུང་གིས་རྒྱ་གར་ལས་དངུལ་ཀྲམ་ཐེར་འབུམ་47སྐྱིན་འགྲུལ་ལེན་ཡོདཔ་ཨིན་མས། ལས་འགུལ་དེ་གིས་ལོ་རེ་ནང་ལུ་གློག་ཤུགས་ཡུ་ནིཊ་ཐེར་འབུམ་གསུམ་བཏོན་ཚུགས་པའི་ཕོ་ཚོད་དཔག་དོ་ཡོདཔ་ད་དེ་གིས་འོང་འབབ་དངུལ་ཀྲམ་ཐེར་འབུམ་12རེ་བཟོ་ཚུགས་ནི་ཨིན་མས། ཏེ་དེ་གུ་ལས་འགུལ་དེ་གིས་ལོ་ལྟར་བཞིན་དུ་ནགས་རླུང་གི་རིན་ཧའུསི་གེསི་ཊོན་ས་ཡ་གཉིས་དང་འབུམ་བཞི་དེ་རེ་མར་ཕབ་འབད་ཚུགས་ཟེར་བཤད་ཅི། མང་སྡེ་ཆུ་གློག་མེ་ལས་འགུལ་གྱིས་ཞི་བའི་བཟོ་རིག་དང་མི་སྡེ་དང་མཐའ་འཁོར་གྱི་ལས་དོན་ཚུ་ནང་གྲུབ་འབྲས་ལེགས་ཤོམ་བཏོན་ཏེ་ཡོད་མི་ལུ་སྤྱི་ལོ་2021ལུ་ལོན་ཌོན་ལུ་ཡོད་པའི་Institute of Civil Engineers ཟེར་མི་སྤེལ་ཁང་ལས་བྷྲུ་ནེལ་རྟགས་མ་ཡང་ཐོབ་སྟེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་ཚུ་གི་བརྡ་དོན་ལམ་ལུགས་བཟོ་ནི་གི་མོ་བཏབ་ལས་འགུལ་འདི་གྲུབ་འབྲས་ཅན་ཅིག་སྦེ་ཐོན་ཏེ་ཡོདཔ་ཨིན་མས། ལམ་ལུགས་འདི་ཡང་རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ཚུ་འཕྲུལ་རིག་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ད་རེས་ལས་འགུལ་འདི་བརྒྱ་ཆ་28དེ་ཅིག་མཇུག་བསྡུ་སྟེ་ཡོདཔ་ཨིན་མས། བདུན་ཕྲག་གཅིག་གི་ཧེ་མ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཉིནམ་གསུམ་གྱི་རིང་ལུ་མོ་བཏབ་ཀྱི་ལས་འགུལ་འདི་འགོ་འདྲེན་འཐབ་པའི་སྐབས་ལུ་ནདཔ་250ལྷགཔ་ཅིག་གིས་ཐོ་བཀོད་འབད་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་ལམ་ལུགས་འདི་གསརཔ་འབད་ནི་དེ་གིས་ལག་ལེན་འཐབ་ནི་ནང་སྟབས་མ་བདེཝ་དུམ་གྲ་རེ་ཐོན་དོ་ཡོད་རུང་ལས་འགུལ་འདི་གྲུབ་འབྲས་ཅན་ཅིག་སྦེ་སོང་ཡི་ཟེར་ཨིན་མས། ད་རུང་ནད་པའི་བརྡ་དོན་ལམ་ལུགས་དེ་གིས་ནད་པའི་བརྡ་དོན་ཚུ་ཐོ་བཀོད་འབད་བ་གིས་མ་ཚད་སྨན་ཁང་ནང་ལུ་སྨན་སྙིགས་ཚུ་མར་ཕབ་འབད་ནི་དང་ཞབས་ཏོག་ཡར་དྲག་བཏང་ནི་ནང་ཕན་ཐོགས་འབྱུང་ནི་ཨིན་མས། Once we have the electronic patient information system, you will འཕྲུལ་རིག་ནང་ལུ་ནད་པའི་བརྡ་དོན་ཚུ་ཐོབ་ཚུགསཔ་སྦེ་བཟོ་བའི་སྒང་ལས་ནདཔ་དེ་ལུ་དྲུང་འཚོ་ག་དང་ཕྱད་ནི་ཨིན་ན་དང་དུས་ཚོད་ནམ་ཨིན་ན་ཐོབ་ཚུགས། དེ་བཟུམ་སྦེ་སྨན་ཡིག་ཡང་འབག་མ་དགོ་པའི་ཁར་ནདཔ་ག་གིས་སྨན་བཅོས་འབད་ནི་ཨིན་ན་སྨན་ཡིག་ནང་ལུ་དྲུང་འཚོ་ཚུ་གིས་འབྲི་མི་ཚུ་ཧ་མ་གོ་བའི་ཚ་གྱང་ལང་དགོཔ་མེད། དེ་དང་གཅིག་ཁར་རང་གིས་བརྟག་དཔྱད་ག་ཅི་ར་འབད་རུང་ལམ་ལུགས་ནང་ལས་ཐོབ་ཚུགས་ནི་ཨིནམ་ལས་དེ་གིས་ནད་པའི་ཁ་གསལ་ཚུ་བཞག་ནི་དེ་ཡར་དྲག་བཏང་ཚུགས། So it will also improve medical record keeping ལགས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ལས་ཚན་20ལྷགཔ་ཅིག་འབད་ས་ལས་ད་རེས་ནདཔ་བསུ་ལེན་འབད་ས་དང་སྨན་གྱི་ལས་ཚན་གྱི་ལམ་ལུགས་མཇུག་བསྡུ་སྟེ་ཡོདཔ་མ་ཚད་ཚན་རིག་བརྟག་དཔྱད་དང་འོད་འབར་གྱི་ལས་ཚན་འདི་མཐའ་དཔྱད་བཟོ་ཚར་ཏེ་ཡོདཔ་ཨིན་མས། I think right now, I think the biggest challenge we see is health worker གི receptive. ང་གིས་བལྟ་བ་ཅིན་ད་ལྟོ་སྟབས་མ་བདེཝ་སྦོམ་ཤོས་འདི་ར་ལམ་ལུགས་འདི་གསརཔ་འབད་ནི་དེ་གིས་གསོ་བའི་ལཱ་འབད་མི་ཚུ་གིས་འགོ་དང་པ་ལག་ལེན་འཐབ་པའི་སྐབས་ག་དེ་སྦེ་འགྱོ་འོང་ག་དང་ནད་པའི་ཁ་གསལ་ཚུ་ཚར་གཅིག་གློག་རིག་ནང་ཐོ་བཀོད་འབད་དགོ་ནི་དེ་གིས་ཞབས་ཏོག་མི་ཆི་ག་མནོ་བའི་དོགས་པ་ཡོད། དེ་བཟུམ་སྦེ་ལམ་ལུགས་འདི་ལག་ལེན་འཐབ་འཇམ་ཏོང་ཏོ་སྦེ་ཡོད་རུང་དྲུང་འཚོ་ཚུ་གིས་ག་དེ་སྦེ་ངོས་ལེན་འབད་འོང་ག་ཟེར་མནོཝ་མས། To do this. Oh, so ད་ལྟོ་འདི as of now the buy-in is quite good ལགས། Oh, because the system is quite easy to use. ལས་འགུལ་འདི་ཡང་ཌི་ཇི་ཊལ་འབྲུག་ཡུལ་གྱི་གཙོ་རིམ་ལས་རིམ་ཅིག་ཨིནམ་ད་ལས་འགུལ་གྱི་ལཱ་ཚུ་སང་ཕོད་སྤྱི་ཟླ་ལྔ་པའི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ལས་ཕར་ཁྲིམས་ལུགས་བསྟར་སྤྱོད་འབད་མི་དང་ཁྲིམས་རྩོདཔ་དེ་ལས་དྲང་ཁྲིམས་ཀྱི་འགོ་དཔོན་ཚུ་གིས་སྐྱེ་བོ་ཉེས་ཚོང་དང་འབྲེལ་བའི་རྩོད་གཞི་ཚུ་ནང་འཁྲུན་ཆོད་ཚུ་དྲང་བདེན་སྦེ་བྱིན་ཚུགས་པའི་རེ་བ་ཡོདཔ་ཨིན་མས། དེ་ཡང་དྲང་ཁྲིམས་ཀྱི་འགོ་དཔོན་ཚུ་ལུ་སྐྱེ་བོ་ཉེས་ཚོང་གི་ཐོག་ལུ་ཕུན་ཚོགས་གླིང་ལུ་སྦེ་འགོ་འདྲེན་འཐབ་སྟེ་ཡོད་མི་སྦྱོང་བརྡར་ཐེངས་གསུམ་པམ་འདི་སྤྱི་ཟླ་འདི་གི་སྤྱི་ཚེས་24གི་ཚེ་མཇུག་བསྡུ་ནུག། ཏེ་སྦྱོང་བརྡར་འདི་ཡང་འཛམ་གླིང་སྤྱི་ཚོགས་སྨྱོ་རྫས་དང་བྱ་ངན་ཡིག་ཚང་གིས་རྒྱབ་སྐྱོར་འབད་དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་སྟེ་ཡོདཔ་ཨིན་མས། དྲང་ཁྲིམས་ཀྱི་འགོ་དཔོན་ཚུ་ལུ་སྐྱེ་བོ་ཉེས་ཚོང་དང་འབྲེལ་བའི་རྩོད་གཞི་ཚུ་དང་འབྲེལ་བ་འཐབ་ནི་ནང་ཁྲིམས་དོན་གྱི་ཡིག་ཆ་ལངམ་སྦེ་མེད་མི་དང་གོ་བ་བརྡ་སྤྲོད་མེད་མི་དེ་ལས་ཁྱད་རིག་གི་ལྕོགས་གྲུབ་ཚུ་མེད་ནི་དེ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ཉིནམ་གཉིས་ཀྱི་སྦྱོང་བརྡར་དེ་གིས་སྐྱེ་བོ་ཉེས་ཚོང་གི་རྩོད་གཞི་ཚུ་བདའ་ཟུན་ནི་དང་སྐྱེ་བོ་ཉེས་ཚོང་གི་ཉམས་རྒུདཔ་ཚུ་ངོས་འཛིན་འབད་དེ་དེ་ལས་རྒྱལ་ཁབ་ཀྱི་ཁྲིམས་ལུགས་དང་འཁྲིལ་སྐྱེ་བོ་ཉེས་ཚོང་བཀག་ནིའི་ཁྲིམས་ཚུ་ལག་ལེན་འཐབ་ནི་གི་སྐོར་ལས་རིག་པ་དང་ཡོན་ཏན་ཚུ་སྤེལ་ནི་ལུ་གཙོ་བོ་བཏོན་ཏེ་ཡོདཔ་ལས་ཕན་ཐོགས་ཚུགས་པའི་རེ་བ་འདུག། We have done with the police and we have done, ང་བཅས་ཀྱིས་ཁྲིམས་སྲུང་དང་རྩོད་དཔོན་ཡོངས་ཁྱབ་ཡིག་ཚང་གི་འགོ་དཔོན་ཚུ་ལུ་སྦྱོང་བརྡར་བྱིན་ཚར་ཡི། ཧེ་མ་ཡང་དེ་བཟུམ་མའི་སྦྱོང་བརྡར་ཅིག་དྲང་དཔོན་ཚུ་གི་དོན་ལུ་འགོ་འདྲེན་འཐབ་ཅི། དྲང་དཔོན་ཚུ་གི་དོན་ལུ་ད་རེས་ཀྱི་སྦྱོང་བརྡར་འདི་ཐེངས་གསུམ་པ་ཨིན། དེ་འབདཝ་ལས་ང་བཅས་ཀྱིས་ད་ལས་ཕར་གཙུག་སྡེ་གསུམ་ཆ་ར་གིས་སྐྱེ་བོ་ཉེས་ཚོང་གི་ཐོག་ལུ་ཅོག་འཐདཔ་སྦེ་འགོ་ཚུགས་ཟེར་མནོ་དོ། ད་ལས་ཕར་ཁོང་ཆ་ཁྱབ་ཀྱིས་རྩོད་གཞི་འདི་ཚུ་ཕན་པ་དང་ནུས་པ་ཡོདཔ་སྦེ་ཕྱེ་ཚུགས། Then that's when we will be able to deal with this issue in a more effective and meaningful manner ལགས། ད་ལྟོ་ཚུན་ཚོད་ཁྲིམས་སྲུང་འགོ་དཔོན་མང་ཤོས་ཅིག་དང་རྩོད་དཔོན་ཡོངས་ཁྱབ་ཡིག་ཚང་གི་འགོ་དཔོན་བརྒྱ་ཆ་98དེ་ཅིག་དེ་ལས་རྒྱལ་ཁབ་ནང་འཁོད་ལས་དྲང་དཔོན་ག་ར་ལུ་སྦྱོང་བརྡར་བྱིན་ཚར་ཏེ་ཡོདཔ་ཨིན་མས། དེ་བཟུམ་མའི་སྦྱོང་བརྡར་གྱིས་མ་དོ་བར་འཛམ་གླིང་སྤྱི་ཚོགས་སྨྱོ་རྫས་དང་བྱ་ངན་ཡིག་ཚང་གིས་རྒྱབ་སྐྱོར་འབད་དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་རྫོང་ཁག་20ག་རའི་ནང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ཚར་ཏེ་ཡོདཔ་ད་དེ་ནང་ལུ་སློབ་ཕྲུག་དང་སྦྱོང་བརྡར་འབད་མི་ས་གནས་གཞུང་གི་འགོ་ཁྲིདཔ་དང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེའི་ཁས་བླངས་པ་ཚུ་གསོ་བའི་ལཱ་འབད་མི་དང་རྩོད་དྲུང་ཚུ་སློབ་གྲྭའི་བསླབ་སྟོན་པ་དང་ཚོང་པའི་མི་སྡེ་ཚུ་ལུ་སྦྱོང་བརྡར་དང་གོ་བ་བརྡ་སྤྲོད་ཚུ་འབད་ཡོདཔ་ཨིན་མས། ཨིན་རུང་ཁོང་གིས་འབད་བ་ཅིན་མི་མང་ཤོས་ཅིག་གིས་སྐྱེ་བོ་ཉེས་ཚོང་གི་སྐོར་ལས་ཧ་མ་གོཝ་བཟུམ་ཅིག་འདུག་ཟེར་བཤད་ཅི། དེ་བཟུམ་སྦེ་སྐྱེ་བོ་ཉེས་ཚོང་གི་གནད་དོན་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་ཡོད་མི་དེ་ཚ་གྱང་ཆེ་བའི་གཞི་ཅིག་ལུ་འགྱུར་དོ་ཡོདཔ་ཨིན་མས། From my experience of talking to people across the country, ང་ར་གིས་རྒྱལ་ཁབ་ནང་འཁོད་ཀྱི་མི་ཚུ་དང་ས་གནས་གཞུང་གི་འགོ་ཁྲིདཔ་དེ་ལས་ཁས་བླངས་པ་ཚུ་དང་ཁ་སླབ་ལྟཝ་ད་ཁོང་མང་ཤོས་ཅིག་གིས་ར་དེ་གི་སྐོར་ལས་ཧ་མ་གོ་ཡི། ཧ་གོ་སྟེ་འབད་རུང་སྙན་ཞུ་མ་འབད་བར་བཞགཔ་མས། དེ་སྦེ་བཞག་མི་དེ་ཡང་ག་ཏེ་ལུ་སྙན་ཞུ་འབད་དགོཔ་ཨིན་ན་མ་ཤེས་མི་དང་གཉིས་པ་ཁྲིམས་སྲུང་ཡིག་ཚང་ནང་འགྱོ་ནི་ཉམས་ཚད་དེ་ཨིན་མས། Secondly, they don't want the hassle of going to the police station. བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་སྤྱི་ལོ་2021ལས་ཚུར་རྒྱལ་ཁབ་ནང་སྐྱེ་བོ་ཉེས་ཚོང་གི་གནད་དོན་གཅིག་རྐྱངམ་ཅིག་ཐོ་བཀོད་འབད་ཡོདཔ་ཨིན་མས། There could be also some cases that are going ང་བཅས་ཀྱིས་ནཱ་འབྲུག་ལུ་སྐྱེ་བོ་ཉེས་ཚོང་གི་གནད་དོན་མེད་ཟེར་སླབ་མི་ཚུགས། རྒྱལ་ཁབ་ནང་འཁོད་ལུ་ཡང་སྐྱེ་བོ་ཉེས་ཚོང་ཚུ་བྱུང་དོ་ཡོདཔ་འོང་། ང་བཅས་ཀྱི་ཚ་གྱང་ར་དེ་ཚུ་བལྟ་ནི་འདི་ཨིན། Scenario. So these are the concerns that we need to look into it. སྤྱི་ལོ་2007ལས་ཚུར་འབྲུག་ལུ་སྐྱེ་བོ་ཉེས་ཚོང་གི་གནད་དོན་14ཐོ་བཀོད་འབད་ས་ལས་ཁོང་10ལུ་སྐྱེ་བོ་ཉེས་ཚོང་གི་ཉེས་འཛུགས་ཕོག་སྟེ་ཡོདཔ་ཨིན་མས། དེ་ལས་སྤྱི་ལོ་2021ལས་ཚུར་འབྲུག་རྒྱལ་ཁབ་ཀྱིས་ཨི་རག་དང་ཨོ་མཱན་ལས་འབྲུག་པའི་ཨམ་སྲུ་200ལོག་རྒྱལ་ཁབ་ནང་འཁྱིད་འོང་མི་དང་བསྟུན་ད་རེས་སྐྱེ་བོ་ཉེས་ཚོང་དང་འབྲེལ་བའི་གནད་དོན་24རྩོད་གཞི་ཕྱེ་བའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་གནམ་ལོ་གསརཔ་ཆུ་མོ་ཡོས་ལོ་འདི་ཆར་ཆུ་འབོད་སྒྲ་སྦེ་འོང་ནི་ཨིནམ་ལས་ཞིང་ལཱ་འབད་ནི་གི་དོན་ལུ་བཟང་མས་ཟེར་ཨིན་མས། ཨིན་རུང་ལོ་འདི་ནང་ལུ་ཆུ་རུད་ཀྱི་ཉེན་ཁ་ཡང་འདུག་ཟེར་ཨིན་མས། རང་ལུགས་རྩིས་ཀྱི་ཁ་ཐུག་ལས་ལོ་གསརཔ་འདི་རང་ཟླ་11པའི་ཚེས་1ལས་འགོ་བཙུགས་ཏེ་ཡོདཔ་ཨིན། ཏེ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལཝ་ད་དུས་ཅི་འཛམ་གླིང་ནང་ར་དཔལ་འབྱོར་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་མས་ཟེར་བཤདཔ་ཨིན་མས། སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོ་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་གནམ་མེད་ས་མེད་ལེགས་ཤོམ་འདུག། དེ་ནང་དོན་ཉིད་ལས་ཡང་ཏེ་ང་བཅས་ར་སྐྱེ་ཤིང་མེ་ཏོག་ལ་སོགས་པ་འདི་ཚུ་ཏེ་གནམ་མེད་ས་མེད་དུས་ཅི་ལོ་ནང་ལུ་ཏེ་ལེགས་ཤོམ་འོང་ནི་ཨིན་མས་ཟེར་ཞུ་ནི་ལགས། སྤྱི་ཡོངས་འཛམ་གླིང་གཅིག་གྱུར་གྱི་དེ་ལས་སྲིད་བྱུས་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དཔལ་འབྱོར་ལ་སོགས་པ་འདི་ཚུ་ལུ་ཏེ་དེ་བཟུམ་གྱི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། དེ་ཚུ་ཡང་ང་བཅས་ཀྱི་ཆུ་མོ་ཡོས་ཀྱི་ལོ་གི་ཏེ་ལོ་ཡི་གི་མངོན་ཤེས་ནང་ལས་ཏེ་དེ་སྦེ་མངོན་ཤེས་འབདཝ་ཨིན་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་འདི་ཚུ་བཟློག་ཐབས་ལུ་གུ་རུ་རིན་པོ་ཆེ་གི་གསོལ་འདེབས་དང་འཇིག་རྟེན་དབང་ཕྱུག་མ་ཎི་དང་བཛྲ་གུ་རུ་ཚུ་བགྱང་ནི་ལུ་བརྩོན་དགོ་པས་ཟེར་ཨིན་མས། སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ཏེ་སྤྱིར་བཏང་ང་བཅས་ར་གི་ཡུལ་ལྷ་གཞི་བདག་འདི་ཚུ་ལུ་ཏེ་བསང་དང་གསེར་སྐྱེམས་ལ་སོགས་པ་འདི་ཚུ་ཕུལ་ནི་དང་ལྷག་པར་དུ་ཏེ་འབྱུང་བ་བཞིའི་ལྷ་མཆོག་ཨོ་རྒྱན་མ་ཧཱ་གུ་རུ་གི་ཏེ་གསོལ་འདེབས་དང་འདི་ཚུ་ལུ་གསོལཝ་བཏབ་ནི། དེ་ལས་ང་བཅས་ར་གི་འབྲུག་མི་ཡོངས་ཀྱི་ལྷ་སྐལ་ཏེ་སྐྱབས་མགོན་ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གིས་སྦེ་ཏེ་ཨ་ནི་གསུམ་གྱི་བཟློག་ཐབས་དང་དེ་གིས་མ་དོ་བར་གཡུས་སྒོ་སོ་སོ་དང་ཏེ་རང་རང་སོ་སོ་གི་སྟབས་བདེ་སྡུག་དང་བསྟུན་ཏེ་གིས་སྦེ་ཏེ་ག་ར་གིས་མ་ཎི་དང་བཛྲ་གུ་རུ་ལ་སོགས་པ་འདི་ཚུ་ལུ་འདི་ཚུ་གི་ནང་ལུ་བརྩོན་ཐབས་བཟུམ་ཅིག་འབད་བ་ཅིན་ཏེ་འདི་ཚུ་གི་རྐྱེན་ངན་འདི་ཚུ་ཏེ་བཟློག་ཚུགས་ཟེར་ཞུ་ནི་ལགས། དུས་ཅི་གི་ལོ་འདི་ནང་ར་ལོ་རྟགས་བཟང་ཤོས་སྐྱེས་པ་སྦྲུལ་ལོ་པ་ལོ་11་དང་35་དེ་ལས་59་ལང་མི་ཚུ་ཨིནམ་ལས་ལཱ་དང་ལས་རིམ་ག་ཅི་ར་འབད་རུང་ལོ་འདི་ཚུ་གི་འགོ་བཙུགས་པ་ཅིན་ཁེ་ཕན་ཡོད་ཟེར་ཨིན་མས། དེ་ལས་དུས་ཅི་གནམ་ལོ་ཆུ་མོ་ཡོས་ལོ་གི་ཐུན་གསུམ་འདི་ཕག་དང་ལུག་བདུན་ཟུར་འདི་ལོ་རྟགས་བྱ་འབད་མི་ཚུ་ལུ་ཕོགཔ་ལས་ཁོང་ཆ་ཁྱབ་ལཱ་ག་ཅི་ར་འབད་རུང་གཟབ་གཟབ་འབད་དགོ་ཟེར་ཨིན་མས། དེ་བཟུམ་སྦེ་དུས་ཅི་གི་ཟླ་ནག་འདི་རང་ཟླ་གསུམ་པ་དང་དགུ་པའི་ནང་ཕོགཔ་ཨིན་པས། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུཚ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18་ལས་45འི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/ གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཏི་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨའི་ཨའི་ཊི་ཨེམ་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་1712 ནང་317ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཆེན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གནས་རྩ་ཆེན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1770589དང་179884677637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་འདྲ་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། दर्शनमात्रं तव ॐ पिशाची पर्णशबरी सर्वज्वरप्रशमनाय स्वाहा। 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 ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གསར་སྤང་རྫོང་ཁག་གི་ཚེས་བཅུའི་སྐབས་ཚོང་པ་ལ་ལུ་ཅིག་རྒྱན་བཞག་སྟེ་རྩིས་མི་རྩིསམ་ཚུ་བཙུགས་མ་ཆོག་པའི་གསུངས་མི་ལུ་སེམས་དང་མ་ལྡན་པར་འདུག། ཁ་ཙ་ནུབ་མོ་འཛམ་གླིང་རྒྱལ་ཁབ་ཚུ་ནང་ལུ་གནམ་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། འོང་འབབ་དུམ་གྲ་རེ་བཟོ་བའི་རེ་ཆེ་བསྐྱེད་དེ་དགེ་ལེགས་ཕུག་གསར་སྤང་རྫོང་ཁག་ཚེས་བཅུ་གི་སྐབས་གཞན་མི་རྫོང་ཁག་ཚུ་ནང་ལས་ཚོང་པ་ལེ་ཤ་ར་ལྷོད་ཡོདཔ་ཨིན་མས། ཏེ་ཨིན་རུང་ཚོང་པ་15དེ་ཅིག་རྩིསམ་གྱི་རིགས་དང་རྒྱན་བཞག་སྟེ་རྩིས་མི་རྩིསམ་ཚུ་བཙུགས་ནི་སྦེ་ལྷོདཔ་ཨིན་རུང་ཏེ་དེ་ཚུ་བཙུགས་ཐབས་མ་ཆོགཔ་ལས་ཁོང་ཆ་ཁྱབ་ཚོང་ལཱ་འབད་ནི་གི་གོ་སྐབས་ཐོབ་མ་ཚུགས་པར་ལོག་འགྱོ་དགོཔ་ཐོན་ནུག། ཧེ་མའི་ལོ་གཉིས་ཀྱི་རིང་གསར་སྤང་ཚེས་བཅུ་འདི་ནད་ཡམས་ཀྱིས་སྦེ་མི་མང་ལུ་མཇལ་ཁ་མེད་པར་འགོ་འདྲེན་འཐབ་པའི་ཤུལ་ད་རེས་ཀྱི་ཚེས་བཅུ་གི་དུས་སྟོན་འདི་ནང་མི་བརྒྱ་ལས་བཅད་དེ་སྦེ་འཛོམས་ནུག། ཏེ་ཉིནམ་གསུམ་གྱི་ཚེས་བཅུ་གི་སྐབས་ལུ་ཚོང་པ་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་བའི་གི་དུས་ཚོད་ཅིག་ཨིན་རུང་ཚོང་པ་ལ་ལུ་ཅིག་རྒྱན་བཞག་སྟེ་སྦེ་རྩིསམ་གྱི་རིགས་ཚུ་བཙུགས་མ་ཆོག་ནི་དེ་གིས་སེམས་དང་མ་ལྡན་པར་འདུག། ས་གོ་ཐོབ་ཟེར་གསུངས་ཏེ་འབད་ལགས། ཚོང་ག་ཅི་ག་ཅི་བཙུགས་ད་ཆོག་པས་ག་ཟེར་ང་བཅས་དྲི་བ་བཀོད་པ་ལགས་ཁྲོམ་དཔོན་ལུ། དེ་ལས་ག་ཅི་ཨིན་སྨོ་ཟེར་སླབ་སྟེ་ལྷ་ཁང་གི་སྐོར་ལས་ཨ་ནི་ཌོ་ནེ་ཤཱན་བཟུམ་ཅིག་ལ་ཀི་ཌིཔ་ཀྱི་ཐོག་ལས་བཙལ་ད་ཆོག་ག་ཟེར་སླབ་ད་ཆོག་ཟེར་གསུངས་ཏེ་འབད། དེ་ལས་མེ་ལྷ་དང་ཤོ་འདི་ཚུ་འདི་མི་ཆོག་ཟེར་གསུངས་ཏེ་འབད། ཨ་ནི་འབད་ནི་དེ་གིས་དེ་ལས་མ་འོངས་པ་ཧེ་མ་ར་ཡར་ལས་ནངས་པ་བཟུམ་ཅིག་འོང་ནི་འབདཝ་ད་ཡང་ཨ་ནི་ང་བཅས་ཀྱི་ཐའུ་ཅིག་འབད་ཚེ་རིང་ཚེ་རིང་ཟེར་ཁོ་གིས་ཁྲོམ་དཔོན་ལུ་ཀོལ་བཏང་ད་ཆོག་ཟེར་གསུངས། དེ་ལས་ནཱ་འོང་མི་ག་ལས་ང་བཅས་ས་གོ་ཡང་པ་རའི་ཝེཊ་ཀྱི་ཐོབ་ཅི་པ། ད་བཙོང་ནི་ཟེརཝ་ད་ལུ་ཨ་ནི་ནོར་མི་མིན་འདུག་ལགས། དང་པ་ཟེརཝ་ད་ཏེ་ང་བཅས་ལ་ཀི་ཌིཔ་ནང་འབད་བ་ཅིན་ཨ་ཙི་ཅིག་ཐོབ་ཚུགས་པས་ལགས། ཏེ་ལ་ཀི་ཌིཔ་འདི་ད་མེད་ཟེར་སླབ་སྦེ་འབད་ཐུབ་ཨ་ནི་འབད་མ་བཅུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཏེ་ཨ་ནི་ཌ་སི་ཁྲོམ་དཔོན་ལུ་བཅར་ཡི་པ་ལགས། ཌ་སི་ཁྲོམ་དཔོན་ལུ་བཅརཝ་ད་ལུ་ཏེ་ཨ་ནི་གེམ་ལིང་མེན་པས་ཟེར། རྩེདམོ་གི་རིགས་ནང་ལས་གེམ་ལིང་ཨ་ནི་ཉེན་ཁ་གནམ་མེད་ས་མེད་མིན་འདུག་ཟེར་དེ་སྦེ་གསུངས་ཡི་ལགས། ཅ་ལ་ཆ་འདི་ཚུ་ཏེ་ནཱ་དགེ་ལེགས་ཕུག་ཚེས་བཅུ་ཡི་ཚེ་བཙོངམ་ཡོད་པ་ལགས། ཨ་ནི་འབད་ཞིནམ་ལས་ཏེ་ནཱ་བཙོངམ་ད་ཅིག་མེད་དེ་འབདཝ་ང་བཅས་ཀྱིས་ལ་ཀི་ཌིཔ་འབད་དོ་པ་ལགས། ཏེ་ལ་ཀི་ཌིཔ་གི་ཅ་ལ་འབག་འོང་ཡི་ལགས། ཏེ་ལ་ཀི་ཌིཔ་གི་ཅ་ལ་འབད་དེ་ཏི་རུ་འབུམ་གཉིས་དེ་ཅིག་འབག་འོང་ཡི། ད་ཨ་ནི་རྩེད་མི་ཆོག་ཟེར་ཨིན་པས་ཏེ། ཡང་ཅིན་ལ་ཀི་ཌིཔ་ཅ་ལ་ཏི་རུ་གཅིག་ཅ་ར་ཨིན་ལགས། ཨ་པ་ཤོ་ཏཱས་དང་གསུམ་སྦེ་མེན་ཟེར་ཞུ་དོ་ལགས། ཏེ་ད་ལྟོ་ང་བཅས་ཀྱིས་འདི་ང་བཅས་ག་ར་ས་ཐག་རིང་ས་ལས་འོང་མི་ཙང་ཙང་ཨིན་མས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ནཱ་ལུ་འདི་ང་བཅས་ཀྱི་ལོ་ཊ་རི་ཅིག་ཡོད་ཟེར་སླབ་སྦེ་ང་བཅས་ནཱ་ཐག་རིང་ས་ལས་འོང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ཡོདཔ་ད་ང་བཅས་ཀྱིས་ཨེསི་པི་ནང་ཡང་བཅར་ཡི། ཏེ་མར་ཁྲོམ་དཔོན་ནང་ཡང་བཅར་ཡི་ལགས། ཌ་སི་རྫོང་བདག་ཡང་བཅར་ཡི། དེ་འབདཝ་ད་ལུ་སྦུག་ན་ལུ་ད་ང་བཅས་ཀྱི་ནཱ་ལོ་ཊ་རི་འདི་ཏེ་མ་པ་ར་རྩེད་ནི་མེདཔ་ཅིག་ཁོང་གིས་ཨ་ནི་བཟུམ་བཟོ་བཞག་ནུག་ཟེར་ཞུ་ནི། ཨིན་རུང་དགེ་ལེགས་ཕུག་ཁྲོམ་དཔོན་དང་འཁྲིལཝ་ད་ཁྲོམ་སྡེ་གི་ཁ་ཐུག་ལས་གསལ་བསྒྲགས་ཀྱི་ཡི་གུ་ཅིག་བཏང་མི་དེ་ནང་ཟ་ཁང་བཙུགས་མི་དང་གོ་ལ་གི་ཚོང་རྐྱབ་མི་དེ་ལས་ཕྱི་ཤོག་གི་ཅ་ལ་བཙོང་མི་ཚུ་ཚོང་ཁང་བཙུགས་ཆོགཔ་སྦེ་བཀོད་དེ་ཡོད་ཟེར་ཨིན་མས། ད་རུང་གསལ་བསྒྲགས་དེ་ནང་རྒྱན་བཞག་སྟེ་སྦེ་རྩེད་མི་རྩེདམོ་གི་རིགས་ཚུ་བཙུགས་མ་ཆོགཔ་སྦེ་བཀོད་དེ་ཡོད་ཟེར་ཨིན་མས། ཏེ་ཁྲོམ་དཔོན་གྱིས་སླབ་མི་ནང་ཁོང་གི་འགན་ཁུར་དེ་ས་གོ་བགོ་བཀྲམ་འབད་ནི་དང་གནས་སྐབས་ཀྱི་ཚོང་ཁྱིམ་ཚུ་ཆ་འཇོག་འབད་ནི་འདི་ཨིན་ཟེར་བཤད་ཅི། དེ་བཟུམ་སྦེ་གསར་སྤང་རྫོང་ཁག་བདག་སྐྱོང་གིས་འབད་རུང་ཁྲིམས་ལུགས་དང་འཁྲིལ་རྒྱན་བཞག་སྟེ་སྦེ་རྩེད་མི་རྩེདམོ་གི་རིགས་ཚུ་བཙུགས་མ་ཆོགཔ་སྦེ་ཡོད་ཟེར་ཨིན་མས། ཏེ་ཉིནམ་གསུམ་གྱི་ལོ་ལྟར་ཚེས་བཅུ་འདི་ཡང་ད་རེས་གུ་རུ་མཚན་བརྒྱད་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་སྟེ་སྦེ་གྲོལ་གནང་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གཞལམ་སྒང་ནང་སྐོར་རྒེད་འོག་སྒོ་གླིང་དང་ཚང་ལ་ལྗོངས་ཀྱི་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ལྷོདཔ་ལས་ཏེ་གཡུས་ཚན་དེ་ནང་གི་མི་ཚུ་གིས་སོ་ནམ་ཞིང་ལམ་འདི་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོད་ཟེར་ཨིན་མས། ཏེ་ད་རུང་མི་ཚུ་གིས་སླབ་མི་ནང་ལོ་བརྒྱད་དེ་ཅིག་གི་རིང་སོ་ནམ་ཞིང་ལམ་འདི་བདའ་སྟེ་ཉམས་བཅོས་ཀྱི་ལཱ་སྦོམ་ཅིག་འབད་ས་མ་མཐོང་ཟེར་བཤད་ཅི། སྒོ་གླིང་སྤྱི་འོག་གི་གཡུས་ཁའི་མི་སེར་ཚུ་ཉེ་འདབས་ཀྱི་ཁྲོམ་ཏིང་ཏི་བི་ལུ་ཉོ་བསག་རྐྱབ་པ་དང་ཁོ་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་པར་སོ་ནམ་ཞིང་ལམ་འདི་བདའ་སྟེ་སྦེ་འགྱོ་དགོ་དོ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་ཀི་ལོ་མི་ཊར་2་དེ་ཅིག་ལས་བརྒལ་མེད་རུང་ལམ་འདི་ད་རེས་ཧ་ཀ་ཧོ་ཀ་ཚུ་གིས་གང་སྟེ་ལམ་གྱི་གནས་སྟངས་འདི་ཉིནམ་གཅིག་བ་ཉིནམ་གཅིག་སྐྱོ་སུ་འགྱོ་དོ་ཡོདཔ་ལས་ལམ་འདི་བདའ་འགྱོ་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། ཏེ་ལམ་འདི་ཀྲོང་རྒེད་འོག་རྒེད་འོག་ལུ་ཚུད་དེ་ཡོད་རུང་ནང་སྐོར་རྒེད་འོག་སྒོ་གླིང་སྤྱི་འོག་གི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ད་ང་བཅས་ནང་སྐོར་གྱི་འབད་བ་ཅིན་ཀྲོང་གི་ས་གོ་འདི་ཀྲོང་གི་སྦེ་ད་ཀྲོང་གི་འབད་བ་ཅིན་འགྲོ་འགྲུལ་འཐབ་མི་ང་བཅས་ནང་སྐོར་གྱི་སྒོ་གླིང་གི་མི་སེར་འདི་ཚུ་ཨིན་ཟེར་སླབ་ནི་འདི་གིས་ཏེ་ཁོང་གཅིག་གིས་གཅིག་ད་ཕར་ཕུད་ཚུར་ཕུད་སྦེ་བཞག་སྦེ་དེ་སྦེ་ད་དཀའ་ངལ་ཐོན་དོ་ཟེར་ཞུ་ནི་ལགས། ག་རི་ཡོད་རུང་ཏེ་ག་རི་སྦྱིན་བདག་འདི་ཚུ་གིས་མ་པ་ལས་འགྱོ་མི་བཏུབ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ག་རི་ལམ་འདི་ཚུ་ལས་ཕར་ཏེ་ལོ་ག་རི་ལུ་འགྱོ་བ་ཅིན་ཅ་ལ་མི་ཐོབ་ཟེར། ད་མ་ག་རི་ལུ་མར་འགྱོ་དགོ་པས་ཟེར། ཏེ་དེ་སྦེ་སླབ་འོངམ་ད་ལུ་དེ་ལས་ཨ་ཙི་མི་བཏུབ་པས་ཟེར་ཞུ་ནི་ལགས། ག་རི་ལམ། སྦོམ་ཙམ་ཅིག་ཏེ་འགྱོ་འོང་ལགས། ད་ཆུང་ཀུ་འདི་ཏེ་ལཱ་ཁག་བཏངམ་མས་ཟེར་ཞུ་ནི་ལགས། ད་ག་རི་ལམ་འདི་ད་གནས་སྟངས་ཨ་ཙི་ཅིག་སྐྱོ་སུ་ཅིག་ཡར་སོ་ནུག་ལགས། ཨ་ནི་འབད་ནི་དེ་གིས་ད་ག་རི་བོ་ལེ་རོ་ཅིག་མ་གཏོགས་ད་ཆུང་ཀུ་གིས་ཏེ་ཐལ་བ་ལཱ་ཁག་བཏང་དོ་ཟེར་ཞུ་ནི་ལགས། ཏེ་སྒོ་གླིང་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཀྲོང་རྒེད་འོག་བདག་སྐྱོང་ལུ་འཕྲུལ་ཆས་ཀྱི་རྒྱབ་སྐྱོར་གནང་དགོ་པའི་གི་སྐོར་ལས་ཞུ་བ་འབད་དེ་ཡོདཔ་སྦེ་བཤད་ཅི། ཞལ་འཛོམས་ཅིག་རྐྱབ་འབད་ཞིནམ་ལས་ཏེ་ང་བཅས་ཀྱིས་ད་ཀྲོང་གི་རྒེད་འོག་ནང་ད་ཞུ་ཚིག་ཅིག་བཙུགས་ཏེ་ཡོད་ལགས། ད་ཅ་ཆས་ཀྱི་རིགས་ཐབས་ཅིག་ཁོང་གིས་གནང་ཐབས་ཅིག་ཡོད་པ་ཅིན་ཏེ་ང་བཅས་ཀྱི་ལཱ་གི་བུང་འགུལ་གྱི་ཐད་དུ་ལྷོད་པ་ཅིན་ང་བཅས་སྒོ་གླིང་སྤྱི་འོག་གིས་འབད་ནི་སྦེ་ད་ཨ་ནི་སྦེ་ཞུ་ཚིག་ཅིག་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་དོ་ལགས། ཀྲོང་རྒེད་འོག་གི་ཁྲི་འཛིན་གྱིས་ད་མགྱོགས་པ་ར་དེ་བཟུམ་གྱི་རྒྱབ་སྐྱོར་གནང་འོང་མནོ་བའི་གི་རེ་བ་སྦོམ་བསྐྱེད་དོ་ཟེར་ཞུ་དོ་ལགས། ཨིན་རུང་ཀྲོང་རྒེད་འོག་བདག་སྐྱོང་གིས་སླབ་མི་ནང་སོ་ནམ་ཞིང་ལམ་འདི་རྩི་ནག་བཏང་ནི་གི་དོན་ལུ་ཤུལ་མའི་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་སྟེ་སྦེ་དེ་གི་གྲོས་ཆོད་དང་བསྟུན་འཆར་གཞི་བརྩམ་འོང་ཟེར་བཤད་ཅི། ཏེ་སོ་ནམ་ཞིང་ལམ་འདི་ཡང་སྤྱི་ལོ་2006་ལུ་བསལ་ཡོདཔ་ད་ལམ་དེ་གིས་སྒོ་གླིང་དང་ཚང་ལ་ལྗོངས་ཀྱི་ཁྱིམ་གུང་པ་100་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྩི་རང་རྫོང་ཁག་གིས་གནམ་ལོ་ས་སེར་དང་བསྟུན་མི་སེར་སོ་ནམ་གྱི་ལཱ་འབད་མི་ཚུ་ལུ་ཕན་ཐོགས་པའི་གེ་ཛ་བཅད་ནི་གི་འཕྲུལ་ཆས་གསརཔ་ཅིག་བཟོ་ནུག། ཏེ་འཕྲུལ་ཆས་འདི་གོང་ཁེ་བའི་ཁར་གློག་མེ་ཡང་མ་དགོཔ་མ་ཚད་ལག་ལེན་འཐབ་འཇམ་ཏོང་ཏོ་ཡོདཔ་ཨིན་མས། གེ་ཛ་བཅད་ནི་གི་འཕྲུལ་ཆས་འདི་ཡང་རྫོང་ཁག་སོ་ནམ་འགོ་དཔོན་ལས་རོགསཔ་གིས་བཟོ་ཡོདཔ་ཨིན་མས། ཏེ་འཕྲུལ་ཆས་འདི་གིས་དུས་ཡུན་ཆུ་ཚོད་1་གི་ནང་འཁོད་གེ་ཛ་ཀེ་ཇི་70་དང་80་དེ་ཅིག་བཅད་ཚུགས་དོ་ཡོདཔ་ལས་གཡུས་ཁ་ལུ་མི་གླ་མེད་པའི་དཀའ་ངལ་འདི་ཡང་སེལ་ཚུགས་པའི་རེ་བ་འདུག། मकै छोडाउनको लागि अलिक सुबिस्ता भयो। འཕྲུལ་ཆས་འདི་གིས་ལཱ་འཇམ་ཏོང་ཏོ་བཟོ་ད་ཡི། ད་ལས་ཕར་ང་བཅས་ཀྱིས་གེ་ཛ་མང་སུ་ཅིག་སྦེ་བཙོང་ཚུགས་ནི་མས། འཕྲུལ་ཆས་གནང་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད། सरकारले ང་གེ་ཛ་བཅད་ནི་གི་འཕྲུལ་ཆས་ཐོབ་སྟེ་སེམས་དགའ་ཡི། འཕྲུལ་ཆས་འདི་གིས་གེ་ཛ་ཚུ་ཁྱིམ་ནང་ར་སྡོད་དེ་ར་བཅད་ཚུགས་པས། ཏེ་ཨ་རྟག་འབད་བ་ཅིན་ང་བཅས་འཕྲུལ་ཆས་མེད་པར་ལགཔ་གིས་ར་བཅད་དགོ། དེ་སྒང་གེ་ཛ་མངམ་བཅད་དགོཔ་ལས་ལགཔ་ཆུ་བོ་ཡང་སྐྱེ་འོང་མས། भनिरहेको छौँ। བིཇི་ལི་གི་འཕྲུལ་ཆས་ཡང་ལེ་ཤ་ཐོན་ཏེ་ཡོད་ཟེར་ཞུ་ནི། ཨིན་ཏེ་ར་འབད་རུང་ང་བཅས་ར་ང་གི་བསམ་འཆར་ལུ་འབད་བ་ཅིན་ཏེ་ང་ར་གིས་ཨ་ནི་བཟོ་སྦེ་འབདཝ་ད་ལུ་ཏེ་མི་སེར་ཉམ་ཆུང་ཡང་བི་ཇི་ལི་མེད་ས་ལུ་དེ་ལས་ཡང་མི་སེར་ཉམ་ཆུང་ལམ་མེད་མི་ཉོ་མ་ཚུགས་མི་གི་མི་སེར། ད་རེས་ལས་འགུལ་འདི་མོ་བཏབ་བཟུམ་ཅིག་སྦེ་འཕྲུལ་ཆས་ཡང་30་ལས་བརྒལ་མ་བཟོ་བར་ཡོདཔ་ད་འཕྲུལ་ཆས་རེ་ལུ་དངུལ་ཀྲམ་1500་དེ་ཅིག་གནས་ནི་མས། ད་རུང་འཕྲུལ་ཆས་འདི་ལྗིད་ཚད་ཀེ་ཇི་4་ལས་བརྒལ་མེདཔ་ལས་ཕར་ཚུར་འབག་ནི་ལུ་ཡང་འཇམ་ཏོང་ཏོ་འོང་ནི་མས། ང་ར་གིས་ཊེསཊ་འབད་ང་ར་གིས་ཨ་ནི་སྦེ་འབད་ཞིནམ་འབདཝ་ད་ལུ་ལཱ་སྤྲོ་མ་ཚུགས་མི་ཏེ་ལཱ་འབད་མ་ཚུགས་མི་ཨ་ནི་ག་ནི་ཡང་མིན་འདུག་ཟེར། འཇམ་ཏོང་ཏོ་འདུག། ཏེ་མི་སེར་ང་བཅས་ཨ་རྒས་དང་ཨང་རྒས་ཨ་ལུ་ཆུང་ཀུ་ཐ་ན་ཨ་ལུ་ཆུང་ཀུ་འདི་ཚུ་གིས་སྤྲོ་ཚུགས་པའི་གི་ཨ་ནི་བཟུམ་ཅིག་སྦེ་ང་གིས་ཨ་ནི་ད་ལྟོ་ང་ར་གིས་བཟོ་མི་འདི་ཨ་ནེམ་ཅིག་སྦེ་མཐོང་ཡི་ཟེར་ཞུ་ནི། ཏེ་འཕྲུལ་ཆས་བཟོ་མི་ཀུན་བཟང་ཁོ་ར་ཞི་གཡོགཔ་ཅིག་འབདཝ་ལས་ཁོ་གིས་འཕྲུལ་ཆས་འདི་ཚོང་འབྲེལ་གྱི་དོན་ལུ་བཟོ་སྟེ་བཙོང་ནི་གི་འཆར་གཞི་མིན་འདུག། ད་རུང་ཁོ་གིས་དང་ཞག་རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་མི་སེར་སོ་ནམ་ལཱ་འབད་མི་ཚུ་ལུ་འཕྲུལ་ཆས་ལྔ་རྒྱབ་སྐྱོར་སྦེ་བྱིན་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མདང་ནུབ་མོ་འཛམ་གླིང་རྒྱལ་ཁབ་ཚུ་ནང་ལུ་གནམ་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་དེ་ཡོདཔ་ཨིན། ཏེ་ཧེ་མའི་ལོ་གཉིས་ཀྱི་རིང་གནམ་ལོ་གསར་ཚེས་འདི་ནད་ཡམས་ཀྱིས་བརྩི་སྲུང་འབད་མ་ཚུགས་པར་ལུས་པའི་ཤུལ་སྤྱི་ལོ་2023་གྱི་གནམ་ལོ་གསར་ཚེས་འདི་མི་ཚུ་གིས་དགའ་སྤྲོ་དང་བཅས་པའི་སྒོ་ལས་བརྩི་སྲུང་འབད་ནུག། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གསར་སྤང་རྫོང་ཁག་ཚེས་བཅུའི་སྐབས་ཚོང་པ་ལ་ལུ་ཅིག་རྒྱན་བཞག་སྟེ་རྩིབ་མི་རྩིབམ་ཚུ་བཙུགས་མ་ཆོག་པའི་བཟོ་མི་ལུ་སེམས་དང་མ་ལྡནམ་འདུག། ཁ་ཙ་ནུབ་མོ་འཛམ་གླིང་རྒྱལ་ཁབ་ཚུ་ནང་གནམ་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་དེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཤར་དང་ནུབ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁ་བ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་ཏེ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་ང་བཅས་ར་དབང་འདུས་ཕོ་བྲང་གི་རྫོང་འདི་ད་ཧེ་མ་ཚར་གཅིག་མེ་ཤུགས་བཞེས་ཏེ་ཡོདཔ་ཨིན་པས་ཞུ་རུང་ཏེ་ད་ལྟོ་ལོག་སྟེ་ཏེ་ཨ་རྟག་ལུ་ག་ཨིནམ་སྦེ་བཞེངས་ཡོད་པའི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུཚ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://jobs.rcse.gov.bt/ གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཊི་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 17334744 དང་ 77838666 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། IITM ཤེས་ཡོན་འབྲེལ་གཏོད་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་ 77913666 དང་ 77822528 ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3་དང་4་ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539་དང་17123170ཀླད་ཀོར་ཡང་ཅིན་གློག་འཕྲིན་ཁ་བྱང་ sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12་ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84་པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3་ལས་6་ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་གོ་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17058དང་17988044677984677637657གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023་སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྫོང་གཞིས་མང་རབས་ཅིག་ཡོད་མི་གི་གྲས་ལས་ དབང་འདུས་ཕོ་བྲང་གི་རྫོང་འདི་དུས་རབས་17པའི་གི་ནང་ལུ་ཞབས་དྲུང་རིན་པོ་ཆེ་གིས་བཞེངས་གནང་ཡོད་པའི་གི་རྫོང་གཞིས་ཅིག་ཨིན། རྫོང་གཞིས་འདི་སྤྱིར་གྱི་རྒྱལ་བ་གོངམ་ཚུ་དང་བྱིན་རླབས་ཅན་གྱི་སྐུ་གསུང་ཐུགས་རྟེན་འདི་ཚུ་བཞུགས་ས་དང་སྒོས་སུ་ཤར་དར་རྒྱས་ཀྱི་མི་སེར་ཚུ་གི་མཐའ་དོན་ལུ་ཆོས་སྲིད་ལུགས་གཉིས་ཀྱི་ཕྱག་ལཱ་གནང་སའི་གི་ཡིག་ཚང་ལྟེ་བ་ཅིག་ཨིན། མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་ཟེར་བའི་གི་དཔྱེ་བཟུམ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་པའི་གི་སྐབས་ལུ་དགའ་བའི་གི་ཉིམ་འདི་སྐྱོ་བའི་སྤྲིན་གྱིས་སྒྲིབ་དོ་བཟུམ་སྦེ་རྫོང་གཞིས་འདི་རང་ལུགས་གནམ་ལོ་ཆུ་ཕོ་འབྲུག་ལོ་ཟླཝ་ལྔ་པའི་གི་ཚེས་5་སྤྱི་ལོ་2012་སྤྱི་ཟླ་དྲུག་པའི་གི་སྤྱི་ཚེས་24གི་ཉིནམ་མེ་མཆོད་བཞེས་ཏེ་གིས་སྦེ་འབྲུག་མི་ཡོངས་ཀྱི་སེམས་ཁ་ལུ་བཟོད་མ་ཚུགས་པའི་གི་སྡུག་བསྔལ་སྦོམ་སྦེ་ར་བྱུང་སྟེ་ཡོདཔ་ཨིན། ཨིན་རུང་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་དོ་བཟུམ་སྦེ་ང་བཅས་འབྲུག་མི་སྤྱི་མཐུན་གྱི་ཁ་རྗེ་བསོད་ནམས་དང་མི་དབང་ཡབ་སྲས་ཀྱི་སྐུ་བསོད་འཕགས་པའི་དགེ་འདུན་ཚུ་གི་ཐུགས་རྗེ་སྨོན་ལམ་ལུ་བརྟེན་ཏེ་དགའ་སྐྱིད་ཀྱི་ཉིམ་ལོག་ཤར་ནི་གི་དོན་ལུ་རྫོང་འདི་སྔར་བ་ཡང་ལྷགཔ་སྦེ་ལོག་བཞེངས་གནང་སྟེ་ཡོདཔ་ཨིན། དབང་འདུས་ཕོ་བྲང་གི་རྫོང་གི་ཆགས་ཚུལ་འདི་ཡང་གཡས་ལས་སྤུ་ན་གཙང་ཆུ་དང་གཡོན་ལས་དྭངས་ཆུ་གཉིས་ཀྱི་སྦུག་ལུ་ག་ནི་བ་ཡང་མཛེས་ཆ་ལྡན་པའི་ཡ་མཚན་ཅན་གྱི་ས་གནས་འདི་གུ་ལུ་རྒྱལ་ཁབ་ཀྱི་ལུང་ཕྱོགས་དབང་ལུ་བསྡུ་བའི་ལུང་བསྟན་ཅན་གྱི་རྫོང་གཞིས་ཅིག་ཨིན། རྫོང་གཞིས་འདི་གི་ཆགས་རབས་དང་འཁྲིལ་ཏེ་འབད་བ་ཅིན་འདི་ཡང་ཞབས་དྲུང་རིན་པོ་ཆེ་མཆོག་འཆི་མེད་ལྷ་ཁང་ལུ་ཐུགས་དམ་གནང་སྟེ་གིས་སྦེ་བཞུགསཔ་ད་ཆོས་སྐྱོང་མ་ཧཱ་ཀཱ་ལ་མི་ནགཔ་ཅིག་ལུ་སྤྲུལ་ཏེ་གིས་སྦེ་རི་གླང་ཆེན་ཉལ་ཉལཝ་བཟུམ་མའི་གི་ལྷ་པ་གུ་ལུ་ཐུགས་དམ་གནང་པ་ཅིན་རྒྱལ་ཁབ་དབང་ལུ་བསྡུ་ཚུགས་ཟེར་བའི་གི་ལུང་བསྟན་བྱུང་ནུག། དེ་ལས་འདི་གི་དྲོ་པ་ཕྱག་ཞུ་མི་ཚུ་ལུ་རི་འདི་ཁ་ལུ་ག་ཅི་འདུག་ག་བལྟ་བར་སོང་ཟེར་གསུངས་ཏེ་འདི་ཁར་འགྱོ་སྟེ་བལྟཝ་ད་ལུ་རི་འདི་གུ་ལུ་བྱ་རོག་བཞི་གདོང་ཕྱོགས་བཞི་ལུ་སྒོར་ཏེ་ཡོད་མི་འདི་ཁོང་མར་ལྷོདཔ་ཅིག་ནམ་མཁར་འཕུར་ཏེ་གིས་སྦེ་ལྡིང་སྐོར་རྐྱབ་ཞིནམ་ལས་ཕྱོགས་བཞི་ལུ་འཕུར་ཡར་སོ་ནུག། དེ་ལས་ཕྱག་ཞུ་མི་ཚུ་གིས་འདི་གི་སྙན་ཞུ་ཕུལཝ་ད་ཞབས་དྲུང་རིན་པོ་ཆེ་གིས་འོ་རྟེན་འབྲེལ་བཟང་། བྱ་རོག་འདི་ངེའི་ལས་མགོན་སྡེ་བཞི་ཨིན། ཕྱོགས་བཞི་ལུ་བལྟ་སྟེ་འཕུར་འགྱོ་མི་འདི་ངེའི་བསྟན་པ་ཕྱོགས་བཞི་ལུ་དར་ནི་གི་རྟེན་འབྲེལ་ཨིནམ་ལས་ད་འདི་ནང་འགྱོ་གེ་ཟེར་གསུངས་ཏེ་ཞབས་དྲུང་རིན་པོ་ཆེ་དང་ཕྱག་ཞུ་མི་ཚུ་ད་ལྟོ་དབང་འདུས་ཕོ་བྲང་རྫོང་གི་མགོན་ཁང་གི་ས་གོ་འདི་ཁ་ལུ་ཕེབས་གནང་ཞིནམ་ལས་གུར་ཅིག་སྤུབས་ཏེ་གིས་སྦེ་ཐུགས་དམ་གནང་བཞུགས་པའི་གི་ཤུལ་ལུ་སྤྱི་ལོ་1638ལུ་རྫོང་གཞིས་འདི་ས་ཁོངས་འདི་ནང་ལུ་བཞེངས་གནང་ནུག། རྫོང་གཞིས་འདི་ནང་རྡོ་གཅལ་གོང་འོག་བར་གསུམ་ཡོད་མི་འདི་ཆགས་རབས་ལོ་རྒྱུས་དང་འཁྲིལ་ཏེ་འབད་བ་ཅིན་རྡོ་གཅལ་གོང་མ་འདི་ཞབས་དྲུང་རིན་པོ་ཆེ་གིས་བཞེངས་ཡོདཔ་སྦེ་བཀོད་དེ་ཡོདཔ་ལས་འདི་ནང་ལུ་དབུ་རྩེ་དང་ལྷོ་ཁ་ཐུག་ལུ་ཀུན་ར་དེ་ལས་ཤ་ཁོག་ཚུ་ཚུདཔ་ཨིན། རྡོ་གཅལ་བར་མ་དང་འོག་མ་གཉིས་འདི་སྤྱི་ལོ་1683ལུ་སྡེ་སྲིད་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཕྱག་འགན་མཛད་གནང་ཡོདཔ་ཨིན་པས། དེ་ལས་སྤྱི་ལོ་1767ལུ་རྫོང་གཞིས་འདི་རྫོང་དཔོན་བསོད་ནམས་ལྷུན་གྲུབ་ཀྱིས་ཉམས་གསོ་རྒྱ་སྦོམ་སྦེ་ར་ཞུ་ཡོདཔ་ཨིན་རུང་སྤྱི་ལོ་1837ལུ་མེ་རྐྱེན་དང་དེ་ལས་སྤྱི་ལོ་1897ལུ་ས་ཡོམ་གྱི་གནོད་སྐྱོན་བྱུང་སྟེ་སྤྱི་ལོ་1952ལུ་འབྲུག་རྒྱལ་གཉིས་པ་ཆོས་རྒྱལ་འཇིགས་མེད་དབང་ཕྱུག་མཆོག་དང་སྤྱི་ལོ་1983ལུ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ཉམས་གསོ་ཞུ་གནང་ནུག། རྫོང་གཞིས་འདི་ལུ་རྐྱེན་ངན་སྦོམ་ར་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་4དེམ་ཅིག་ལུ་རྡོ་གཅལ་འོག་མ་ལས་མེ་རྐྱེན་བྱུང་བའི་གི་སྐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་ཐུགས་ལུ་བཟོད་མ་ཚུགས་པའི་གི་ཚ་གྱང་བཞེས་ཏེ་ས་གནས་འདི་ཁ་ལུ་ཆིབས་བསྒྱུར་གནང་ཞིནམ་ལས་མེ་རྐྱེན་བཀག་འཛིན་དང་ཉེན་སྲུང་སྲུང་སྐྱོབ་ནང་བསྟན་ཉེན་སྲུང་གི་བཀའ་སློབ་འདི་ཚུ་གནང་བ་གིས་མ་ཚད་ས་ཁོངས་ནང་ལུ་སྐུ་དངོས་སྦེ་བཞུགས་ཏེ་གིས་སྦེ་མེ་རྐྱེན་བཀག་འཛིན་དང་ནང་བསྟན་འདི་ཚུ་ཉེན་སྲུང་དང་འཚོལ་ཞིབ་ཀྱི་འཛིན་སྐྱོང་དབུ་ཁྲིད་མཛད་དེ་ས་གནས་ཀྱི་དམག་སྡེ་དང་བདེ་སྲུངཔ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ལས་བྱེདཔ་རྫོང་ཁག་བདག་སྐྱོང་གི་གཞུང་གཡོགཔ་དང་ས་གནས་ཀྱི་མི་སེར་ཚུ་མཉམ་རུབ་འབད་དེ་གིས་སྦེ་ནང་རྟེན་འགངས་ཅན་འདི་ཚུ་ཕྱི་ཁར་ཞུ་ཚུགས་ཏེ་ར་ཡོདཔ་ཨིན་རུང་ལ་ལུ་མེ་གིས་འཚིག་སྟེ་གིས་སྦེ་རྒྱལ་ཁབ་ལུ་གྱོང་གུད་སྦོམ་བྱུང་སྟེ་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་བཞི་པ་མཆོག་གིས་ཡང་རྐྱེན་ངན་འདི་དང་འབྲེལ་བའི་གི་འཛིན་སྐྱོང་དང་ལམ་སྟོན་བཀའ་སློབ་གནང་སྟེ་ཡོདཔ་ཨིན། མེ་རྐྱེན་བྱུང་བའི་གི་ཉིནམ་ཤུལ་མ་གི་ཚེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་ཕེབས་གནང་ཞིནམ་ལས་མེ་རྐྱེན་ལས་ཉེན་སྐྱོབ་འབད་དེ་ཞུ་ཡོད་པའི་ནང་རྟེན་ཚུ་ཁྲུས་གསོལ་གནང་སྟེ་ཡོདཔ་ཨིན། དེ་ལས་གཞུང་དང་པའི་བློན་ཆེན་གྱིས་གཙོས་པའི་ བློན་པོ་ལྷན་རྒྱས་དང་ཚོགས་ཁང་གོང་འོག་གཉིས་ཀྱི་འཐུས་མི་ཚུ་ཡང་རྐྱེན་ངན་བྱུང་མི་འདི་ལུ་ཐུགས་ཀྱི་ཚ་གྱང་བཞེས་ཏེ་གི་སྦེ་ས་ཁོངས་ནང་ལུ་གཟིགས་ཞིབ་གནང་སྟེ་ཡོད་བཞིན་དུ་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་25གི་ཚེ་རྒྱལ་ཡོངས་ལུ་མྱ་ངན་གྱི་ཉིནམ་སྦེ་གསལ་བསྒྲགས་གནང་སྟེ་ཡོདཔ་ཨིན། རྐྱེན་ངན་འདི་ལས་བརྟེན་ཏེ་གི་སྦེ་ཉམས་རྒུད་ཕོག་པའི་གི་དུས་སྐབས་ལུ་རྒྱལ་སྤྱིའི་འཛམ་གླིང་མི་སྟོབས་འཛིན་སྐྱོང་གི་ཡིག་ཚང་ལས་གློ་བུར་ལག་ལེན་གྱི་ཐུགས་གསོའི་མ་དངུལ་རྒྱབ་སྐྱོར་ཡུ་ཨེསི་ཌོ་ལར་50000གནང་སྟེ་ཡོདཔ་ཨིན། བྱིན་རླབས་ཅན་གྱི་རྫོང་གཞིས་འདི་ལུ་ཉམས་སྐྱོན་བྱུང་སྟེ་གི་སྦེ་རྒྱལ་ཁབ་ལུ་གྱོང་གུད་སྦོམ་བྱུང་ཡོད་མི་འདི་མི་དབང་མངའ་བདག་རིན་པོ་ཆེ་གིས་སླར་ལོག་བཞེངས་དགོ་པའི་གི་བཀའ་རྒྱ་གནང་སྟེ་མ་དངུལ་དངུལ་ཀྲམ་ས་ཡ་230གནང་སྟེ་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱང་བསྒྲགས་ལས་འཛིན་གྱི་འགོ་འདྲེན་གྱི་ཐོག་ལུ་འབྲུག་མི་ཆེ་འབྲིང་ཆུང་གསུམ་གྱིས་རྒྱུ་དང་དངུལ་གྱི་ཞལ་འདེབས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕུལ་ཡོདཔ་མ་ཚད་ང་བཅས་རའི་ཁྱིམ་ཚང་མཛའ་བཤེས་རྒྱ་གར་གཞུང་གིས་ཡང་ང་བཅས་རའི་རྒྱལ་ཁབ་ཀྱི་རྒྱུ་ནོར་མེད་དུ་མི་རུང་བའི་རྫོང་གཞིས་འདི་མེ་རྐྱེན་ཤོར་ཏེ་ཉམས་རྒུད་བྱུང་ཡོད་མི་ལུ་མ་དངུལ་གྱི་རྒྱབ་སྐྱོར་དངུལ་ཀྲམ་དུང་ཕྱུར་གཅིག་གནང་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལ་ཏེ་འབྲུག་གཞུང་གིས་དབང་འདུས་ཕོ་བྲང་གི་རྫོང་སླར་བཞེངས་ཀྱི་འཆར་གཞི་བརྩམས་ཏེ་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་ཉམས་སྐྱོན་བྱུང་ཡོད་པའི་རྩིག་རོ་འདི་ཚུ་རྒྱབ་རྟེན་ཡིག་ཆ་དང་ངག་རྒྱུན་ལོ་རྒྱུས་འདི་ཚུ་ལུ་གཞི་བཞག་སྟེ་རྡོ་ཆས་འོག་མ་དང་བར་མ་འདི་ཤུལ་ལས་རྒྱ་སྐྱེད་འབད་ཡོད་པའི་ཤེས་རྟོགས་བྱུངམ་ཨིན། དེ་མ་ཚད་གནའ་ཤུལ་བརྟག་ཞིབ་རིག་པའི་ཞིབ་དཔྱད་དང་འཁྲིལ་དབུ་རྩེའི་རྩིག་གྱང་མཐུད་མཚམས་འདི་གི་མཐོ་ཚད་བཞི་ལས་གཉིས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་བསྐྱེད་ཡོདཔ་སྦེ་མངོན་གསལ་བྱུང་སྟེ་ཡོདཔ་ཨིན། རྩིག་རོ་འདི་ཚུ་ཉམས་སྲུང་འབད་དེ་སྡེ་སྒོ་སླར་བཞེངས་འབད་ནི་གི་དོན་ལུ་འབྲུག་གི་ས་རིག་དང་ས་གཏེར་ལས་ཁུངས་དང་འབྲུག་གི་གནས་ཚད་ལས་ཁང་གི་རྒྱབ་སྐྱོར་གྱི་ཐོག་ལུ་རྩིག་གྱང་གི་ནུས་ཤུགས་བརྟག་ཞིབ་དང་ཞིབ་འཚོལ་འདི་ཚུ་འབད་ཡོདཔ་མ་ཚད་ནང་སྲིད་དང་སྲོལ་འཛིན་ལྷན་ཁག་གིས་ཞུ་བ་འབད་དེ་ཨི་ཀོ་མོསི་གི་སྲིད་འཛིན་དང་རྒྱལ་སྤྱིའི་མཁས་མཆོག་གཉིས་ཀྱིས་ཡང་བརྟག་དཔྱད་དང་ཞིབ་འཚོལ་འབད་དེ་ལག་ལེན་འཐབ་ནི་གི་ལམ་སྟོན་འདི་ཚུ་གནང་སྟེ་ཡོདཔ་ཨིན། འདི་གི་ཤུལ་ལས་སྤྱི་ལོ་2014སྤྱི་ཟླ་དང་པའི་གི་སྤྱི་ཚེས་28ལུ་མི་དབང་མངའ་བདག་རིན་པོ་ཆེ་དང་རྗེ་མཁན་རིན་པོ་ཆེ་མཆོག་གིས་རྫོང་སླར་བཞེངས་འབད་ནི་གི་དོན་ལུ་སྒོ་འབྱེད་རྟེན་འབྲེལ་མཛད་གནང་ཡོདཔ་མ་ཚད་ལས་རིམ་འདི་ནང་ལུ་མི་དབང་རྒྱལ་བཙུན་མཆོག་དང་འབྲུག་གི་བློན་ཆེན་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་དང་བློན་པོ་ལྷན་རྒྱས་འདི་ཚུ་གིས་ཡང་བཅའ་མར་གཏོགས་ཏེ་གི་སྦེ་ཡོདཔ་ཨིན། རྫོང་སླར་བཞེངས་ཀྱི་དོན་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལ་ཏེ་ནང་སྲིད་དང་སྲོལ་འཛིན་བློན་པོ་གི་ཁྲི་འཛིན་གྱི་ཐོག་ལུ་ལམ་སྟོན་དང་རྒྱབ་སྐྱོར་འབད་ནི་གི་དོན་ལུ་ལས་འགུལ་བཀོད་ཚོགས་ཚོགས་ཆུང་གཞི་བཙུགས་འབད་དེ་ཡོདཔ་ཨིན། དེ་ལས་རྫོང་སླར་བཞེངས་ཀྱི་ལས་འགུལ་འཛིན་སྐྱོང་གི་ཁ་ཐུག་ལས་ས་ཁོངས་བསལ་ནི་ལ་སོགས་པའི་གི་ལཱ་འདི་ཚུ་འགོ་བཙུགས་ཏེ་ཡོདཔ་མ་ཚད་རྫོང་གི་ས་ཁྲ་བཟོ་ནི་གི་ལཱ་འདི་ཡང་འབྲུག་པའི་བཟོ་བཀོད་ཚོང་ལསཔ་འདི་ཚུ་ལུ་བྱིན་ཏེ་ཡོདཔ་ཨིན། སྤྱི་ལོ་2014སྤྱི་ཟླ་བདུན་པའི་གི་སྤྱི་ཚེས་10ལུ་རྫོང་སླར་བཞེངས་ཀྱི་ལཱ་འགོ་དང་པ་དབུ་རྩེ་དང་ཀུན་ར་ལས་འགོ་བཙུགས་ནི་གི་དོན་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་མཆོག་གིས་ས་བཅུའི་བུམ་གཏེར་བཙུགས་གནང་བའི་གི་སྐབས་འབྲུག་གི་བློན་ཆེན་དང་བློན་པོ་ལྷན་རྒྱས་དེ་ལས་གཞུང་གི་དཔོན་ཁག་དང་རྫོང་ཁག་གི་འགོ་དཔོན་འདི་ཚུ་གིས་བཅའ་མར་གཏོགས་ཏེ་ཡོདཔ་ཨིན། འདི་དང་གཅིག་ཁར་ལུ་འཛམ་གླིང་དངུལ་ཁང་དང་ཇ་པཱན་གཞུང་གི་མ་དངུལ་རྒྱབ་སྐྱོར་གྱི་ཐོག་ལུ་སྲོལ་འཛིན་ལས་ཁུངས་ཀྱིས་རང་ལུགས་ཀྱི་སྒྲིང་ཁྱིམ་འདི་ཚུ་འོས་འབབ་དང་ལྡན་པའི་གི་ཐབས་རིག་འདི་ཚུ་ལག་ལེན་འཐབ་སྟེ་གི་སྦེ་སྒྲིང་སྒྲིང་བཟོ་ནི་གི་དོན་ལུ་གྲོས་བསྡུར་ཞལ་འཛོམས་འགོ་འདྲེན་འཐབ་སྟེ་ཡོདཔ་ཨིན། ལས་རིམ་འདི་ནང་ལུ་རྒྱ་གར་དང་སུའི་ཛར་ལེནཌ། ཡུ་ནའི་ཊེཌ་ཀིང་ཌམ། ཇར་མ་ནི། པོར་ཅུ་གཱལ། དེ་ལས་ནང་འཁོད་ཀྱི་མཁས་མཆོག་ཞབས་ཏོག་ལྷན་ཁག་དང་འབྲུག་གནས་ཚད་ལས་ཁང་སྲོལ་འཛིན་ལས་ཁུངས་འདི་ཚུ་གིས་བཅའ་མར་གཏོགས་ཅི། གྲོས་བསྡུར་ཞལ་འཛོམས་ཀྱི་སྐབས་ལུ་དབང་འདུས་ཕོ་བྲང་གི་རྫོང་འདི་བརྟག་ཞིབ་ཀྱི་ས་གོ་སྦེ་ངོས་འཛིན་འབད་ཡོདཔ་ད་དེང་སང་གི་མཐུན་རྐྱེན་ལག་ལེན་འཐབ་སྟེ་རང་ལུགས་སྔར་སྲོལ་གྱི་བཟོ་བཀོད་འདི་ཚུ་ཡུན་བརྟན་གནས་ནི་གི་གྲོས་བསྡུར་བྱུང་ཡོད་མི་ཚུ་ཡང་སུད་སི་བཟོ་རིག་པ་ཝཱལ་གར་མ་ནི་ཨེ་ཇི་གིས་ས་ཁྲ་ཁ་གསལ་བཟོ་སྟེ་ད་རེས་ལས་འགུལ་འདི་ནང་ལུ་ལག་ལེན་འཐབ་སྟེ་ཡོདཔ་ཨིན། ཐབས་རིག་འདི་ཚུ་ལས་དང་པ་ར་ཕི་རི་སི་ཊོན་ཟེར་མི་ཐབས་རིག་འདི་རྒྱལ་ཁབ་ནང་ལུ་འགོ་དང་པ་ལག་ལེན་འཐབ་སྟེ་ཡོདཔ་ཨིན། དེ་ཡང་རང་ལུགས་བཟོ་བཀོད་འདི་ཚུ་ལུ་གདོང་ལེན་སྦོམ་ཤོས་འདི་ར་རྫོང་གཞིས་འདི་ཚུ་གི་རྩིག་གྱང་གི་རྒྱ་ཚད་སྦོམ་ཡོདཔ་ལས་རྩིག་པའི་གི་རྡོ་འདི་ཚུ་ཕར་ཚུར་ལྷག་མ་ཚུགསཔ་ལས་བརྟེན་ཏེ་ས་ཡོམ་རྐྱབ་པའི་གི་སྐབས་ལུ་རྩིག་གྱང་ཕྱི་ནང་གཉིས་སོ་སོ་སྦེ་ཁ་ཕྱེ་སྟེ་ཧྲམ་འགྱོ་དོ་ཡོདཔ་ལས་རྩིག་གྱང་འདི་སྒྲིང་སྒྲིང་བཟོ་ནི་གི་ཐབས་ལུ་དབང་འདུས་ཕོ་བྲང་རྫོང་གི་རྩིག་གྱང་གི་ནང་ལུ་ཕི་རིཛ་སི་ཊོན་ཟེར་མི་འདི་ལྕགས་དང་རྩི་ས་ལག་ལེན་འཐབ་སྟེ་རྩིགཔ་གི་མཐའམ་གཉིས་ཆ་ར་བདག་བཟུམ་སྦེ་བཙུགས་ཡོད་མི་དེ་གིས་རྩིག་གྱང་ཕར་ཚུར་མི་འགྱེལ་ནི་ལུ་ཕན་ཐོགས་ཏེ་ཡོདཔ་ཨིན། ཐབས་རིག་གཉིས་པ་དབང་འདུས་ལེཇ་ཟེར་མི་འདི་རྫོང་བཞེངས་མི་གི་སྐབས་ལུ་རྩིག་གྱང་དང་མཐིང་གཞི་གཉིས་མཐུད་ནི་གི་དོན་ལུ་དབང་འདུས་ལེཇ་ཟེར་བཙག་མ་ཆག་པའི་གི་ལྕགས་སི་ཊེན་ལེསི་སི་ཊིལ་གྱི་བཟོ་འདི་ལག་ལེན་འཐབ་ནི་ལུ་སླབ་ཨིན། དེ་གིས་ས་ཡོམ་རྐྱབ་པའི་གི་སྐབས་ལུ་ས་ཡོམ་གྱི་ཤུགས་ཚད་རྩིག་གྱང་དང་མཐིང་གཞི་གཉིས་གཞི་ཁྱོན་གཅིག་སྦེ་བྱེམ་འབག་ནི་གི་དོན་ལུ་ཐབས་རིག་གསརཔ་འདི་འགོ་དང་པ་ལག་ལེན་འཐབ་སྟེ་ཡོདཔ་ཨིན། ཨ་ནི་འདི་དབང་འདུས་ལེཇ་སླབ་ཨིན། དབང་འདུས་ལེཇ་འདི་ང་བཅས་ཀྱི་ཕར་གྱི་ཨེན་ཏ་དང་མཐིང་གཞི་ཨེན་ཏ་དང་དེ་ལས་ནཱ་གི་རྩིགཔ་གཉིས་ཏེ་གཅིག་ཁར་འདྲ་སྦེ་སྒྲིང་སྒྲིང་སྦེ་བཟོ་ནི་གི་དོན་ལས་སྦེ་ཨ་ནི་དབང་འདུས་ལེཇ་འདི་བཙུགས་ཏེ་ཏེ་ད་དབང་འདུས་ལེཇ་གི་ད་བཙུགས་ཐངས་འདི་འབད་བ་ཅིན་ཏེ་ནཱ་ལས་ཕར་ད་ནཱ་ལས་ང་བཅས་ཀྱི་བིམ་འདི་ཚུ་ཡོདཔ། ཏེ་ཨ་ནི་བིམ་གུ་འབདཝ་ད་དེ་ལས་ཨ་ནཱ་ལས་ཏེ་བིམ་གྱི་ལྕགས་ཡོད། ཏེ་ཨ་ནི་ཨ་ནཱ་ལས་ཕར་ཏེ་འགྱོ་མི་ལྕགས་འདི་ཏེ་ང་ནཱ་ཨ་ནཱ་ཡོད་མི་གི་བིམ་འདི་གི་ལྕགས་འདི་གུ་ཏེ་ནཱ་སྦྲགས་ཏེ་གི་གཅིག་ཁར་སྦྲགས་སྦེ་དེ་ལས་ཕར་གྱི་ཨར་སི་སི་གི་ལཱ་འདི་འབད། ཨར་སི་སི་རྐྱབ། དེ་ལས་ཨ་ནི་འབད་ཞིནམ་དེ་ལས་ནཱ་གི་ད་ཨ་ནི་ནཱ་ལས་འགྱོ་མི་འདི་ཕར་གྱི་ནཱ་གཅིག་ཁར་ཀ་ནེཀ་འབད་སྦེ་དེ་ལས་ཨ་ནི་སྦེ་སྒྲིང་སྒྲིང་སྦེ་བཟོ་སྟེ་གི་སྦེ། ཐབས་རིག་གསུམ་པ་བེསི་ཨའི་སོ་ལེ་ཤཱན་ཟེར་མི་འདི་སྤྱིར་བཏང་ས་ཡོམ་རྐྱབ་པའི་གི་སྐབས་ལུ་ཉེན་སྐྱོབ་འབད་ནི་གི་ཐབས་ལམ་ཅིག་ཨིན། དབུ་རྩེ་གི་རྒྱ་ཚད་འདི་སྔར་ག་ཨིནམ་སྦེ་ཡོད་དེ་ར་འབད་རུང་སྔོན་མ་གི་བཟོ་བཀོད་དང་ཕྱདཔ་ད་མཐོ་ཚད་འདི་མཐོ་སུ་ཅིག་སྦེ་ཡོད་ནི་དེ་གིས་དབུ་རྩེ་ལུ་ཐབས་ལམ་གཞན་ཕི་རིཛ་སི་ཊོན་དང་དབང་འདུས་ལེཇ་གཉིས་ས་ཡོམ་ལས་ཉེན་སྐྱོབ་འབད་མི་ཚུགས་ནི་ཨིནམ་ལས་བེསི་ཨའི་སོ་ལེ་ཤཱན་ཟེར་མི་ཐབས་རིག་འདི་གསེར་ཁྲི་རྩ་བ་ལས་བཀའ་སློབ་ཞུ་སྟེ་གི་སྦེ་ལག་ལེན་འཐབ་མི་འདི་རྒྱལ་ཁབ་ནང་ལུ་འགོ་ཐོག་དང་པ་ཨིན། ལགས་སོ་ལགས། ད་ཨ་ནི་འདི་འབད་བ་ཅིན་ང་བཅས་དབང་འདུས་རྫོང་གི་དབུ་རྩེ་འདི་ཨིན་ཟེར་ཞུ་ནི་ལགས། ཏེ་དབུ་རྩེ་འདི་འབད་བ་ཅིན་ད་རྫོང་གཞིས་གཞན་མི་དང་ཕྱདཔ་ད་ལུ་ཏེ་དེ་ནང་ལུ་ཏེ་མ་འདྲཝ་ཅིག་སྦེ་ར་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ཡང་ད་དང་པ་ར་ད་མར་བྱམས་ལས་འགོ་བཙུགས་པ་ཅིན་ཏེ་བྱམས་འདི་ང་བཅས་ཀྱི་ད་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་ཏེ་ད་ལཱ་འདི་འགོ་དང་པ་ཨིན་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་རྐྱངམ་ཅིག་མེན་ལགས། ཏེ་ང་བཅས་ར་གི་ད་ལྷོ་ཨེ་ཤི་ཡ་གི་ཏེ་ལུང་ཕྱོགས་ནང་ལུ་ར་ཏེ་འགོ་དང་པ་ཨིན་ཟེར་སླབ་མས་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཏེ་ད་ས་ཡོམ་འདི་ཚུ་རྐྱབ་འབདཝ་ད་ས་ཡོམ་ལས་ཏེ་ད་རྐྱེན་ངན་མ་ཕོགཔ་གི་དོན་ལུ་ཏེ་ང་བཅས་ཀྱི་ཏེ་ད་བེསི་ཨའི་སོ་ལེ་ཤཱན་ཊེཀ་ནོ་ལོ་ཇི་སླབ་མས་ལགས། ཨིང་སྐད་ནང་འབད་བ་ཅིན་ལགས། ཏེ་ཨ་ནི་བེསི་ཨའི་སོ་ལེ་ཤཱན་ཊེཀ་ནོ་ལོ་ཇི་འདི་ལག་ལེན་འཐབ་སྟེ་ཡོད་ཟེར་ཞུ་ནི། ཏེ་དེ་ཡང་ཏེ་ད་མར་འོག་ལུ་འབད་བ་ཅིན་ང་བཅས་ར་གི་ད་མར་ཨིང་སྐད་ནང་འབད་བ་ཅིན་ད་ཕའུན་ཌེ་ཤཱན་ཨིན་མས་པ་ལགས། ད་ཕའུན་ཌེ་ཤཱན་དང་སུ་པར་སི་ཊག་ཅར་ཟེར་ཁག་གཉིས་ཡོད་པས་ལགས། ཏེ་ཨ་ནི་འབདཝ་ད་ཕའུན་ཌེ་ཤཱན་འདི་མར་རྩིག་པའི་བྱམས་འདི་མས་པ་ལགས། ཏེ་ཨ་ནི་དང་ཏེ་འདི་ཡར་གྱི་ང་བཅས་ར་གི་ཏེ་ད་ས་ལས་ཁ་ཡར་ད་ཐོན་མི་གི་ཏེ་ད་སུ་པར་སི་ཊག་ཅར་འདི་ཨ་ནི་གཉིས་ཀྱི་བར་ན་ལུ་ཏེ་ད་ང་བཅས་ཀྱིས་བེ་རིང་ཟེར་སླབ་སྦེ་ཏེ་ད་ཨ་ནི་ནང་ལུ་ལྕགས་ཀྱི་ཨ་ནི་བེ་རིང་བཙུགས་ཏེ་གི་སྦེ་ཏེ་ཨ་ནི་ལས་ས་ཡོམ་འདི་ཏེ་ཨ་ནཱ་ལས་ས་ཡོམ་གྱི་ཤུགས་ཚད་འདི་ཨ་ནཱ་ལས་མར་ཕབ་རྐྱབ་བཏངམ་མས་པ་ལགས། ཨ་ནི་བཏང་ཚུགས་པའི་གི་ཏེ་ཊེཀ་ནོ་ལོ་ཇི་འདི་ཏེ་ད་ང་བཅས་ར་གི་ཏེ་དབང་འདུས་རྫོང་གི་དབུ་རྩེ་འདི་ནང་ལུ་ཏེ་ད་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ཐབས་ལམ་འདི་ནང་ལུ་དབུ་རྩེ་གི་ཞི་བྱམས་ལུ་སི་ལའི་ཌིང་བེ་རིང་དང་ཨེ་ལེ་སི་ཊོ་མར་བེ་རིང་ཟེར་བཙུགས་མི་དེ་གིས་གཞི་བཀོད་སྒྲིང་ཁྱིམ་དང་དེ་གི་ཞི་བྱམས་གཉིས་ཁ་དབྱེ་སྟེ་བཞག་ནི་དེ་གིས་ས་ཡོམ་གྱི་ཤུགས་ཚད་དེ་འཕྲུལ་ཆས་དེ་གིས་ལེན་ཏེ་གི་སྦེ་གཞི་བཀོད་སྒྲིང་ཁྱིམ་དེ་ལུ་ཤུགས་ཚད་མར་ཕབ་སྟེ་གི་སྦེ་ཉེན་སྲུང་འབད་ནི་ལུ་ཕན་ཐོགས་འབྱུངམ་ཨིན། ཐབས་རིག་བཞི་པ་སར་ཝིསི་ཊ་ནལ་ཟེར་མི་དེ་རྫོང་གི་འཛུལ་སྒོ་ལས་རྡོ་གཅལ་བར་མ་ཚུན་ཚོད་བཟོ་ཡོད་མི་དེ་གིས་གློ་བུར་རྐྱེན་ངན་གྱི་སྐབས་ལུ་ལག་ལེན་འཐབ་ནི་ཨིནམ་མ་ཚད་གློག་མེ་དང་འཐུང་ཆུ་ལ་སོགས་པའི་གི་ཞབས་ཏོག་གི་མཐུན་རྐྱེན་འདི་ཚུ་ཡང་ས་གོ་དེ་ནང་ལས་བཙུགས་ཏེ་ཡོདཔ་ཨིན། ད་ང་བཅས་དབང་འདུས་རྫོང་ས་གཞི་ནང་འབད་བ་ཅིན་ཏེ་ད་རྫོང་གཞིས་གཞན་མི་དང་མ་འདྲཝ་སྦེ་ཏེ་ང་བཅས་ཀྱི་རྡོ་གཅལ་གྱི་འོག་ལས་ཕར་ཏེ་ཨིང་སྐད་ནང་འབད་བ་ཅིན་སར་ཝིསི་ཊ་ནལ་ཟེར་འོང་མས་ལགས། མཐུན་རྐྱེན་ཚུ་གི་ལག་ལེན་འཐབ་ས་གི་ཚུ་ག་ར་མར་རྡོ་གཅལ་འོག་ལས་ཕར་སྦེ་ཏེ་ད་ནི་གི་རྒྱ་ཚད་འབད་བ་ཅིན་ཏེ་2.5 meter by 2.5 meter, ལེནཐ་འབད་བ་ཅིན་136 meter དེ་ཅིག་ཡོད་ལགས། ད་ཨ་ནི་དོན་དུ་ནི་ཁ་ལས་ཏེ་བྲཱནཆ་ཊ་ནལ་ཅིག་ ཏེ་རིང་ཚད་འབད་བ་ཅིན་ཡོདཔ་ཅིག་30མི་ཊར་དེ་ཅིག་ལགས། ད་ཨ་ནི་འདི་ང་བཅས་ཀྱིས་ཏེ་མཐུན་རྐྱེན་ཚུ་ལགས་སྔོན་མ་གི་ད་ཏེ་གཞན་ཁའི་རྫོང་གཞིས་ནང་འབད་བ་ཅིན་ཏེ་ག་ར་རྡོ་གཅལ་ནང་ལས་ཕར་འབད་སྦེ་ཏེ་སྟབས་བདེཝ་མ་བདེཝ་ཐོནམ་ད་ལུ་རྡོ་གཅལ་སྤོ་ག་ར་ཨ་ནི་སྦེ་བཟོ་དགོ་པས་ལགས། ད་ང་བཅས་འདི་ཨ་ནི་འབད་མ་དགོ་པས་ལགས། ག་ར་ཏེ་རྡོ་གཅལ་གྱི་འོག་ལས་ཕར་ལགས་རྡོ་གཅལ་དཀྲོག་ནི་མེད་པས་ལགས། ད་ཅིག་འབད་ད་ཞིནམ་ལས་ཏེ་ལྷག་པར་དུ་དོ་རུང་ཏེ་ད་སྟབས་བདེཝ་མ་བདེཝ་རེ་ཏེ་རྐྱེན་ངན་རེ་བྱུང་པ་ཅིན་ཏེ་མི་ནང་ལས་འཛུལ་སྦེ་ཏེ་ཡར་གདན་གཉིས་པ་ནང་ལས་136མི་ཊར་ནང་ལས་ཐོན་ས་ཡོད་ལགས། ཡར་ལས་ཡར་ལས་མར་འཛུལ་ནང་ལས་ཐོན་ས་ཡོད་ལགས། ཡར་ལས་ཕར་ཏེ་སྟབས་བདེཝ་མ་བདེཝ་བྱུང་པ་ཅིན་ཏེ་སྦུག་ལས་ཕར་དང་ཚུར་ཐོན་འགྱོ་ས་ཡོད་ཟེར་ཞུ་ནི་ལགས། དམརཔོ་འདི་འབད་བ་ཅིན་ང་བཅས་ཕ་ཡར་ཧའི་ཌྲེནཊ་གི་པའིཔ་ལགས། དེ་ལས་ནཱ་དཀརཔོ་འདི་གཉིས་འབད་བ་ཅིན་ཝ་ཊར་སཔ་ལའི་ལགས། དེ་ལས་འདི་བཟུམ་སྦེ་ར་ད་ནཱ་ཨ་ནི་འདི་ཚུ་ལགས་ང་བཅས་གློག་མེ་གི་ཀེ་བཱལ། དེ་ལས་ཊེ་ལི་ཕོན་གྱི་ཀེ་བཱལ་ལགས། དེ་ལས་ཨིན་ཊར་ནེཊ་གི་ཀེ་བཱལ་ལགས། ད་འདི་བཟུམ་སྦེ་ར་ང་བཅས་ཀྱིས་ཨ་ཙི་ཕར་འགྱོ་བ་ཅིན་ཏེ་ད་ཆབ་གསང་གི་ལགས་ཆབ་གསང་གི་སི་ཝ་རེཇ་གི་པའིཔ་འདི་ཚུ་ལགས་ཨ་ནི་ཚུ་ག་ར་ནཱ་ལས་ཕར་ཏེ་འདི་ནང་བཙུགས་ཏེ་སྦེ་ག་ར། སར་བིསི་ཊ་ནལ་འདི་གིས་སྤྱིར་བཏང་གོང་གི་ཞབས་ཏོག་ལུ་ཕན་པའི་ཁར་ལྷག་པར་དུ་གློག་མེ་དང་ཆུ་དུང་ལ་སོགས་པ་ཉམས་བཅོས་འཛིན་སྐྱོང་གི་ལཱ་འབད་ནི་ལུ་ཁེ་ཕན་སྦོམ་ཡོད། ཐབས་རིག་ལྔ་པ་རཕ་ཕའུན་ཌེ་ཤཱན་ཟེར་མི་འདི་རྡོ་གཅལ་བར་མ་གི་འོག་ལུ་ཚུད་པའི་ས་ཁོངས་ག་ར་ལུ་ལྕགས་དང་རྩི་ས་ལག་ལེན་འཐབ་སྟེ་གི་སྦེ་ཞིབ་འཇམ་བཙུགས་མི་འདི་ལུ་སླབ་ཨིན། དེ་ཡང་ཞིབ་འཚོལ་འབད་བའི་གི་སྐབས་ལུ་རྡོ་གཅལ་བར་མའི་གི་ས་ཁོངས་ཆགས་ཚུལ་འདི་བརྟན་ཏོག་ཏོ་ཅིག་མེད་ནི་དེ་གིས་དེ་ཚུ་ཡུན་བརྟན་དང་ལྗིད་ཚད་སྙོམས་ཏོག་ཏོ་སྦེ་འབག་ནི་གི་ཐབས་ཤེས་ལུ་རཕ་ཕའུན་ཌེ་ཤཱན་ཟེར་མི་འདི་རང་ལུ་བཟོ་བཀོད་ཀྱི་ཐོག་ལུ་རྐྱབ་ཡོད་པའི་གི་རྫོང་གཞིས་ནང་ལུ་འགོ་ཐོག་དང་པ་ལག་ལེན་འཐབ་སྟེ་ཡོདཔ་ཨིན། དེ་ལས་མ་འོངས་པ་ལུ་མེ་རྐྱེན་གདོང་ལེན་འབད་ནི་གི་དོན་ལུ་རྐྱེན་ངན་ཉེན་སྲུང་གི་ཐབས་ལམ་མེ་གསད་མཐུན་རྐྱེན་འདི་ཚུ་གཞི་བཙུགས་འབད་དེ་ཡོདཔ་མ་ཚད་སྤུས་ཚད་ཅན་གྱི་གློག་མེ་གི་ཅ་ཆས་འདི་ཚུ་བཙུགས་ཡོད་པའི་ཁར་མེ་རྐྱེན་ཉེན་བརྡ་གི་མཐུན་རྐྱེན་འདི་ཚུ་ཡང་བཙུགས་ཏེ་ཡོདཔ་ཨིན། ཨ་ནི་འབད་བ་ཅིན་ང་བཅས་ནཱ་ཨི་ལེག་ཊི་ཀལ་གི་ཀེ་བཱལ་ཨིན་ལགས། ད་ཨ་ནི་ང་བཅས་ཀྱི་ནཱ་ལས་ཡར་རྫོང་མཇུག་བསྡུ་བསྡུ་ར་ཏེ་རང་རང་སོ་གི་ད་ཨ་ནི་བོགསི་ཅིག་ཡོད་པས་ལགས། སབ་ཌིས་ཊི་བིའུ་ཤཱན་བོགསི། ཏེ་ཨ་ནཱ་ལུ་ག་ར་ད་ཀེ་བཱལ་ཨ་ནཱ་ལས་ཕར་གནགཔོ་གནགཔོ་སྦེ་ཐོན་ཡོད་མི་འདི་ལགས། ད་ཨ་ནི་རང་རང་སོ་གི་ས་གོ་ནང་འགྱོཝ་ད་ལུ་ད་ཨ་ནི་ང་བཅས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཟུམ་སྦེ་རང་རང་སོ་སྦེ་པའིཔ་ནང་བཙུགས་འབག་སྦེ་ནཱ་ཟུམ་ཨ་ནི་བཟུམ་ཀེ་བཱལ་ཊེན་ཅིག་འབག་མ་ཚུགས་ལགས་ལྕགས་ཀྱི། ད་ད་རེས་ནཱ་འོང་སྟེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ཨ་ནི་ཀེ་བཱལ་ཊེན་ཅིག་འདི་བཙུགས། ཏེ་ཀེ་བཱལ་ག་ར་ནཱ་སྟབས་གཅིག་སྦེ་འབག། དེ་ལས་ཁབ་ཏོ་ཡང་རྐྱབ་སྦེ་ཨ་ནི་སྦེ་ཏེ་ག་ཅི་ཡང་ཅི་ཅིག་ཡང་མ་ཐལཝ་སྦེ་ཏེ་ཤུལ་མ་མེན་ཊེ་ནེནསི་རྐྱབ་སྟེ་འབད་རུང་སྟབས་བདེ་ཏོག་ཏོ་སྦེ་ལགས། ག་ཅི་ཡང་ཕྱེ་དགོཔ་མེད། ཨ་ནི་ཁབ་ཏོ་འདི་ཤུལ་ཅིག་ར་ཏེ་མེན་ཊེ་ནེནསི་རྐྱབ་དགོ་རུང་རྐྱབ། གསོ་དགོ་རུང་གསོ། ཏེ་ཨ་ནི་སྦེ་སྟབས་བདེ་ཏོག་ཏོ་སྦེ་ག་ར་ནང་ལུ་ཏེ་ཡར་རྣམ་པ་གིས་ཡར་ལས་ཕར་ཨ་ནི་སྦེ་བཙུགས་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འདི་འབད་བ་ཅིན་ང་བཅས་ཕ་ཡར་ཨ་ལཱརམ་ཀོན་ཊོལ་པེ་ནལ་ཟེར་ཞུཝ་ཨིན་ལགས། ད་ཨ་ནི་འབད་བ་ཅིན་ང་བཅས་ནཱ་ཏེ་སྲུང་སྐྱོབ་ཀྱི་ཁང་མིག་སི་ཀིའུ་རི་ཊི་རུམ་ནང་ལུ་བཙུགས་ཏེ་ཡོད། ད་ཨ་ནི་འདི་ང་བཅས་ཨེ་ན་ལོག་ཨེ་ཌྲེ་སེ་བཱལ་སིས་ཊམ་ཟེར་ང་བཅས་ད་ཁང་མིག་རེ་རེ་གི་ཏེ་ཐད་ཀར་དུ་མི་ག་ཏེ་ལས་འབག་ཡི་ག་འདི་གི་བརྟག་དཔྱད་བྱུང་ཚུགས་པའི་གི་སིས་ཊམ་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ང་བཅས་ཧ་ག་དང་ཧ་ག་ནང་ལས་འབད་བ་ཅིན་ཧིཊ་ཌི་ཊེག་ཊར་ཟེར་ཏེ་དྲོད་ལས་བརྟག་དཔྱད་འབད་ཚུགས་པའི་གི་འཕྲུལ་ཆས་ཀྱི་གཅིག། དེ་ལས་ཁང་མིག་གཞན་ཏེ་ནཱ་རྫོང་ཁག་ཁ་ཐུག་གི་ཏེ་ཡིག་ཚང་དང་དེ་ལས་ཕར་ཏེ་རབ་སྡེ་ཁ་ཐུག་གི་ཏེ་ཁང་མིག་ནང་ལུ་འབད་བ་ཅིན་སི་མོཀ་ཌི་ཊེག་ཊར་ཟེར་ང་བཅས་ཏེ་དུ་པ་ལས་བརྟག་དཔྱད་འབད་ཚུགས་པའི་གི་འཕྲུལ་ཆས་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། བཟོ་བཀོད་ཀྱི་སྐོར་ལས་འབད་བ་ཅིན་རྫོང་གཞིས་སླར་བཞེངས་འབད་བའི་གི་སྐབས་ལུ་རང་ལུགས་ཀྱི་ལམ་སྲོལ་དང་འཁྲིལ་ཏེ་སྦེ་རྡོ་དང་ས་ཤིང་ཆས་འདི་ཚུ་ལག་ལེན་འཐབ་སྟེ་ཡོདཔ་ཨིན། སྤྱིར་བཏང་ཕྱིའི་བཟོ་བཀོད་སྔར་ག་ཨིནམ་སྦེ་ཡོདཔ་ཨིན་རུང་དུས་ཀྱི་དགོས་མཁོ་དང་འཁྲིལ་ཏེ་གི་སྦེ་དུམ་གྲ་རེ་བསྒྱུར་བཅོས་འབད་དེ་མཛེས་ཆ་དང་ལྡནམ་སྦེ་བཟོ་ཡོདཔ་ཨིན། རྫོང་སླར་བཞེངས་འབད་བའི་གི་སྐབས་ལུ་རྫོང་ཁག་སོ་སོ་ཚུ་ལས་རང་ལུགས་བཟོ་རིག་འདི་ཚུ་ཉམས་མྱོང་ཅན་གྱི་ལས་མི་མི་གྲངས་350ལས་400གི་བར་ན་ལུ་བཙུགས་ཏེ་ལཱ་འབད་ཡོདཔ་མ་ཚད་འབུངས་ཀྱི་ཞབས་ཏོག་ཞུ་མི་དད་མོས་ཅན་གྱི་མི་སེར་6921གིས་བཅའ་མར་གཏོགས་ཏེ་ཡོདཔ་ཨིན། ནང་འཁོད་བཟོ་རིག་ལག་ཤེསཔ་ལག་ལེན་འཐབ་མི་དེ་གིས་སྤྱིར་བཏང་རྫོང་གཞིས་ཀྱི་ལཱ་ལུ་ཕན་པའི་ཁར་རང་ལུགས་བཟོ་རིག་གི་རིག་རྩལ་ཚུ་ཉམས་པ་སོར་ཆུད་དང་མི་ཉམས་གོང་འཕེལ་གཏང་ནི་ལུ་ཡང་ཕན་ཐོགས་བྱུང་ཡོདཔ་ཨིན། ལས་འགུལ་འདི་ནང་ལུ་ས་གནས་ཁག་སོ་སོ་གི་དད་ལྡན་སྦྱིན་བདག་ཚུ་གིས་རྒྱུ་དང་འབུངས་ཀྱི་ཞབས་ཏོག་ཚུ་ཞུ་ཡོདཔ་མ་ཚད་ལས་མི་ཚུ་ལུ་ལྟོ་ཁ་ཡོངས་བསྡོམས་346གནང་ཡོདཔ་ཨིན། འབྲུག་རྟེན་འབྲེལ་ལུ་ང་མཉེསཔ་ཟེར་སླབ་དོ་བཟུམ་སྦེ་རང་ལུ་བཞུགས་གྲལ་ཕུན་སུམ་ཚོགས་པའི་གི་རྟེན་འབྲེལ་མཛད་སྒོ་གི་ཐོག་ལས་སྤྱི་ལོ་2016སྤྱི་ཟླ་4པའི་གི་སྤྱི་ཚེས་20ལུ་རྗེ་མཁན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལུ་ཀུན་ར་རབ་གནས་ཀྱི་རྟེན་འབྲེལ་སྐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་རྒྱལ་སྲས་ཚུ་ཡང་བྱོན་ཏེ་གི་སྦེ་ཐུགས་སྨོན་གནང་སྟེ་ཡོདཔ་ཨིན། དེ་ལས་སྤྱི་ལོ་2018སྤྱི་ཟླ་5པའི་གི་སྤྱི་ཚེས་29དུས་ཆེན་ལྔ་འཛོམས་ཀྱི་ཚེས་བཟང་དང་འབྲེལ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྫོང་གི་དབུ་རྩེ་གི་གསེར་ཏོག་ཕུལ་ནི་གི་མཛད་སྒོ་རྟེན་འབྲེལ་ནང་ལུ་བྱོན་གནང་ཡོདཔ་ཨིན། ཏེ་དེ་སྒང་འབྲུག་གི་བློན་ཆེན་དང་བློན་པོ་ལྷན་རྒྱས་འདི་ཚུ་གིས་ཡང་བཅའ་མར་གཏོགས་ཏེ་ཡོདཔ་ཨིན། རྫོང་སླར་བཞེངས་ཀྱི་དོན་ལུ་ཕྱིའི་བཟོ་བཀོད་ཀྱི་ལཱ་ཚུ་སྲོལ་འཛིན་ལས་ཁུངས་ཀྱི་འོག་ལུ་ཨིན་མི་རྫོང་སླར་བཞེངས་ལས་འགུལ་གྱིས་འགོ་འདྲེན་འཐབ་ཡོདཔ་ཨིན་རུང་ནང་རྟེན་གྱི་ཐད་ཁར་ལུ་གཞུང་གྲྭ་ཚང་གི་འགོ་འདྲེན་གྱི་ཐོག་ལུ་རབ་སྡེའི་བླམ་གཉེར་གཏད་ཀྱི་ཁྲི་འཛིན་གྱི་ཐོག་ནང་རྟེན་མཁོ་སྒྲུབ་ཚོགས་པ་གིས་མཁོ་སྒྲུབ་འབད་དེ་ཡོདཔ་ཨིན། ནང་རྟེན་མཁོ་སྒྲུབ་ཀྱི་དོན་ལུ་གཞུང་གྲྭ་ཚང་གི་སྐུ་སྒེར་མ་དངུལ་གྱི་ནང་ལས་དངུལ་ཀྲམ་ས་ཡ་59དང་ཚག་བདུན། འབྲུག་རྒྱང་བསྒྲགས་ལས་འཛིན་གྱི་འགོ་འདྲེན་གྱི་ཐོག་ལུ་དད་ལྡན་གྱི་སྦྱིན་བདག་ཚུ་གིས་དངུལ་ཀྲམ་ས་ཡ་60། གཞུང་གི་མ་དངུལ་གྱི་ནང་ལས་དངུལ་ཀྲམ་ས་ཡ་140དང་བཅས་ཡོངས་བསྡོམས་ཀྱི་དངུལ་ཀྲམ་ས་ཡ་259དང་ཚག་བདུན་གྱིས་ནང་རྟེན་མཁོ་སྒྲུབ་གནང་སྟེ་ཡོདཔ་ཨིན། ཏེ་ནང་རྟེན་འདི་ཚུ་མ་བཏུབ་བཏུབ་སྦེ་གི་སྦེ་ཏེ་སྒྲུབ་དང་སྒྲུབ་བཞིན་དུ་སྦེ་ཡོད་ཟེར་ཞུ་ནི་ཨིན་ལགས། ཕྱི་གི་ནང་ན་གི་ཏེ་རྟེན་འདི་ཚུ་ང་བཅས་ར་མི་མང་གིས་མཇལ་དུ་རུང་མི་གི་རྟེན་ག་ནི་བ་རྩ་ཆེན་ག་ནི་བ་གཟི་བརྗིད་ཆེ་ཏོག་ཏོ་སྐུ་རྟེན་འདི་ཚུ་བྱད་བཞིན་སྤྱན་གཟིགས་འདི་ཚུ་མཆོད་ཆས་ཀྱི་རིགས་དངོས་ཆས་ཀྱི་རིགས་དེ་ལས་ཨ་ནི་འདི་ཚུ་མ་བཏུབ་བཏུབ་སྦེ་ད་ང་བཅས་ར་གི་གཞུང་ཞབས་ལས་དེ་ལས་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་གནང་དེ་ལས་བརྟེན་ཏེ་གི་སྦེ་ང་བཅས་བླམ་ཆོསཔ་ཚུ་གིས་འབད་ས་ཅི་རུང་ནང་རྟེན་མཁོ་སྒྲུབ་ཀྱི་ཁ་ཐུག་ལས་ཏེ་ཨ་ནི་འདི་ཚུ་ཏེ་ང་བཅས་ཀྱིས་ལྷག་བསམ་རྣམ་དག་གི་སྒོ་ནས་སྤུས་ཚད་བཙུན་སྦེ་མ་བཏུབ་བཏུབ་སྦེ་ཏེ་སྒྲུབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་མའི་ལས་འགུལ་མཐར་འཁྱོལ་ཅན་ཅིག་སྦེ་བྱུང་ཚུགས་མི་འདི་སྤྱིར་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་གནང་ཡོད་མི་དང་ལྷག་པར་དུ་ཡང་ང་བཅས་རའི་རྒྱལ་ཁབ་ཀྱི་གཞུང་དང་མི་སེར་གྱི་བར་ན་ཐུགས་མཐུན་ཁྲིམས་གཙང་ཡོད་པའི་གི་བརྡ་མཚོན་དང་སྒོས་སུ་མི་དབང་མངའ་བདག་ཡབ་སྲས་ཚུ་དང་རྗེ་མཁན་རིན་པོ་ཆེའི་ཐུགས་བསྐྱེད་སྨོན་ལམ་བཟང་པོ་ཡི་བྱིན་རླབས་ལུ་བརྟེན་ཏེ་ཨིནམ་ལས་ད་རེས་འཛམ་གླིང་ནང་ལུ་སྤྱི་མཐུན་ལས་ལས་བརྟེན་ཏེ་བྱུང་བའི་ནད་ཡམས་དབང་ལུ་བསྡུ་བའི་དུས་དང་འཁྲིལ་ཏེ་རྫོང་གཞིས་དེ་སླར་བཞེངས་གྲུབ་སྟེ་ཡོད་པའི་དགའ་སྟོན་རབ་གནས་ཀྱི་ཉིནམ་འདི་ཁར་ལུ་ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་ཀྱི་ཁ་ཐུག་ལས་ལྷག་བསམ་རྣམ་པར་དག་པའི་སྒོ་ལས་ང་བཅས་རའི་རྒྱལ་ཁབ་དང་ཆོས་སྲིད་ལུགས་གཉིས་ཀྱི་བསྟན་པ་མི་ཉམས་གོང་དུ་འཕེལ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་ནི་དང་ལྷག་པར་དུ་ཡང་དབང་ཕྱུག་རྗེ་བཙུན་གྱི་རིང་ལུགས་བསྐལ་བརྒྱར་ཡུན་དུ་གནས་པའི་གི་བཀྲ་ཤིས་ལེགས་སྨོན་ཞུ་ནི། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུས་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45འི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐུན་ཉིན་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170། ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨི་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་གི་ངག་ཐོག་ཆོས་རྒྱུགས་དེ་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17705དང་17988046་779876779377637657གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794074དེ་ལས་སྨན་བྱིན་མི་དང་གཅིག་ཁར་919279401187གི་ཐོག་ལས་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགསཔ་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། བཀྲ་ཤིས་གཡང་རྩེ་དང་ཧཱ་ལུ་སྤྱང་ཁྱི་གཤག་བཅོས་འགོ་འདྲེན་འཐབ་མི་དེ་བརྒྱ་ཆ་ལས་བརྒྱ་མཐར་འཁྱོལ་ཏེ་ཡོདཔ་ཨིན་མས། གསར་སྤང་རྫོང་ཁག་ཚེས་བཅུའི་སྐབས་ཚོང་པ་ལ་ལུ་ཅིག་རྒྱན་བཞག་སྟེ་རྩིས་མི་རྩིསམ་ཚུ་བཙུགས་མ་ཆོག་པའི་བཟོ་མི་ལུ་སེམས་དང་མ་ལྡན་པ་འདུག། ཁ་ཙ་ནུབ་མོ་འཛམ་གླིང་རྒྱལ་ཁབ་ཚུ་ནང་གནམ་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་དེ་ཡོདཔ་ཨིན། ད་གནས་ཚུལ་ཁ་གསལ། བཀྲ་ཤིས་གཡང་རྩེ་དང་ཧཱ་ལུ་རོ་ཁྱི་སྤྱང་ཁྱི་གི་གྱངས་ཁ་དང་ཁྱུ་གནས་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་རྫོང་ཁག་དེ་གཉིས་ཀྱི་ནང་ལུ་ཏེ་སྤྱང་ཁྱི་གཤག་བཅོས་འགོ་འདྲེན་འཐབ་མི་དེ་བརྒྱ་ཆ་ལས་བརྒྱ་མཐར་འཁྱོལ་ཡོདཔ་ཨིན་མས། ཏེ་ད་རུང་གཤག་བཅོས་ལས་རིམ་གྱི་སྐབས་ལུ་རྫོང་ཁག་དེ་གཉིས་ནང་ལུ་ཟླཝ་བརྒྱད་ཀྱི་ནང་འཁོད་རོ་ཁྱི་སྤྱང་ཁྱི་1800ལྷགཔ་ཅིག་གཤག་བཅོས་འབད་ནུག། ཏེ་རོ་ཁྱི་གཤག་བཅོས་ཀྱི་ལས་རིམ་དེ་ཡང་རྒྱལ་ཡོངས་རོ་ཁྱི་གི་གྱངས་ཁ་འཛིན་སྐྱོང་དང་ཁྱུ་གནས་བཀག་ཐབས་ཀྱི་ལས་རིམ་གྱི་ཧོངས་ལུ་འགོ་འདྲེན་འཐབ་ཡོདཔ་ཨིན་མས། གཤག་བཅོས་ཀྱི་ལས་རིམ་དེ་ཡང་རྫོང་ཁག་དེ་གཉིས་དེ་ནང་རོ་ཁྱི་ག་ར་གཤག་བཅོས་འབད་མ་ཚར་ཚུན་ཚོད་འགོ་འདྲེན་འཐབ་ནུག། དེ་ཡང་བཀྲ་ཤིས་གཡང་རྩེ་ལུ་རོ་ཁྱི་1100ལྷགཔ་ཅིག་གཤག་བཅོས་འབད་ས་ལས་རོ་ཁྱི་20དེ་ཅིག་སྒོ་ཁྱི་ཚུ་ཡོདཔ་ཨིན་མས། དེ་བཟུམ་སྦེ་རོ་ཁྱི་370ལུ་ཁྲ་ཞགཔ་ཚུ་བཙུགས་ཏེ་ཡོདཔ་ད་ཁྲ་ཞགཔ་དེ་ནང་ལུ་རོ་ཁྱི་གི་པར་དང་གཅིག་ཁར་ཇོ་བདག་གི་ཁ་གསལ་ཚུ་བལྟ་བཏུབ་ནི་ཨིན་མས། བཀྲ་ཤིས་གཡང་རྩེ་ལུ་རོ་ཁྱི་གཤག་བཅོས་ཀྱི་ལས་རིམ་དེ་ཡང་ན་ཧིང་སྤྱི་ཟླ་བཞི་པའི་ནང་ལས་བདེ་སྲུངཔ་དང་སྒོ་ནོར་འགོ་དཔོན་ཚུ་གིས་འགོ་འདྲེན་འཐབ་ནུག། ཏེ་ད་རེས་རོ་ཁྱི་གཤག་བཅོས་ཀྱི་གྲུབ་འབྲས་དེ་སྦེ་སྟོན་ཚུགས་མི་དེ་གིས་རྒྱལ་ཡོངས་རོ་ཁྱི་གི་གྱངས་ཁ་འཛིན་སྐྱོང་དང་ཁྱུ་གནས་བཀག་ཐབས་ལས་རིམ་གྱི་དམིགས་དོན་དེ་འགྲུབ་ཚུགས་པའི་རེ་བ་བསྐྱེདཔ་ཨིན་མས། དེ་ལས་ཧཱ་ལུ་སྤྱང་ཁྱི་800མ་ལངམ་ཅིག་གཤག་བཅོས་འབད་ཡོདཔ་མ་ཚད་སྒོ་ཁྱི་700མ་ལངམ་ཅིག་ཡང་རོ་ཁྱི་དང་ཇོ་བདག་གི་ཁ་གསལ་བལྟ་བཏུབ་པའི་ཁྲ་ཞགཔ་ཚུ་བཙུགས་ཡོདཔ་མ་ཚད་ངོས་འཛིན་གྱི་ཐོ་བཀོད་ཡང་འབད་ནུག། ལས་རིམ་དེ་གི་དོན་ལུ་རྫོང་ཁག་སྒོ་ནོར་ལས་ཚན་གྱིས་རྫོང་ཁག་བདག་སྐྱོང་དང་བདེ་སྲུངཔ་གི་འགོ་འདྲེན་པ་མཉམ་རུབ་འབད་དེ་འགོ་འདྲེན་འཐབ་ཡོདཔ་ད་དེ་ནང་ལུ་བདེ་སྲུངཔ་120དང་སྒོ་ནོར་ལས་ཚན་ནང་ལས་འཕྲུལ་རིག་གི་ལཱ་འབད་མི་20གིས་གྲལ་ཁར་གཏོགས་ནུག། དེ་དང་གཅིག་ཁར་སྒོ་ནོར་ལས་ཁུངས་ཀྱིས་རོ་ཁྱི་སྤྱང་ཁྱི་གཤག་བཅོས་ཀྱི་ལས་རིམ་དེ་བརྒྱ་ཆ་ལས་བརྒྱ་མཐར་འཁྱོལ་སྦེ་འབད་ནི་གི་དོན་ལུ་སྒོ་ནོར་གྱི་བཅའ་ཡིག་དང་སྒྲིག་གཞི་2022ཅན་མ་དེ་ཡང་བསྟར་སྤྱོད་འབད་ནི་འགོ་བཙུགས་ནུག། ཏེ་ཁྲིམས་ལུགས་དེ་དང་འཁྲིལ་ཏེ་འགོ་དཔོན་ཚུ་གིས་རོ་ཁྱི་སྤྱང་ཁྱི་མི་མང་གི་ས་གོ་དང་འཁོར་ལམ་གྱི་གཡས་གཡོན་ལས་ཕར་ལྟོ་བྱིན་མི་དང་རོ་ཁྱི་ཐོ་བཀོད་འབད་མ་ཚུགས་མི་ཇོ་བདག་ཚུ་ལུ་ཉེས་བྱ་བཀལ་དོ་ཡོདཔ་ཨིན་མས། ཨིན་རུང་སྤ་རོ་ལུ་ད་ལྟོ་ཉེས་བྱ་བཀལ་ནི་འགོ་མ་བཙུགས་པའི་ཧེ་མ་རྫོང་ཁག་སྒོ་ནོར་སྨན་ཁང་ནང་ལས་འགོ་དཔོན་ཚུ་གིས་གཡུས་སྒོ་དང་རྒེད་འོག་དེ་ལས་ཁྲོམ་དང་རོ་ཁྱི་གསོ་སྡོད་མི་ཚུ་ལུ་ཁྲིམས་ལུགས་ཀྱི་སྒོ་ལས་གོ་བརྡ་ཚུ་སྤེལ་དོ་ཡོདཔ་ཨིན་མས། མ་རོ་ཁྱི་འདི་ད་ང་དགོ་པས་ང་དགའ་ཡི་ད་བྱ་ཡི་ཟེར་ཏེ་ག་ར་གསོ་མས་པ་ལགས། དེ་ལས་ཏེ་རོ་ཁྱི་ཡང་ལོ་རྒན་རྒས་འགྱོ་ཡར་ཡར་འགྱོ་བའི་སྒང་ལས་དེ་ལས་ཡུདཔ་ཅིག་ལས་མི་གིས་བདག་མེད་སྦེ་བཏང་སྦེ་ལྟོ་ཡང་མ་བྱིན་ཕྱི་ཁར་བཞག། ཏེ་ཕྱི་ཁ་ལས་གི་སྦེ་དེ་ལས་ཁོ་ར་དུས་ཚོད་ཐོབ་ད་ལུ་ཏེ་ལྟོ་བྱིན་རུང་བཏུབ་མ་བྱིན་རུང་བཏུབ་སྦེ་བཞག་མས་པ་ལགས། དེ་ལས་ཨ་ནི་གི་རོ་ཁྱི་གིས་དེ་ལས་ཕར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 ་སྦེ་དེ་ལས་རོ་ཁྱི་གི་ལྟོ་ག་ཡོད་ས་ལུ་ཏེ་ཁྱིམ་ནང་ལས་འཐོན་ཏེ་འགྱོཝ་མས་པ་ལགས། འཐོན་འགྱོཝ་ད་ར་དེ་ལས་རོ་ཁྱི་འདི་མར་སྤྱང་ཁྱི་གུ་འགྱོཝ་མས་ཟེར་ཞུ་ནི་ཨིན་ལགས། རོ་ཁྱི་གྱངས་ཁ་ཚད་འཛིན་གྱི་གཙོ་རིམ་ལས་རིམ་འདི་གིས་དུས་ཅི་ལོ་གཅིག་ནང་ལུ་སྤྱང་ཁྱི་གཤག་བཅོས་འབད་མི་དང་ཐོ་བཀོད་འབད་ནི་དེ་ལས་སྒོ་ཁྱི་ཚུ་ལུ་སྨན་ཁབ་རྐྱབ་ནི་གི་ལས་རིམ་ཚུ་བརྒྱ་ཆ་ལས་བརྒྱ་མཇུག་བསྡུ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་དེ་གི་སྐོར་ལས་ཏེ་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཁྱུ་གནས་བཀག་ཐབས་ལས་རིམ་གྱི་ཏེ་ལས་རིམ་འགོ་དཔོན་དང་གཅིག་ཁར་དངོས་མཐོང་དྲི་ལན་འབད་དེ་གི་སྦེ་ཕུལ་གེ་ལགས། ལགས་སོ། ད་དང་པ་ར་ད་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ཧཱ་དང་བཀྲ་ཤིས་གཡང་རྩེ་གི་ཏེ་རོ་ཁྱི་ཁྱུ་གནས་དང་གཤག་བཅོས་འབད་ནི་གི་ལས་རིམ་འདི་ད་བརྒྱ་ཆ་ལས་བརྒྱ་གྲུབ་སོཔ་སྦེ་ཨིན་པས་ལགས། ཏེ་ད་བརྒྱ་ཆ་ལས་བརྒྱ་གྲུབ་སོ་ཟེརཝ་ད་ལུ་ཏེ་མི་གིས་སླབ་ཅི་ར་དེ་སྦེ་ཏེ་གྱངས་ཁ་ཅིག་སྟོན་ཏེ་ཨིན་ན་ཏེ་ག་ཅི་ལུ་གཞི་བཞག་སྟེ་གི་སྦེ་དེ་སྦེ་ངོས་འཛིན་འབད་ཡི་ག་ཅི་ལགས། ལགས་སོ། ད་དང་པ་ཅིག་ལུ་ང་བཅས་ར་ཧཱ་ར་བཀྲ་ཤིས་གཡང་རྩེ་གི་གནས་ཚུལ་འདི་གོཝ་ད་ང་བཅས་གནམ་མེད་ས་མེད་ངལ་རངས་ཡི་ཟེར་ཞུ་ནི་ལགས། ད་ཨ་ནི་འདི་ཁོང་གིས་ནད་པའི་སྒྲུབ་ཅི་ཟེརཝ་ད་ལུ་ང་བཅས་ལམ་ལུགས་ཅིག་བཟོ་སྟེ་ཡོད་ལགས། དང་པ་ཅིག་ལུ་ཁོང་ར་གིས་མར་ལས་ད་ཁོང་ར་གིས་ཚར་སོ་ཟེར་བ་ཅིན་མར་ལས་རྒེད་འོག་ནང་ལས་སྦེ་རྒྱུག་སྟེ་ཡར་རྫོང་ཁག་ནང་སྙན་ཞུ་འབད་དགོ་ལགས། ཏེ་རྫོང་ཁག་གི་རྒེད་འོག་པུ་ར་གིས་བསྡོམས་ཞིནམ་ལས་ཏེ་ང་བཅས་སྒོ་ནོར་ལས་ཁུངས་ལུ་བསྐྱལ། ཏེ་ནཱ་ལྷོདཔ་ད་ང་བཅས་ཀྱིས་ཚར་གཅིག་ཞིབ་དཔྱད་རྐྱབ་ནི་ཡོད་ལགས། ཞིབ་དཔྱད་ཟེརཝ་ད་ལུ་ད་ཁོང་གི་གྱངས་ཁ་འདི་ཨིན་ན་མེན་ན་བལྟ། ཨ་ནི་འབད་ཞིནམ་ལས་ཏེ་རོགས་ཏན་ཏན་ཨིན་པ་ཅིན་ཏེ་ང་བཅས་ཀྱིས་སྙན་ཞུ་འདི་ཡར་རྒྱལ་པོའི་ཡིག་ཚང་ནང་ཕུལ་ཞིནམ་ལས་ཏེ་རོགས་རྒྱལ་པོའི་ཡིག་ཚང་ནང་ལས་སྦེ་ཏེ་འབྲེལ་བ་མེད་པའི་གི་སྡེ་ཚན་ཅིག་བཟོ་ཞིནམ་ལས་ཏེ་ཕར་ཞིབ་དཔྱད་རྐྱབ་པར་བཏང་ནུག་ཟེར་ཞུ་ཡི་ལགས། ད་བཏངམ་ད་ལུ་བཏང་མི་འདི་ཏེ་པུ་ར་བདེ་སྲུང་གིས་ར་འབད་ནུག་ཟེར་ཞུ་ནི་ལགས། ནད་དེ་ཚུ་ང་བཅས་ར་གི་ལས་རིམ་ནང་བཅའ་མར་མ་གཏོགས་མི་འབྲེལ་བ་མེད་མི་གི་བདེ་སྲུངཔ་ཚུ་བཙུགས་ཏེ་ཏེ་ཁོང་གིས་ཞིབ་དཔྱད་རྐྱབ་ནུག་ཟེར་ཞུ་ནི། ལགས་སོ། ད་ཅི་འདི་ད་ང་བཅས་ར་ད་རྒྱལ་ཁབ་ནང་ཡོངས་བསྡོམས་ཀྱི་འབད་བ་ཅིན་ད་སྒོ་ཁྱི་དང་སྤྱང་ཁྱི་ག་དེ་ཅིག་ཐོ་བཀོད་འབད་དེ་ཡོད་ག། ད་ལྟོ་ཚུན་ཚོད་གཤག་བཅོས་འབད་བ་གིས་ཏེ་གྱངས་ཁ་ག་དེ་ཅིག་གི་རྩིས་འབད་དེ་ཡོད་ག་ལགས། ལགས་སོ། ད་ད་རིས་ཁ་ཙ་ཁ་ཙ་བཟུམ་སྦེ་རྩིས་དགོ་པས་ལགས། ད་དུས་ད་རིས་ལས་ལོ་གསརཔ་ཚེསཔ་མས། ཁ་ཙ་བཟུམ་སྦེ་འབད་བ་ཅིན་གཤག་བཅོས་རྐྱབ་རྐྱབ་ཀྱི་བསྡོམས་ཡོངས་བསྡོམས་འདི་ཏེ་59667མས་ཟེར་ཞུ་ནི་ལགས། ཡོངས་བསྡོམས་འདི་ཏེ་ཐོ་བཀོད་རྐྱབ་རྐྱབ་ང་བཅས་ར་གི་སྒོ་ཁྱི་སྦེ་ཟེར་སླབ་རུང་འདྲ། གཅེས་པའི་རོ་ཁྱི་ཟེར་སླབ་རུང་འདྲ། ཨ་ནི་ཐོ་བཀོད་རྐྱབ་རྐྱབ་འདི་30000ལོངམ་ལ་ཅིག་ཡར་སོང་ཟེར་ཞུ་ནི་ལགས། ད་ཅི་འདི་ཏེ་ད་ང་བཅས་ཀྱི་ད་ཧཱ་དང་བཀྲ་ཤིས་གཡང་རྩེ་གི་འདི་འབད་བ་ཅིན་ད་རུང་བརྒྱ་ཆ་ལས་100ཏེ་ག་ར་ཏེ་ད་མནོ་བཟུམ་སྦེ་ར་གྲུབ་ཡར་སོང་ནུག། ད་གཞན་མི་རྫོང་ཁག་ལྷག་ལུས་འདི་ཚུ་ནང་ལུ་ཏེ་ད་འདི་ནམ་ཚུན་ཚོད་འགོ་འདྲེན་འཐབ་ནི་ཨིན་ན་ནམ་རྫོགས་ཚུགས་པའི་གི་དམིགས་གཏད་ཅིག་ཡོད་ག་ཨ་ནི་ཅིག་ཡོད་ག་ལགས། ལགས་ལགས། ད་ང་བཅས་ཀྱི་ལས་རིམ་འདི་འགོ་འདྲེན་འཐབ་ད་རུང་ང་བཅས་ར་ད་ང་བཅས་འབད་བ་ཅིན་ཕེསི་ཨིང་སྐད་ནང་འབད་བ་ཅིན་ཕེསི་ཟེར་སླབ་མས་ལགས། གོ་རིམ་སྦེ་སྒྲིག་སྟེ་ཡོད་ལགས། གོ་རིམ་འབདཝ་དང་པ་ཅིག་ལུ་ང་བཅས་ར་རྒྱལ་ཡོངས་ཀྱི་རྫོང་ཁག་21འདི་སྟབས་གཅིག་སྦེ་འབད་ཡི་ཟེར་བདུན་ཕྲག་གཉིས་ཀྱི་དོན་ལུ་ལགས། ནི་དེ་ནང་ཏེ་ལྷག་མཇུག་ལུ་མི་ནི་མོ་པིང་ཀེམ་པེན་ཟེར་ནི་བདུན་ཕྲག་གཉིས་གཉིས་ཅིག་ཨིན་ལགས། ནི་དེ་ནང་ཏེ་ད་མཇུག་ར་ཀོམ་བིང་ཨོ་པ་རེ་ཤཱན་ཟེར་ནི་བདུན་ཕྲག་གཉིས་གཉིས་ཅིག་ཨིན། ནད་པ་ལ་ལུ་རྫོང་ཁག་ནང་འཛུལ་མ་ཚུགས་པར་ཏེ་ཟླཝ་སྦེ་འགྱོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་ཧཱ་ད་ལྟོ་ཆུ་ཁ་ལུ་འགྱོ་དོ་ལགས། བསམ་སྤྱི་ལུ་ཁ་ཙ་མཇུག་བསྡུ་དེས་ཟེར་སླབ་དེས་ལགས། ཏེ་པདྨ་དགའ་ཚལ་ལུ་འབད་དེ་མོང་སྒར་ལུ་འགོ་བཙུགས་ཏེ་ད་མཇུག་ར་བསམ་རྫོང་ཁག་གཅིག་གུ་ཐལ་སོ་ཡི་ཟེར་ཞུ་ནི་ལགས། སོ་ང་བཅས་རེ་བ་ལུ་འབད་བ་ཅིན་ཨ་ནི་ཟླཝ་ནང་ར་ང་བཅས་ཀྱིས་མཇུག་བསྡུ་ཚུགསཔ་སྦེ་བརྩམ་དོ་ཟེར་ཞུ་ནི་ལགས། ལགས། ད་དེ་དང་རིགས་བསྒྲེས་ཏེ་གིས་སྦེ་ད་ང་བཅས་ར་ཏེ་ད་སྒོ་ཁྱི་འབད་རུང་འདྲ་སྤྱང་ཁྱི་འབད་རུང་ད་རང་སོ་གི་ཏེ་བདག་ཅིག་དེ་གི་བདག་འཛིན་མ་འབད་བ་ཅིན་ཉེས་བྱ་བཀལ་ནི་གི་ལམ་ལུགས་ཅིག་འགོ་བཙུགས་ཏེ་ཡོད་འབདཝ་ད་ལུ་ད་ད་ལྟོ་ཚུན་ཚོད་ནཱ་བུ་གིས་ཨ་ནི་སྦེ་གཟིགསཔ་ད་ལུ་ད་ལམ་ལུགས་འདི་ལུ་གནས་མི་ཅིག་ག་དེ་སྦེ་ར་འདུག། ངོས་ལེན་ཅིག་ག་དེ་སྦེ་ར་འདུག་ལགས། ལགས་ལགས། ད་ང་བཅས་ར་གི་ཨ་ནི་ང་བཅས་ཀྱི་སྒོ་ནོར་གྱི་སྒྲིག་གཞི་ནང་ཏེ་ཧིང་སངས་ས་སྦེ་བཀོད་དེ་ཡོད་ཟེར་ཞུ་ནི་ལགས། ད་རང་གི་གཅེས་པའི་རོ་ཁྱི་ཡོད་པ་ཅིན་ཐོ་བཀོད་འདི་རྐྱབ་དགོ་པས། དེ་ནང་ལས་མའི་ཀྲོ་ཅིབ་འདི་རྐྱབ་དགོ་ལགས། གཉིས་པ་ཟེརཝ་ད་ཏེ་འགན་འཁྲི་འབག་དགོ་ལགས། ད་འགན་འཁྲི་ཟེརཝ་ད་ལུ་དང་པ་ཅིག་ལུ་ཏེ་ནད་མེད་བདག་མེད་སྦེ་ཧེ་མ་བཟུམ་སྦེ་བཏང་བཞག་ནི་མེད། གཉིས་པ་ཟེརཝ་ད་ཕྱི་ཁ་ལས་ཕར་འཁྱིད་འགྱོ་བ་ཅིན་ཨིན་ཅི་མིན་ཅི་ཐགཔ་བཏགས་ཏེ་འཁྱིད་དགོ་པས་ལགས། ཏེ་འདི་དང་འབྲེལ་བའི་ཐོ་བཀོད་འདི་ཨིན་ཅི་མིན་ཅི་རྐྱབ་ར་རྐྱབ་དགོ་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཚུ་ལུ་བརྟེན་ཏེ་མ་གནས་པ་ཅིན་ཏེ་འདི་དང་འཁྲིལ་བའི་གི་ང་བཅས་ཁྲིམས་ལུགས་ནང་ཏེ་ཁོང་ལུ་ཉེས་བྱ་ཕོག་ཐོག་སྟེ་ཡོད། ཏེ་ནཱ་ཐིམ་ཕུག་ལས་བཀལ་བཀལ་ཡི་ཟེར་ཞུ་གེ་ལགས། འདི་དང་འདྲཝ་སྦེ་རྫོང་ཁག་ང་བཅས་ད་ཐིམ་ཕུག་མ་བརྩི་བར་རྫོང་ཁག་19ནང་ཁོང་གིས་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་ལུ་ཨ་ཙི་ཅིག་མི་གིས་ང་བཅས་ལུ་རྒྱབ་སྐྱོར་གནང་དགོ་མི་འདི་ཁག་ཆེ་ཟེར་ཞུ་ནི་ལགས། ད་ཁྲིམས་བཟོ་ད་མི་ང་བཅས་ཏི་རུ་བཟོ་ནི་གི་རྩ་དང་སྤུ་ལས་མེན་ལགས། ང་བཅས་ཀྱིས་ང་བཅས་རའི་མི་སྡེ་ནང་དགའ་ཏོག་ཏོ་སྐྱིད་ཏོང་ཏོ་ཚ་གྱང་ག་ཅི་མེདཔ་བཟོ་ནི་གི་དམིགས་ཡུལ་ཨིན་ལགས་ང་བཅས། ཨ་ནི་འབདཝ་ད་མི་རེ་རེ་བཞིན་དུ་གིས་ཨ་ཙི་ཅིག་འགན་འཁྲི་ཅིག་འབག་ཆི་བ་ཅིན་ཏེ་ང་བཅས་རའི་གི་ལོ་གཅིག་གཉིས་ཅིག་ནང་འཁོད་ལུ་ང་བཅས་རའི་གི་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་འགྱོ་ནི་གི་རེ་བ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་གནས་ཚུལ་གཞན་མི་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། གཞལམ་སྒང་ནང་སྐོར་རྒེད་འོག་སྒོ་གླིང་དང་ཚང་ན་ལྗོངས་ཀྱི་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་སྦེ་ལྷོདཔ་ལས་གཡུས་ཚན་དེ་ནང་གི་མི་སེར་ཚུ་གིས་སོ་ནམ་ཞིང་ལམ་འདི་ནཱ་ཏེ་ར་ཉམས་བཅོས་འབད་རན་ཏེ་ཡོད་ཟེར་ཨིན་མས། ཏེ་ད་རུང་མི་ཚུ་གིས་སླབ་མི་ནང་ལོ་བརྒྱད་དེ་ཅིག་གི་རིང་སོ་ནམ་ཞིང་ལམ་འདི་བདའ་སྟེ་ཉམས་བཅོས་ཀྱི་ལཱ་སྦོམ་ཅིག་འབད་ས་མ་མཐོང་ཟེར་བཤད་ཅི། སྒོ་གླིང་སྤྱི་འོག་གི་གཡུས་ཁའི་མི་སེར་ཚུ་ཉེ་འདབས་ཀྱི་ཁྲོམ་ཏིང་ཏི་བི་ལུ་ཉོ་ཚོང་རྐྱབ་པ་དང་ཁོ་རའི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་པར་སོ་ནམ་ཞིང་ལམ་འདི་བདའ་སྟེ་སྦེ་འགྱོ་དགོ་དོ་ཡོདཔ་ཨིན་མས། ཏེ་སོ་ནམ་ཞིང་ལམ་འདི་ཀི་ལོ་མི་ཊར་2དེ་ཅིག་ལས་བརྒལ་མེད་རུང་ལམ་འདི་ད་རེས་ཧ་ཀ་ཧོ་ཀ་ཚུ་གིས་གང་སྟེ་ལམ་གྱི་གནས་སྟངས་འདི་ཉིནམ་གཅིག་བ་ཉིནམ་གཅིག་སྐྱོ་སུ་འགྱོ་དོ་ཡོདཔ་ལས་ལམ་འདི་བདའ་འགྱོ་མི་ཚུ་ལུ་ཉེན་ཁ་འདུག་ཟེར་བཤད་ཅི། ཏེ་ལམ་འདི་ཀྲོང་རྒེད་འོག་རྒེད་འོག་ལུ་ཚུད་དེ་ཡོད་རུང་ནང་སྐོར་རྒེད་འོག་སྒོ་གླིང་སྤྱི་འོག་གི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ད་ང་བཅས་ནང་སྐོར་གྱི་འབད་བ་ཅིན་ཀྲོང་གི་ས་གོ་འདི་ཀྲོང་གི་སྦེ་ད་ཀྲོང་གི་འབད་བ་ཅིན་འགྲོ་འགྲུལ་འཐབ་མི་ང་བཅས་ནང་སྐོར་གྱི་སྒོ་གླིང་གི་མི་སེར་འདི་ཚུ་ཨིན་ཟེར་སླབ་ནི་འདི་གིས་ཏེ་ཁོང་གཅིག་གིས་གཅིག་ད་ཕར་ཕུད་ཚུར་ཕུད་སྦེ་བཞག་སྦེ་དེ་སྦེ་ད་དཀའ་ངལ་ཐོན་དོ་ཟེར་ཞུ་ནི་ལགས། ག་རི་ཡོད་རུང་ཏེ་ག་རི་འདི་ནང་འདི་ཚུ་གིས་མ་པ་ལས་འགྱོ་མི་བཏུབ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ག་རི་ལམ་འདི་ཚུ་གི་ཕར་ཏེ་རོ་ག་རི་མི་འགྱོ་ཅིག་ཅ་ལ་མི་འགྱོ་ཡི་ཟེར། ད་མ་ག་རི་ཨིན་པ་འགྱོ་དགོ་ཡི་ཟེར། ཏེ་དེ་སྦེ་སླབ་དོ་ལུ་འདི་ལས་ཨ་ཙི་མི་བཏུབ་ཟེར་ཞུ་ནི་ལགས། ག་རི་ལམ། སྦོམ་ཙམ་ཅིག་ཏེ་འགྱོ་འོང་ལགས། ད་ཆུང་ཀུ་འདི་ཏེ་ལཱ་ཁག་བཏངམ་མས་ཟེར་ཞུ་ནི་ལགས། ད་ག་རི་ལམ་འདི་ ད་གནས་སྟངས་ཨ་ཙི་ཅིག་སྐྱོ་སུ་ཅིག་ཡར་སོ་ནུག་ལགས། ཨ་ནི་འབད་ནི་དེ་གིས་ད་ག་རི་བོ་ལེ་རོ་ཅིག་མ་གཏོགས་ད་ཆུང་ཀུ་གི་འདི་ཐལ་བ་ལཱ་ཁག་བཏང་དོ་ཟེར་ཞུ་ནི་ལགས། ཏེ་གོ་གླིང་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཀྲོང་རྒེད་འོག་བདག་སྐྱོང་ལུ་འཕྲུལ་ཆས་ཀྱི་རྒྱབ་སྐྱོར་གནང་དགོ་པའི་གི་སྐོར་ལས་ཞུ་བ་འབད་དེ་ཡོདཔ་སྦེ་བཤད་ཅི། ཞལ་འཛོམས་ཅིག་རྐྱབ་འབད་ཞིནམ་ལས་ཏེ་ང་བཅས་ཀྱིས་ད་ཀྲོང་གི་རྒེད་འོག་ནང་ད་ཞུ་ཚིག་ཅིག་བཙུགས་ཏེ་ཡོད་ལགས། ད་ཅ་ཆས་ཀྱི་རིགས་ཐབས་ཅིག་ཁོང་གིས་གནང་ཐབས་ཅིག་ཡོད་པ་ཅིན་ཏེ་ང་བཅས་ཀྱི་ལཱ་གི་བུང་འགུལ་གྱི་ཐད་དུ་ལྷོད་པ་ཅིན་ང་བཅས་གོ་གླིང་སྤྱི་འོག་གིས་འབད་ནི་སྦེ་ད་ཨ་ནི་སྦེ་ཞུ་ཚིག་ཅིག་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་དོ་ལགས། ཀྲོང་རྒེད་འོག་གི་ཁྲི་འཛིན་གྱིས་ད་མགྱོགས་པ་ར་ཏེ་བཟུམ་གྱི་རྒྱབ་སྐྱོར་གནང་འོང་མནོ་བའི་གི་རེ་བ་སྦོམ་བསྐྱེད་དོ་ཟེར་ཞུ་དོ་ལགས། ཨིན་རུང་ཀྲོང་རྒེད་འོག་བདག་སྐྱོང་གིས་སླབ་མིའི་ནང་སོ་ནམ་ཞིང་ལམ་འདི་རྩི་ནག་བཏང་ནི་གི་དོན་ལུ་ཤུལ་མའི་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་སྟེ་སྦེ་དེ་གི་གྲོས་ཆོད་དང་བསྟུན་འཆར་གཞི་བརྩམ་འོང་ཟེར་བཤད་ཅི། ཏེ་སོ་ནམ་ཞིང་ལམ་འདི་ཡང་སྤྱི་ལོ་2006ལུ་བསལ་ཡོདཔ་ད་ལམ་དེ་གིས་གོ་གླིང་དང་ཚང་ལ་ལྗོངས་ཀྱི་ཁྱིམ་གུང་པ་100ཀ་ཀོ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འོང་འབབ་དུམ་གྲ་རེ་བཟོ་བའི་རེ་ཆེ་བསྐྱེད་དེ་དགེ་ལེགས་ཕུག་གསར་སྤང་རྫོང་ཁག་ཚེས་10འི་སྐབས་གཞན་མི་རྫོང་ཁག་ཚུ་ནང་ལས་ཏེ་ཚོང་པ་ལེ་ཤ་ཅིག་ར་ལྷོད་ཡོདཔ་ཨིན་མས། ཨིན་རུང་ཚོང་པ་15དེ་ཅིག་རྩིསམ་གྱི་རིགས་ཚུ་རི་དང་ཏེ་གྱལ་བཞག་སྟེ་རྩིས་མི་རྩིསམ་ཚུ་བཙུགས་ནི་སྦེ་ཡོདཔ་ཨིན་རུང་ཏེ་དེ་ཚུ་མ་ཆོགཔ་ལས་ཁོང་ཆ་ཁྱབ་ཚོང་ལཱ་གི་འབད་ནི་གི་གོ་སྐབས་ཐོབ་མ་ཚུགས་པར་ལོག་འགྱོ་དགོཔ་ཐོན་ནུག། ཧེ་མའི་ལོ་གཉིས་ཀྱི་རིང་གསར་སྤང་ཚེས་10འདི་ནད་ཡམས་ཀྱིས་སྦེ་མི་མང་ལུ་མཇལ་ཁ་མེད་པར་འགོ་འདྲེན་འཐབ་པའི་ཤུལ་ད་རེས་ཀྱི་ཚེས་10གི་དུས་སྟོན་འདི་ནང་མི་100ལས་བཅད་དེ་སྦེ་འཛོམས་ནུག། ཏེ་ཉིནམ་གསུམ་གྱི་ཚེས་10གི་སྐབས་ལུ་ཚོང་པ་ཚུ་གིས་འོང་འབབ་ལེགས་ཤོམ་སྦེ་བཟོ་བའི་གི་དུས་ཚོད་ཅིག་ཨིན་རུང་ཚོང་པ་ལ་ལུ་ཅིག་གྱལ་བཞག་སྟེ་སྦེ་རྩིསམ་གྱི་རིགས་ཚུ་བཙུགས་མ་ཆོག་ནི་དེ་གིས་སེམས་དང་མ་ལྡན་པར་འདུག། ས་གོ་ཐོབ་ཟེར་གསུངས་ཏེ་འབད་ལགས། ཚོང་ག་ཅི་ག་ཅི་བཙུགས་ད་ཆོག་པས་ག་ཟེར་ང་བཅས་དྲིཝ་གེ་འབད་ལགས་ཁྲོམ་དཔོན་ལུ། དེ་ལས་ག་ཅི་ཨིན་སྨོ་ཟེར་སླབ་སྟེ་ལྷ་ཁང་གི་སྐོར་ལས་ཨ་ནི་ཌོ་ནེ་ཤཱན་བཟུམ་ཅིག་ལ་ཀི་ཌིཔ་གི་ཐོག་ལས་བཙལ་ད་ཆོག་ག་ཟེར་སླབ་ད་ཆོག་ཟེར་གསུངས་ཏེ་འབད། དེ་ལས་མེ་ལ་དང་ཤོ་འདི་ཚུ་འདི་མི་ཆོག་ཟེར་གསུངས་ཏེ་འབད། ཨ་ནི་འབད་ནི་དེ་གིས་དེ་ལས་མ་འོངས་པ་ཡང་མ་རང་ཡར་ལས་ནངས་པ་བཟུམ་ཅིག་འོང་ནི་འབདཝ་ད་ཡང་ཨ་ནི་ང་བཅས་ཀྱི་ཐའུ་ཅིག་འབད་ཚེ་རིང་ཚེ་རིང་ཟེར་ཁོ་གིས་ཁྲོམ་དཔོན་ལུ་ཀོལ་བཏང་ད་ཆོག་ཟེར་གསུངས། དེ་ལས་ནཱ་འོང་མི་ག་ལས་ང་བཅས་ས་གོ་ཡང་པ་རའི་ཝེཊ་ཀྱི་ཐོབ་ཅི་པ། ད་བཙོང་ནི་ཟེརཝ་ད་ལུ་ཨ་ནི་མནོ་མི་མིན་འདུག་ལགས། དང་པ་ཟེརཝ་ད་ཏེ་ང་བཅས་ལ་ཀི་ཌིཔ་ནང་འབད་བ་ཅིན་ཨ་ཙི་ཅིག་ཐོབ་ཚུགས་པས་ལགས། ཏེ་ལ་ཀི་ཌིཔ་འདི་ད་མེད་ཟེར་སླབ་སྦེ་སྦེ་ཐུམ་ཨ་ནི་འབད་མ་བཅུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཏེ་ཨ་ནི་ཌ་སི་ཁྲོམ་དཔོན་ལུ་བཅར་ཡི་པ་ལགས། ཌ་སི་ཁྲོམ་དཔོན་ལུ་བཅརཝ་ད་ལུ་ཏེ་ཨ་ནི་གེམ་ལིང་མེན་པས་ཟེར། རྩེདམོ་གི་རིགས་ནང་ལས་གེམ་ལིང་ཨ་ནི་ཉེན་ཁ་གནམ་མེད་ས་མེད་མིན་འདུག་ཟེར་དེ་སྦེ་གསུངས་ཡི་ལགས། ཏེ་ཅ་ལ་ཆ་འདི་ཚུ་ཏེ་ནཱ་དགེ་ལེགས་ཕུག་ཚེས་10འི་ཚེ་བཙོང་མི་ཡོད་པ་ལགས། ཨ་ནི་འབད་ཞིནམ་ལས་ཏེ་ནཱ་བཙོང་མི་དང་བྱིན་མི་དེ་སྦེ་ང་བཅས་ཀྱིས་ལག་ཁྲིད་འབད་དོ་པ་ལགས། ཏེ་ལག་ཁྲིད་ཀྱི་ཅ་ལ་འབག་འོང་ཡི་ལགས། ཏེ་ལག་ཁྲིད་ཀྱི་ཅ་ལ་འབད་དེ་ཏི་རུ་འབུམ་200ཅིག་འབག་འོང་ཡི། ད་ཨ་ནི་རྩེད་མི་ཆོག་ཟེར་ཨིན་པས་ཏེ། ཡང་ཅིན་ལག་ཁྲིད་ཅ་ལ་ཏི་རུ་གཅིག་ཅ་ར་ཨིན་ལགས། ཨ་པ་ཤོ་བཏགས་ཏེ་བཟུམ་སྦེ་མེན་ཟེར་ཞུ་དོ་ལགས། ཏེ་ད་ལྟོ་ང་བཅས་ཀྱིས་འདི་ང་བཅས་ག་ར་ས་ཐག་རིང་ས་ལས་འོང་མི་ཙང་ཙང་ཨིན་མས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ནཱ་ལུ་འདི་ང་བཅས་ཀྱི་ལོ་ཊི་རི་ཅིག་ཡོད་ཟེར་སླབ་སྦེ་ང་བཅས་ནཱ་ཐག་རིང་ས་ལས་འོང་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ཡོདཔ་ད་ང་བཅས་ཀྱིས་ཨེསི་པི་ནང་ཡང་བཅར་ཡི། ཏེ་མར་ཁྲོམ་དཔོན་ནང་ཡང་བཅར་ཡི་ལགས། ཌ་སི་ཚོང་བདག་ཡང་བཅར་ཡི། དེ་འབདཝ་ད་ལུ་སྦུག་ན་ལུ་ད་ང་བཅས་ཀྱི་ནཱ་ལོ་ཊི་རི་འདི་ཏེ་མ་པ་ར་རྩེད་ནི་མེདཔ་ཅིག་ཁོང་གིས་ཨ་ནི་བཟུམ་བཟོ་བཞག་ནུག་ཟེར་ཞུ་ནི། ཨིན་རུང་དགེ་ལེགས་ཕུག་ཁྲོམ་དཔོན་དང་འཁྲིལཝ་ད་ཁྲོམ་སྡེ་གི་ཁ་ཐུག་ལས་གསལ་བསྒྲགས་ཀྱི་ཡི་གུ་ཅིག་བཏང་མི་དེ་ནང་ཟ་ཁང་བཙུགས་མི་དང་གོ་ལ་གི་ཚོང་རྐྱབ་མི་དེ་ལས་ཆོས་ཕྱོགས་ཀྱི་ཅ་ལ་བཙོང་མི་ཚུ་ཚོང་ཁང་བཙུགས་ཆོགཔ་སྦེ་བཀོད་དེ་ཡོད་ཟེར་ཨིན་མས། ད་རུང་གསལ་བསྒྲགས་དེ་ནང་གྱལ་བཞག་སྟེ་སྦེ་རྩེད་མི་རྩེདམོ་གི་རིགས་ཚུ་བཙུགས་མ་ཆོགཔ་སྦེ་བཀོད་དེ་ཡོད་ཟེར་ཨིན་མས། ཏེ་ཁྲོམ་དཔོན་གྱིས་སླབ་མིའི་ནང་ཁོང་གི་འགན་ཁུར་དེ་ས་གོ་བགོ་བཀྲམ་འབད་ནི་དང་གནས་སྐབས་ཀྱི་ཚོང་ཁྱིམ་ཚུ་ཆ་འཇོག་འབད་ནི་དེ་ཨིན་ཟེར་བཤད་ཅི། དེ་བཟུམ་སྦེ་གསར་སྤང་རྫོང་ཁག་བདག་སྐྱོང་གིས་འབད་རུང་ཁྲིམས་ལུགས་དང་འཁྲིལ་གྱལ་བཞག་སྟེ་སྦེ་རྩེད་མི་རྩེདམོ་གི་རིགས་ཚུ་བཙུགས་མ་ཆོགཔ་སྦེ་ཡོད་ཟེར་ཨིན་མས། ཏེ་ཉིནམ་གསུམ་གྱི་ལོ་ལྟར་ཚེས་10འདི་ཡང་ད་རེས་གུ་རུ་མཚན་བརྒྱད་ཀྱི་མཐོང་གྲོལ་མི་མང་ལུ་མཇལ་ཁ་གནང་སྟེ་སྦེ་གྲོལ་གནང་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྩི་རང་རྫོང་ཁག་གིས་གནམ་ལོ་གསར་ཚེས་དང་བསྟུན་མི་སེར་སོ་ནམ་གྱི་ལཱ་འབད་མི་ཚུ་ལུ་ཕན་ཐོགས་པའི་གྱལ་གཟར་བཅད་ནི་གི་འཕྲུལ་ཆས་གསརཔ་ཅིག་བཟོ་ནུག། ཏེ་འཕྲུལ་ཆས་དེ་གོང་ཁེ་བའི་ཁར་ལུ་གློག་མེ་ཡང་མ་དགོཔ་མ་ཚད་ཏེ་ལག་ལེན་འཐབ་འཇམ་ཏོང་ཏོ་ཡོདཔ་ཨིན་མས། གྱལ་གཟར་བཅད་ནི་གི་འཕྲུལ་ཆས་དེ་ཡང་རྫོང་ཁག་སོ་ནམ་འགོ་དཔོན་ལས་རོགསཔ་གིས་བཟོ་ཡོདཔ་ཨིན་མས། ཏེ་འཕྲུལ་ཆས་དེ་གིས་དུས་ཡུན་ཆུ་ཚོད་1གི་ནང་འཁོད་གྱལ་གཟར་ཀེ་ཇི་70དང་80དེ་ཅིག་བཅད་ཚུགས་དོ་ཡོདཔ་ལས་གཡུས་ཁ་ལུ་མི་གླ་མེད་པའི་དཀའ་ངལ་དེ་ཡང་སེལ་ཚུགས་པའི་རེ་བ་འདུག། मकै छडाउनको लागि अलिक सुविस्ता भयो। འཕྲུལ་ཆས་འདི་གིས་ལཱ་འཇམ་ཏོང་ཏོ་བཟོ་ད་ཡི། ད་ལས་ཕར་ང་བཅས་ཀྱིས་གྱལ་གཟར་མང་སུ་ཅིག་སྦེ་བཙོང་ཚུགས་ནི་མས། འཕྲུལ་ཆས་གནང་མི་དེ་ལུ་དགའ་ཚོར་སྦོམ་སྦེ་ར་ཡོད། अब सरकारले ང་གྱལ་གཟར་བཅད་ནི་གི་འཕྲུལ་ཆས་ཐོབ་སྟེ་སེམས་དགའ་ཡི། འཕྲུལ་ཆས་དེ་གིས་གྱལ་གཟར་ཚུ་ཁྱིམ་ནང་ར་སྡོད་དེ་ར་བཅད་ཚུགས་པས། ཏེ་ཨ་རྟག་འབད་བ་ཅིན་ང་བཅས་འཕྲུལ་ཆས་མེད་པར་ལགཔ་གིས་ར་བཅད་དགོ། དེ་སྒང་སྒེར་ཟ་མངམ་བཅད་དགོཔ་ལས་ལགཔ་ཕྱུག་པོ་ཡང་སྐྱེ་འོང་མས། བི་ཇིལ་གྱི་འཕྲུལ་ཆས་ཡང་ལེ་ཤ་ཐོན་ཏེ་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ང་བཅས་ར་ང་གི་བསམ་འཆར་ལུ་འབད་བ་ཅིན་ཏེ་ང་ར་གིས་ཨ་ནི་བཟོ་སྦེ་འབདཝ་ད་ལུ་ཏེ་མི་སེར་ཉམ་ཆུང་ཡང་བི་ཇིལ་མེད་ས་ལུ་དེ་ལས་ཡང་མི་སེར་ཉམ་ཆུང་ལམ་མེད་མེད་ཉོ་མ་ཚུགས་མི་གི་མི་སེར། ད་རེས་ལས་འགུལ་འདི་མོ་བཏབ་བཟུམ་ཅིག་སྦེ་འཕྲུལ་ཆས་ཡང་30ལས་བརྒལ་མ་བཟོ་བར་ཡོདཔ་ད་འཕྲུལ་ཆས་རེ་ལུ་དངུལ་ཀྲམ་1500དེ་ཅིག་གནས་ནི་མས། ད་རུང་འཕྲུལ་ཆས་འདི་ལྗིད་ཚད་ཀེ་ཇི་4ལས་བརྒལ་མེདཔ་ལས་ཕར་ཚུར་འབག་ནི་ལུ་ཡང་འཇམ་ཏོང་ཏོ་འོང་ནི་མས། ང་ར་གིས་ཊེསཊ་འབད་ང་ར་གིས་ཨ་ནི་སྦེ་འབད་ཞིནམ་འབདཝ་ད་ལུ་ལཱ་སྤྲོ་མ་ཚུགས་མི་ཏེ་ལཱ་འབད་མ་ཚུགས་མི་ཨ་ནི་ག་ནི་ཡང་མིན་འདུག་ཟེར་འཇམ་ཏོང་ཏོ་འདུག། ཏེ་མི་སེར་ང་བཅས་ཨ་རྒས་དང་ཨང་རྒས་ཨ་ལུ་ཆུང་ཀུ་ཐ་ན་ཨ་ལུ་ཆུང་ཀུ་འདི་ཚུ་གིས་ཡང་སྤྲོ་ཚུགས་པའི་གི་ཨ་ནི་བཟུམ་ཅིག་སྦེ་ང་གིས་ཨ་ནི་ད་ལྟོ་ང་ར་གིས་བཟོ་མི་འདི་ཨ་ནེམ་ཅིག་སྦེ་མཐོང་ཡི་ཟེར་ཞུ་ནི། ཏེ་འཕྲུལ་ཆས་བཟོ་མི་ཀུན་བཟང་ཁོ་ར་ཞི་གཡོགཔ་ཅིག་འབདཝ་ལས་ཁོ་གིས་འཕྲུལ་ཆས་འདི་ཚོང་འབྲེལ་གྱི་དོན་ལུ་བཟོ་སྟེ་བཙོང་ནི་གི་འཆར་གཞི་མིན་འདུག། ད་རུང་ཁོ་གིས་དང་ཞག་རྒྱལ་ཡོངས་དུས་ཆེན་གྱི་དུས་སྟོན་དང་འབྲེལ་མི་སེར་སོ་ནམ་ལཱ་འབད་མི་ཚུ་ལུ་འཕྲུལ་ཆས་ལྔ་རྒྱབ་སྐྱོར་འབད་བྱིན་ཡོདཔ་ཨིན་མས། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཉིན་ལོ་ཟེར་ལོ་གསརཔ་ཚུད་པའི་དུས་སྟོན་འདི་ཡོངས་གྲགས་ལུ་ཝང་ཚོ་ཆེན་བརྒྱད་ཀྱི་མི་སེར་ཚུ་གིས་བརྩི་སྲུང་འབད་དོ་ཡོདཔ་ཨིན་མས། ཏེ་ཉིན་ལོ་འདི་ནངས་པ་ཕོག་དོ་ཡོདཔ་ད་ད་རེས་ཐིམ་ཕུག་ལུ་ན་གཞོན་སྡེ་ཚན་ཅིག་གིས་ཁྲོམ་གྱི་ས་གོ་ཚུ་ནང་ལས་ཕར་ཡུན་དང་ཕུ་ལས་འབད་སྲོལ་ཡོད་པའི་ལོ་ལེགས་འདི་བསྐྱངས་ཏེ་འདུག། ཏེ་ལོ་ལེགས་ཟེར་བའི་ཚེས་འདི་ནང་ལོ་གཅིག་གི་རིང་ཁྱིམ་འདི་ནང་གི་བཟའ་ཚང་ཚུ་ལུ་བར་ཆད་ག་ནི་ཡང་བྱུང་མ་བཅུག་པར་དགའ་སྐྱིད་ཀྱི་ཉིམ་ཤར་བཅུག་ཟེར་བའི་སྨོན་ཚིག་ཚུ་བཙུགས་ཏེ་བགྱང་དོ་ཡོདཔ་ཨིན་མས། ཕྱི་རུ་ཁམས་ཕྱེད་ཀ་ན་གཞོན་སྡེ་ཚན་འདི་གིས་མུ་ཏིག་ཐང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ཞུ་སའི་ལྷན་རྒྱས་གདན་ས་ལུ་ལོ་ལེགས་བགྱང་ཡོདཔ་ཨིན། ལོ་ལེགས་བགྱང་ཚར་བའི་ཤུལ་ན་གཞོན་ཚུ་ལུ་བཟའ་བཅོམ་བཟའ་ནི་གི་དོན་ལུ་བཟའ་འཐུང་གི་རིགས་དང་ཏི་རུ་ཚུ་བྱིནམ་ཨིན། ཏེ་ལོ་ལེགས་ཐོན་མི་འདི་ཕར་ང་བཅས་ར་ལོ་ལེགས་ཐོན་མི་འདི་གི་ལོ་ལེགས་ཐོན་མི་མི་གི་དོན་ལུ་ཁོང་ར་ལོ་ལེགས་བཅུག། དེ་ལས་ལོ་འདི་ནང་ལུ་རྐྱེན་བར་ཆད་འབྱུང་མ་བཅུག། དེ་ལས་ལཱ་དང་བྱ་བ་ག་ཅི་ར་འབད་རུང་ལེགས་ཤོམ་འགྱོ་བཅུག་ཟེར་སྨོན་ལམ་བཏབ་དོ་བཟུམ་ཨིན་མས་ལགས། ལོ་ལེགས་ང་བཅས་ལོ་ལེགས་ཐོན་མི་འདི་ཨ་ནི་ང་བཅས་ལཱ་ག་ཅི་འབད་རུང་ལེགས་ཤོམ་འགྱོ་བཅུག་ཟེར་ལོ་ལེགས་ཐོན་མི་ཏེ་དཔེར་ན་འབད་བ་ཅིན་ང་བཅས་ལོ་ལེགས་ཐོན་པ་ཅིན་རང་ན་ཚ་ཡོད་པ་ཅིན་ཏེ་ལོ་འདི་ལེགས་ཤོམ་འགྱོ་བཅུག་ཟེར་སྦེ་ཨིན་ལགས། ན་གཞོན་ཚུ་གིས་ལོ་ལེགས་འདི་ཟླཝ་གཅིག་གི་རིང་ནང་པ་དང་ལམ་སྲོལ་གྱི་སྐོར་ལས་གོམས་འདྲིས་སློབ་སྦྱོང་ཅིག་བྱིན་མི་ནང་སྦྱང་བ་འབད་ཡོདཔ་ཨིན་པས། གོམས་འདྲིས་སློབ་སྦྱོང་འདི་གཞུང་གྲྭ་ཚང་གི་བདེ་སྲུང་ན་ཆུང་ལས་རིམ་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་སྦྱོང་བརྡར་ལས་རིམ་འདི་ནང་སློབ་ཕྲུག་500དང་བདེ་སྲུངཔ་35གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་ཟླ་བ་གིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། མདང་ནུབ་མོ་འཛམ་གླིང་རྒྱལ་ཁབ་ཚུ་ནང་གནམ་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་དེ་ཡོདཔ་ཨིན། ཏེ་ཧེ་མའི་ལོ་གཉིས་ཀྱི་རིང་གནམ་ལོ་གསར་ཚེས་འདི་ནད་ཡམས་ཀྱིས་བརྩི་སྲུང་འབད་མ་ཚུགས་པར་ལུས་པའི་ཤུལ་སྤྱི་ལོ་2023གྱི་གནམ་ལོ་གསར་ཚེས་འདི་མི་ཚུ་གིས་དགའ་སྤྲོ་དང་བཅས་པའི་སྒོ་ལས་བརྩི་སྲུང་འབད་ནུག། གནས་ཚུལ་གཙོ་དོན་འདི་ལོག་སྟེ་ར་ཚར་ཞུ་གེ། བཀྲ་ཤིས་གཡང་རྩེ་དང་ཧཱ་ལུ་སྤྱང་ཁྱི་གཤག་བཅོས་འགོ་འདྲེན་འཐབ་མི་འདི་བརྒྱ་ཆ་ལས་བརྒྱ་མཐར་འཁྱོལ་ཡོདཔ་ཨིན་མས། གསར་སྤང་རྫོང་ཁག་ཚེས་བཅུའི་སྐབས་ཚོང་པ་ལ་ལུ་ཅིག་རྒྱན་བཞག་སྟེ་རྩིས་མི་རྩིསམ་ཚུ་བཙུགས་མ་ཆོག་པའི་གསུངས་མི་ལུ་སེམས་དང་མ་ལྡན་པར་འདུག། ཁ་ཙ་ནུབ་མོ་འཛམ་གླིང་རྒྱལ་ཁབ་ཚུ་ནང་གནམ་ལོ་གསར་ཚེས་ཀྱི་དུས་སྟོན་བརྩི་སྲུང་འབད་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་མང་སུ་ཅིག་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཤར་དང་ནུབ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁ་བ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་འཁོད་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ར་ཉིན་ལོག་ཟེར་སླབ་དགོ་པའི་གི་ཁུངས་དང་དགོས་པ་འདི་ག་དེ་སྦེ་ཨིན་ན་གི་སྐོར་ལས་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས་དེ་ལས་སློབ་ཕྲུག་བུ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག་དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས་མཛོད་ཁང་ལས་རོགསཔ་གཉིས་དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག་ཁྱིམ་སྲུངཔ་ལྔ་འཆམ་འཆམ་མི་གཅིག་དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45ཡི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt/ གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཊི་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་7783 8666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨའི་ཨའི་ཊི་ཨེམ་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་ འདི་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་བཤད་པའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2་322 600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀར་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་177405དང་17988046་77937657་77637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232 600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ཏེ་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པའི་ཁར་ལམ་སྲོལ་གྱི་ཕྱུག་པོའི་གི་རྒྱལ་ཁབ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩིས་གཞུང་དང་འབྲེལ་བའི་གི་ཏེ་དཔེ་ཆ་ཚུ་དང་འཁྲིལ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་དུས་སྟོན་དང་ལོ་གསར་དེ་ལས་ནིམ་ལོ་དང་ངན་པ་ཟེར་རྩིས་སྲོལ་ལེ་ཤ་ཡོད་པའི་གི་གྲས་ལས་ད་རེས་ཀྱི་གནད་དོན་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ནིམ་ལོ་དང་འབྲེལ་བའི་གི་གནད་དོན་གུ་ལུ་ཏེ་དྲི་ལན་གྱི་ལས་རིམ་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། ཏེ་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་སྤང་རི་ཛམ་བྷ་རྩིས་གཞུང་མཐོ་རིམ་སློབ་གྲྭ་གི་རྩིས་ཀྱི་སློབ་དཔོན་ཕུརཔ་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་སློབ་དཔོན་ལུ་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དང་པ་ར་ང་བཅས་ར་རྩིས་ཀྱི་གཞུང་དང་འཁྲིལ་འབདཝ་ད་ལུ་ནིམ་ལོ་ཟེར་མི་འདི་ག་དེམ་ཅིག་ལུ་བཞགཔ་ཨིན་ན་ཨ་ནི་ཅིག་གསལ་གནང་ཟེར་ལགས། ལགས་སོ། ད་འདི་དང་གཅིག་ཁར་ལུ་ད་ལྟོ་ནཱ་གིས་ཏེ་ལན་མ་ཞུ་བའི་ཧེ་མ་ལུ་ང་བཅས་རྒྱང་མཐོང་གཟིགས་ཞུ་གནང་མི་ཏེ་སྐུ་མགྲོན་ཆེ་འབྲིང་ཆུང་གསུམ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ནིམ་ལོ་ཟེར་མ་པ་འདི་ད་ང་བཅས་རའི་རྒྱལ་ཁབ་འདི་ནང་ལུ་ད་ཅི་གོང་ལས་ཏེ་ཁྱོད་ར་གིས་གསལ་ཆ་ཞུ་དོ་བཟུམ་སྦེ་ཨིན་པས་ལགས། ཏེ་ལམ་སྲོལ་གྱི་ཕྱུག་དེ་ལས་ནང་པའི་གི་ཆོས་ཀྱི་དར་དུས་སུ་གི་ཏེ་ད་ས་གོ་ཅིག་འབདཝ་ལས་བརྟེན་ཏེ་སྦེ་ཏེ་ད་ལྟོ་ཚུན་ཚོད་འདི་ཚུ་ག་ཡང་ང་བཅས་ར་གིས་བརྩི་སྲུང་འབད་དེ་ལག་ལེན་འཐབ་དེ་སྦེ་ཡོད་འབད་ནི་འདི་གིས་ཏེ་ག་ར་གིས་འདི་ནང་ལུ་འདི་གི་ཁུངས་དང་རྒྱབ་ཁུངས་ཚུ་མ་མཁྱེནམ་ག་ཡང་མི་འོང་ཟེར་དེ་སྦེ་མནོཝ་མས་ལགས། ཨིན་རུང་ཏེ་ད་ང་བཅས་ར་ན་གཞོན་གསར་སྐྱེས་ཚུ་གི་དོན་ལུ་ཏེ་གོ་བརྡ་བཟུམ་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་ཉིན་ལོ་ཟེར་མི་འདི་ཏེ་ཉིནམ་འདི་ལུ་ཏེ་ལྷོ་བགྲོད་དང་བྱང་བགྲོད་ཟེར་རྣམ་པ་གཉིས་སྦེ་ཏེ་ཨ་ནི་སྦེ་བརྩི་ནི་ཡོད་ཟེར་ཞུ་ནི། ཏེ་ཨ་ནི་དགུན་ཉི་ལྡོག་ཅིག་དང་གནམ་བྱཱར་ཉི་ལྡོག་ཅིག་གཉིས་སྦེ་ཏེ་ཨ་ནི་སྦེ་བརྩི་ནི་ཡོད་ལགས། ཏེ་ད་རེས་ཀྱི་ད་ཟླཝ་11ནང་ལུ་ཏེ་ཉི་ལྡོག་འདི་ཏེ་ང་བཅས་ཀྱི་གནམ་ལོ་སོ་མཚམས་དང་འབྲེལ་ཏེ་གིས་འབད་ཞིནམ་ད་ཏེ་ཉི་ལྡོག་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལས་ཕར་འགོ་བཙུགས་ཏེ་གིས་ཏེ་ལོ་ཡང་སོ་སྟེ་འགྱོཝ་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ད་དང་པ་ར་ཉི་ལྡོག་ཟེར་མི་འདི་ད་ ཉིནམ་ལུ་ལྷོ་བགྲོད་དང་བྱང་བགྲོད་གཉིས་ཡོདཔ་ད་ལུ་ད་ལྷོ་བགྲོད་མཐར་ཐུག་འདི་གིས་འབད་ཞིནམ་ད་ད་ལྟོ་ང་བཅས་ཀྱི་ད་འཛམ་གླིང་སའི་གོ་ལ་འདི་ལས་ཏེ་ད་ལྷོ་ཁ་ཐུག་ལུ་ཏེ་ཉིམ་འདི་ཡར་ལྷོ་ཁ་ཐུག་མཐར་ཐུག་འདི་གིས་སྦེ་འགྱོ་བའི་ཚེ་ན་ལུ་ད་ཕར་ཁོ་གི་ལོ་མཚམས་ཅིག་འདུག་པ་ལགས། ད་ཨ་ནི་མཚམས་འདི་ཏེ་ནམ་ཕོགཔ་སྨོ་ཟེརཝ་ད་ལུ་ཏེ་ང་བཅས་ཀྱི་ད་ལྟོ་ནཱ་རྩིས་གཞུང་ཚུ་དང་འཁྲིལཝ་ད་ལུ་ཟླཝ་11པའི་གི་དབུ་ཐོབ་ཀྱི་ཉིནམ་དང་འཁྲིལ་ཏེ་གིས་སྦེ་ལོགཔ་ཨིན་ཟེར། ད་ཨ་ནི་འབད་ནི་འདི་གིས་དེ་ལས་དགུན་ཉི་ལྡོག་འདི་ཏེ་ང་བཅས་ཀྱི་ལོ་གསར་དང་གཅིག་ཁར་འདྲེས་ཏེ་གིས་སྦེ་ཕོག་འོངམ་ལས་བརྟེན་ཏེ་སྦེ་ཏེ་དེ་ལས་དགུན་གྱི་ཉི་ལོག་ཟེར། ད་དགུན་ཟླཝ་11པའི་ནང་ཨིན་མས་པ་སྨོ། ཨ་ནི་ནང་ལུ་ཟླཝ་11པའི་དབུ་ཐོབ་དང་འཁྲིལ་ཏེ་གིས་སྦེ་ལོག་མི་འདི་ལུ་ཏེ་ཉི་ལོག་ཟེར། ཏེ་གོ་དོན་འདི་ཨ་ནེམ་ཅིག་མས་ཟེར་ཞུ་ནི་ལགས། ད་འདས་པའི་གི་ལོ་དག་པ་ཅིག་གི་འདི་ཚུ་བལྟ་བ་ཅིན་ཉི་ལོག་གི་དུས་ཚོད་འདི་བལྟ་བ་ཅིན་སྤྱིར་ཨ་ནི་སྤྱི་ལོ་དང་ཡོདཔ་ཅིག་དུས་མཉམ་ས་ཅིག་སྦེ་ཕོག་དོ་བཟུམ་སྦེ། ལགས། ཟླ་ཐེབས་ཡོད་རུང་འདྲ་ཟླ་ཐེབས་མེད་རུང་འདྲ་དུས་མཉམ་ས་ཅིག་ཕོག་དོ་བཟུམ་སྦེ། ཏེ་ད་ལྟོ་ནཱ་ལས་གསུང་དོ་བཟུམ་འབད་བ་ཅིན་ཟླཝ་11པའི་གི་དབུ་ཐོག་འདི་ཟླ་འཛིནམ་དང་གཅིག་ཁར་ལུ་སྦེ་ཉི་ལོག་འདི་དེ་ལས་བརྒྱུད་དེ་གིས་སྦེ་འོང་པས་ཟེརཝ་ད་ལུ་ཟླཝ་11པའི་གི་ཚེས་1དང་ཉི་ལོག་འདི་ང་བཅས་ར་གི་རྩིས་ཀྱི་གཞུང་དང་འཁྲིལཝ་ད་ལོ་གསརཔ་ཚེས་མི་འདི་ཟླཝ་11པའི་ཚེས་1ལས་སྦེ་བརྩིཝ་སྨོ། ཡང་ཅིན་ཉི་ལོག་གི་དུས་ཚོད་དང་འཁྲིལ་ཏེ་གིས་སྦེ་བརྩིཝ་ཨིན་ན་ཅིག་ཟེར་ན་ཟེར། ལགས། ད་འདི་ང་བཅས་ཀྱིས་རགས་པ་གཅིག་དང་ཞིབ་པ་གཅིག་གཉིས་སྦེ་གོ་བ་ཕྱེ་དགོ་ཟེར་ཞུ་ནི། ལགས། ད་རགས་ཞིབ་གཉིས་ཁྱད་པར་ཕྱེཝ་ད་ལུ་རགས་པ་ལྟར་དུ་འབད་བ་ཅིན་ད་རྩིས་གཞུང་ཚུ་ནང་ལས་ཕར་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ད་11པའི་གི་ཚེས་1གི་ཉིནམ་ལས་འགོ་བཙུགས་ཏེ་གིས་ཏེ་དེ་ལས་ལོ་གསརཔ་ཚེསཔ་ཨིན་ཟེར། ཏེ་དེ་ལས་རགས་པ་ལྟར་དུ་དེ་སྦེ་བཤདཔ་མས་ལགས། ཏེ་དེ་སྦེ་འབདཝ་ད་ལུ་ད་ཞིབ་རྩིས་ལྟར་དུ་སྦེ་འགྱོཝ་ད་ལུ་དེ་ལས་ཉི་ལོག་དང་འཁྲིལ་ཏེ་གིས་སྦེ་རྩིས་འགྱོཝ་ཨིན་ཟེར་ཞུ་ནི། ཏེ་དེ་གཉིས་ཆ་ར་འགལ་བ་ཡོདཔ་ཨིན་ན་ཟེར་བ་ཅིན་འགལ་བ་མེད་ལགས། དཔེར་ན་ཉིམ་དང་འོད་ཟེར་བཟུམ་སྦེ་ཨིན་ལགས། ད་ཉིམ་དང་འོད་ཟེར་བཟུམ་སྦེ་ཏེ་དཔེ་འབད་བ་ཅིན་ཏེ་ཉིམ་འདི་ང་བཅས་ཀྱིས་དངོས་སུ་མ་མཐོང་སྟེ་འབད་ས་ཅིག་རུང་ལ་ཡི་རྒྱབ་ལས་ཤར་ཏེ་འོང་པའི་སྐབས་འོད་ཟེར་འདི་ཧེ་མ་ཤར་ཏེ་འོང་དོ་པ་སྨོ་ལགས། ད་ཨ་ནི་འབདཝ་ད་དུས་ཅི་ཏེ་ད་གནམ་ལོ་ཆུ་ཕོ་སྟག་ལོ་འདི་རྫོགས་ཞིནམ་ད་ལས་ད་ཆུ་མོ་ཡོས་ལོ་འདི་ཏེ་ཚེས་ཏེ་འོངམ་ཨིན་པས། ཏེ་དེ་སྦེ་འབདཝ་ད་ལུ་རགས་པ་ལྟར་དུ་འབད་བ་ཅིན་ཟླཝ་11པའི་གི་ཚེས་1ལས་ར་ཏེ་གནམ་ལོ་ཡོས་ལོ་གི་ཏེ་འདི་ཤར་ཏེ་འོངམ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ནཱ་གིས་ད་ཅི་དྲི་བ་ནང་ལུ་གསུངས་ཏེ་སྨོ། ཨ་ནི་སྤྱི་ལོ་འདི་དང་ཉི་ལོག་འདི་དུས་མཉམ་ས་ཅིག་སྦེ། སྤྱི་ལོ་འདི་དང་ཉི་ལོག་འདི་དུས་མཉམ་ས་ཅིག་སྦེ་ཕོགཔ་ཨིན། ད་འདི་ག་དེ་སྦེ་ཨིན་ན་ཟེརཝ་མས། ད་ཨ་ནི་འདི་ར་འདི་ད་ཚར་གཅིག་ཧ་ལམ་ཅིག་གཅིག་ཁར་སྦེ་ཕོག་སྟེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་འདི་ད་རུང་ལོག་ཕར་ཁ་ཕྱེ་སྟེ་གིས་སྦེ་སོ་སོ་འགྱོ་བ་ལུ་དུས་ཡུན་ཧ་ལམ་འགོར་འོང་ཟེར་ཞུ་ནི། དེ་ལས་ཕར་ཁ་ཕྱེ་སྟེ་སོ་སོ་སྦེ་འགྱོ་ཞིནམ་ད་ལས་ལོག་ད་རུང་གཅིག་ཁར་འཛོམས་པ་ལུ་ཡང་ད་རུང་གནམ་མེད་ས་མེད་དུས་ཡུན་ལེ་ཤ་ཅིག་འགོར་ཏེ་ཡར་འོང་ཟེར་ཞུ་ནི། ད་འདི་ཚུ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ད་ཕར་ཕྱི་རོལ་པའི་གི་ལུགས་ལས་ཏེ་ད་སྤྱི་ཚེས་དབྱིན་ཚེས་ཟེར་བརྩི་ནི་འདུག་སྨོ་ལགས། ཏེ་དབྱིན་ཚེས་ཀྱི་དེ་ནང་ལུ་ཡང་ཟླཝ་རེ་རེ་བཞིན་དུ་ལུ་ཁྲེ་ཁྲེ་སྐབས་ཞག་28 ཁྲེ་ཁྲེ་སྐབས་29 ཁྲེ་ཁྲེ་སྐབས་31སྦེ་བརྩི་ནི་ཡོདཔ་སྨོ་ལགས། དེ་བཟུམ་སྦེ་ང་བཅས་ནང་པའི་ནང་ལས་འབད་དེ་འབད་ས་ཅིག་རུང་ཏེ་དེ་ལས་ཚེས་ལ་ལུ་ཆད་དེ་ལས་ལ་ལུ་ལྷག་ཟེར་ཏེ་ཨ་ནི་ཆད་ལྷག་གི་རིམ་པ་མ་འདྲཝ་ཏེ་ད་རང་སོ་སོ་གི་སྟོན་ཐངས་ཁྱད་པར་ཡོད་ལགས། ཏེ་ད་ང་བཅས་ཀྱི་ནང་པའི་གི་རྩིས་གཞུང་ལྟར་དུ་འབད་བ་ཅིན་སྤྱིར་བཏང་གི་ང་བཅས་ཀྱི་ད་ལྟོ་ནཱ་ང་བཅས་ཀྱི་རྣམ་རྟོག་ལུ་ག་ཅི་ཡོད་ཟེར་བ་ཅིན་ད་རིས་ནམ་ལོང་སྟེ་ཏེ་དེ་ལས་ལྟ་མ་ལས་ནམ་སོ་ཟེར་ནངས་པ་གི་དྲོ་པ་ནམ་ལོང་ཟེར་ཟེརཝ་ད་ཉིན་ཞག་གཅིག་སྦེ་བརྩིཝ་མས་པ་ལགས། ད་ཨ་ནི་ལུ་ག་ཅི་སླབ་འོང་ཟེར་བ་ཅིན་འཇིག་རྟེན་པ་ག་ར་གིས་ད་རིས་ཉིན་ཞག་གཅིག་ཡར་སོ་ཡི་ཟེར། ད་ཉིན་ཞག་འདི་ང་བཅས་ཀྱིས་གོ་བ་དེ་སྦེ་ལེན་དོ་བཟུམ་སྦེ་ཕར་རྩིས་གཞུང་དང་འཁྲིལ་ཏེ་འགྱོ་འོང་ག་ཟེར་བ་ཅིན་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ལགས། དེ་ལས་ང་བཅས་ར་ཉིནམ་རིང་ཐུང་གི་ཁྱད་པར་མཚན་རིང་ཐུང་གི་ཁྱད་པར་འདི་ལས་བརྟེན་ཏེ་གིས་སྦེ་དེ་ལས་ཁྲེ་ཁྲེ་སྐབས་ཚེས་ཆད་ཟེར་མི་འདི་ཚུ་ཡང་ཁོ་དོན་གྱིས་ཏེ་དོན་ལུ་འདི་ཆད་ལྷག་ག་མ་པ་ལས་མེད་པ་ལགས། ཨིན་རུང་ཕར་རྣམ་པ་འདི་ཆད་དེ་འགྱོཝ་ད་ལུ་ཏེ་ད་ང་བཅས་འཇིག་རྟེན་པའི་གི་ངོ་ལུ་རྩིས་ཐངས་བཟུམ་སྦེ་ཡོད་མི་འདི་ཆད་དེ་འགྱོཝ་ད་ལུ་ཏེ་ཨ་ནཱ་ཁ་ལུ་ཚེས་ཆད་ཟེར་ཏེ་ཕར་ཐ་སྙད་བཏགས་བཞག་བཞགཔ་ཅིག་མ་གཏོགས་ཅིག་པུ་ནང་ན་ལུ་ཆད་ནི་མེད་པ་ལགས། ད་ཨ་ནི་བགོ་བཤའ་རྐྱབ་རྩིས་ཏེ་གིས་སྦེ་འགྱོཝ་ད་ལུ་ད་ལྟོ་ད་གཅིག་ཁར་ཚར་སྦེ་ཕོགཔ་ཨིན་པས། འདི་ལུ་ཡང་འགལ་བ་ག་ནི་མེད། གཅིག་ཁར་ངེས་ཐག་ཉེ་སུ་ཅིག་མེན་པར་ཉིནམ་གཅིག་ལུ་སྟབས་གཅིག་ཏུ་ཕོག་སྟེ་ཡར་སོང་རུང་ཏེ་ང་བཅས་ར་འགལ་བ་ག་ནི་མེད་ཟེར་ཞུ་ནི། རོགས་ཁོང་ཁོང་ར་གི་རྩིས་ལུགས་ཨིན། ང་བཅས་ར་གི་ནང་པའི་གི་རྩིས་ལུགས་ལས་བརྟེན་ཏེ་གིས་སྦེ་དེ་སྦེ་ཡར་དང་མར་འགྱོ་མི་འདི་ཏེ་རང་བཞིན་སྦེ་སྡོད་འོང་ཟེར་ཞུ་ནི། ད་ནཱ་ལས་ཁ་ཕྱེ་སྟེ་སྦེ་སོ་སོ་ཡར་སོང་པ་ཅིན་ད་རུང་དེ་ལོག་གཅིག་ཁར་འཛོམས་ཚུགས་པ་ལུ་དུས་ཡུན་ལེ་ཤ་ཅིག་འགོར་འོང་ལགས། གཅིག་ཁར་འཛོམས་ཤེས་ཞིནམ་ལས་ད་རུང་ནཱ་ལས་ཕར་ཁ་ཕྱེ་སྟེ་འགྱོ་ནི་འདི་ཏེ་དུས་ཡུན་ལེ་ཤ་ཅིག་འགོར་འོང་། འདི་ཚུ་ག་ཡང་རང་སོ་སོ་གི་རྩིས་ལུགས་དང་འཁྲིལ་ཏེ་གིས་ཨིན་ཟེར་ཞུ་ནི། ལགས། ད་ང་བཅས་ར་གི་ཉི་ལོག་འདི་ལོ་རིམ་བཞིན་མེན་པར་བརྩི་སྲུང་ཞུ་འབདཝ་ད་ལུ་ལུང་ཕྱོགས་རང་རང་སོ་སོ་གི་བརྩི་སྲུང་ཞུ་ཐངས་ཡང་མ་འདྲཝ་ཡོད་པའི་གི་མཐོང་སྣང་ཡང་ལེ་ཤ་མཐོངམ་མས་ཟེར། ནཱ་ཤ་བ་སྤང་གསུམ་གྱི་ཁ་ཐུག་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ཟེར་འདོད་སྐོར་རེ་བརྡུང་གཟའ་ལྕུམ་རེ་བཟའ་དགའ་མི་དགའ་སྤྲོ་རེ་འགྱོ་སྦེ་སྦེ་སྤྲོ་སྟོན་གྱི་ལས་རིམ་ཅིག་སྦེ་ཨ་ནི་སྦེ་བརྩི་སྲུང་ཞུ་དོ་བཟུམ་སྦེ་ལགས། ཏེ་ཕར་ཤར་ཕྱོགས་ཁ་ཐུག་ཨིནམ་བཟུམ་ཅིག་འབད་བ་ཅིན་ཚེས་བཅུ་རེ་བཏང་སྦེ་སྦེ་ཏེ་ཚོགས་འཁོར་རེ་བསྐོར་བའི་གི་མཐོང་སྣང་རེ་ལེ་ཤ་མཇལ་ཚུགས་པས་ཟེར། ཨ་ནི་འབདཝ་ད་ཏེ་སྤྲོ་སྟོན་གྱི་ཉིནམ་ཅིག་སྦེ་བཞག་ན་དགའ་སྤྲོ་འགྱོ་སའི་གི་ཉིནམ་ཅིག་སྦེ་གཞི་བཞག་ན་ཡང་ཅིན་མེན་ཏེ་དུས་བཟང་ཅིག་སྦེ་བཞག་ན་རྩིས་ཀྱི་ལུགས་ལས་འདི་ག་དེ་སྦེ་ཡོད་ལགས། ལགས། ད་འདི་ གཉིས་ཆ་ར་ཏེ་བདེན་ཟེར་ཞུ་ནི་ལགས། ད་ཟླ་ཚེས་དུས་འཁོར་བརྡུང་སྟེ་གི་སྦེ་འབད་མི་དེ་བདེན། དེ་བཟུམ་སྦེ་ང་བཅས་ར་ད་ཚོགས་འཁོར་བསྐོར་ཚེས་བཅུ་གཏང་ཨ་ནི་སྦེ་འབད་མི་དེ་ཚུ་ཡང་བདེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་དང་པ་དང་པ་ར་ད་ཟླ་ཚེས་དུས་འཁོར་བརྡུང་སྟེ་གི་སྦེ་ཏེ་སྤྲོ་བོ་སྤྲོ་སྟོན་གྱི་ལས་རིམ་ཏེ་ཨ་ནི་སྦེ་མཛད་གནང་མི་ཆ་ཁྱབ་ག་ཅི་ལས་བརྟེན་ཏེ་ཨིན་པས་གོ་ཟེརཝ་ད་ལུ་ལོ་གསརཔ་ཚེསཔ་ལས་བརྟེན་ཏེ་སྦེ་ཨིན་པས་ལགས། ཉིན་ལོ་འདི་གུ་གཞི་བཞག་ཞིནམ་ལས་ཉིན་ལོ་དང་གཅིག་ཁར་ལུ་ལོ་ཡང་གསརཔ་ཚེསཔ་ཨིན་ཟེར་མི་གི་ལོ་གསར་ཚེས་པའི་གི་དུས་སྟོན་འདི་མས་པ་ལགས། ཨ་ནི་གི་ཁ་ཐུག་རོགས་ཨ་ནི་རང་རང་སོ་སོ་གི་གཡུས་སྒོ་ལུ་ལམ་སྲོལ་ཡོད་དོ་བཟུམ་སྦེ་ཏེ་རྩིས་ཀྱི་ཁ་ཐུག་ལས་མེདཔ་མེན་པར་ཏེ་ལོ་འདི་གསརཔ་ཚེས་ཅི་པ་ཏེ་ལགས། ཏེ་ལོ་གསརཔ་ཚེས་པ་ལས་བརྟེན་ཏེ་གི་སྦེ་འདི་ནང་ལུ་དགའཝ་དགའ་སྤྲོ་འགྱོ་ཆོག་ལགས། ཏེ་ག་ཅི་ར་འབད་རུང་འབད་ཆོག། ཏེ་ཨིན་རུང་ད་ང་བཅས་ར་གི་འབྲུག་རྒྱལ་ཁབ་ཅིག་ནང་འབད་དེ་འབད་ས་ཅིག་རུང་རང་རང་སོ་སོ་གཡུས་སྒོ་རང་རང་སོ་སོ་ནང་ལས་ཕར་ད་ལམ་སྲོལ་མ་འདྲཝ་ཡོདཔ་ལས་བརྟེན་ལ་ལུ་ཅིག་ཁར་ལུ་ཚེས་བཅུ་འདི་ཚུ་བཟུང་སྟེ་འབད་མི་འདི་ཚུ་ཡང་བདེན་ཟེར་ཞུ་ནི། ད་དེ་ཕར་ཀུན་ཏུ་བཟང་པོའི་སྨོན་ལམ་ནང་ལུ་ཏེ་ཉི་མ་ལྡོག་འགྱུར་ལོ་ཕུགས་དུས། རང་ཉིད་ཀུན་ཏུ་བཟང་པོར་སྐྱེས་ཟེར་དེ་སྦེ་གསུངས་བཞག་སྟེ་འདུག། ད་ཨ་ནི་འབདཝ་ད་ལུ་འདི་གི་སྐབས་སུ་ལུ་ཏེ་དེ་ལས་ང་བཅས་ཀྱིས་ཏེ་ད་ཨ་ནི་སླབ་མས་པ་ལགས། གཅིག་ལས་འགྲེལ་བཤད་འདི་ནང་ལུ་འགྲེལ་བཤད་གནང་ཐངས་ག་དེ་སྦེ་འདུག་ཟེར་བ་ཅིན་ཉིམ་འདི་ལྷོ་ལས་དེ་ལས་བྱང་ཁ་ཐུག་ལོག་པའི་གི་སྐབས་ནང་ལུ་ད་ལྷོ་ཁ་ཐུག་འདི་ལྷོ་ཕྱོགས་གཤིན་རྗེ་གི་གྲོང་ཁྱེར་ཨིན་ཟེར། ད་ཨ་ནི་ལྷོ་ཕྱོགས་གཤིན་རྗེ་གི་གྲོང་ཁྱེར་དེ་ནང་ལས་ཚུར་ལོག་སྟེ་འོང་པའི་སྐབས་སུ་ལུ་ཨ་ནི་ཉིམ་འདི་དང་གཅིག་ཁར་ལུ་དེ་ལས་ཏེ་ད་ནད་ཡམས་དེ་ལས་དེ་བཟུམ་སྦེ་གི་ད་དེ་ལས་སྟབས་མ་ལེགས་པའི་གི་ཉེས་ཆ་ཚུ་ག་ཡང་ཉིམ་འདི་གིས་སྦེ་འབག་སྟེ་ཐོན་འོང་ཟེར། ད་ཨ་ནི་ཚུ་བཟློག་པའི་གི་བཟློག་ཐབས་ལུ་ང་བཅས་ཀྱིས་གཏོར་བཟློག་བཏང་ནི་དེ་བཟུམ་སྦེ་གི་ཟོར་འཕང་ནི་ཏེ་ཨ་ནི་བཟུམ་སྦེ་གི་ད་དེ་ལས་བཟློག་པ་རིམ་གྲོ་འདི་ཚུ་འབད་ནི་གི་འདི་ཚུ་ཡང་འགྲེལ་བཤད་དེ་སྦེ་གནང་སྲོལ་འདུག་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་དེ་བཟློག་ཐབས་རིམ་གྲོ་འབད་མི་ཆ་ཁྱབ་ལུ་ཡང་ཏེ་ང་བཅས་ཀྱི་འགྲེལ་བཤད་འདི་དང་འགལ་བ་མིན་འདུག། འདི་འབད་བ་གིས་བཏུབ་ཟེར་ཞུ་ནི། ཚེས་བཅུ་བཟུང་བ་ལུ་ཡང་ཏེ་རང་ཉིད་ཀུན་ཏུ་བཟང་པོར་སྐྱེས་ཟེར་གསུངས་བཞག་འདུག། དེ་འགལ་བ་མིན་འདུག། ཏེ་ནཱ་ཟླ་ཚེས་དུས་འཁོར་བརྡུང་སྟེ་གི་སྦེ་སྤྲོ་སྟོན་གྱི་ལས་རིམ་འགོ་འདྲེན་འཐབ་གནང་མི་འདི་ཚུ་ལུ་ལོ་གསརཔ་ཚེསཔ་ཨིན་པས། ཨིན་པ་ལས་བརྟེན་ཏེ་གི་སྦེ་ལོ་གསརཔ་ཚེས་པའི་གི་ཚེ་ནང་ལུ་ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེས་ཟེརཝ་མས། ཏེ་ལོ་གསརཔ་ཚེས་པའི་གི་ཚེ་ནང་ལུ་ཏེ་རྟེན་འབྲེལ་ལེགས་ཤོམ་ཅིག་དགའཝ་དགའ་སྤྲོ་གིས་སྦེ་ཏེ་རྩིས་བཏབ་གྲོགས་ཅིག་འབད་བ་ཅིན་ལོ་འདི་ལོ་གཅིག་གི་ནང་འཁོད་ནང་ལུ་ཏེ་དེ་ལས་བྱ་བ་ལམ་འགྲོ་འདི་ཚུ་ག་ཡང་ང་བཅས་ར་སྤྲོ་བ་ཆེ་ཏོག་ཏོ་གི་ངང་ལས་སྦེ་རྫོགས་ཚུགས་ནི་གི་ཐབས་རྟེན་འབྲེལ་ཅིག་འགྲིགཔ་མས། ཏེ་གཉིས་ཆ་རའི་ཁ་ཐུག་ལུ་འགལ་བ་མིན་འདུག་ཟེར་ཞུ་ནི་ལགས། ལགས་ལགས། དུས་བཟང་ཨིན་པའི་གི་ཡིད་ཆེས་ཡང་འདྲོངས་ཚུགས་པས་ཟེར་སྨོ་ལགས། དུས་བཟང་ཨིན་པའི་གི་ཡིད་ཆེས་འདྲོངས་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཕམ་སྤུན་ཆ་ཅིག་འཛོམས་ད་ལྟོ་ས་ཆ་རོགས་རེ་གཅིག་ཁར་འཛོམས་སྦེ་ཟླ་ཚེས་དུས་འཁོར་རེ་བརྡུང་རུང་བཟའ་ཆུམ་རེ་བཟའ་རུང་ཏེ་ང་བཅས་ར་འབྲུག་པའི་གི་ལུགས་སྲོལ་འབད་རུང་བཏུབ་པས་སྨོ་ལགས། ཏེ་ཁ་ནང་ལས་བཟའ་ས་ཅིག་ཤ་བཟའ་དགོ་ཟེར་འཐུང་ས་ཅིག་ཆང་འཐུང་སྦེ་སྦེ་ཨ་ནི་བཟུམ་མའི་གི་སྒོ་ལས་སྦེ་དགའ་མི་དགའ་སྤྲོ་འགྱོ་འབདཝ་ད་ལུ་དུས་བཟང་ཨིན་པའི་གི་ཆ་ལས་སྦེ་ཅིག་བལྟཝ་ད་ལུ་དེ་ཚུ་བརྩི་སྲུང་ཞུ་ཐངས་འདི་དུམ་གྲ་ཅིག་འགལ་ཨ་ནི་ཆོས་དང་མ་མཐུནམ་སྦེ་ཏེ་ཉིནམ་འདི་དང་ཉིནམ་འདི་དུས་བཟང་ཨིན་པའི་གི་ཡིད་ཆེས་བསྐྱེད་ནི་འདི་དང་ཕར་བརྩི་སྲུང་ཞུ་ནི་ནི་དུས་རྟགས་མ་མཐུནམ་ས་ཅིག་སྦེ་མི་འགྱོ་ཡ་ག་ཟེར་ལགས། ལགས། ད་འདི་འདི་ར་འདི་ད་ཏེ་ང་བཅས་ར་གི་ད་འབྲུག་པའི་གི་རང་ལུགས་བཟུམ་སྦེ་མེན་ཏེ་ལགས། ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་ནང་ལུ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་བཞག་དོ་ཟེར་བ་ཅིན་དཔེར་ན་དུས་ཆེན་ལྔ་འཛོམས་ལུ་ཏེ་གཞུང་འབྲེལ་གྱི་ངལ་གསོ་སྦེ་བཞག་དོ་ལགས། དེ་བཟུམ་སྦེ་གི་ད་ང་བཅས་ར་གི་དུས་ཆེན་སྟོན་པ་བཅོམ་ལྡན་འདས་ཀྱི་དུས་ཆེན་ཁག་མ་འདྲཝ་ལེ་ཤ་ཅིག་ནང་ཕར་ང་བཅས་ར་གི་ཆོས་འཁོར་བསྐོར་བའི་དུས་ཆེན་ལོ། དེ་བཟུམ་སྦེ་གི་ད་དུས་ཆེན་མ་འདྲཝ་ལེ་ཤ་ཅིག་ང་བཅས་ཀྱི་གཞུང་གི་ངལ་གསོ་སྦེ་བཞག་ནི་ཡོད་པ་ལགས། ཏེ་མ་པ་དོན་དུ་ངོ་མ་འདི་གཞུང་གི་ངལ་གསོ་སྦེ་བཞག་མི་གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཏེ་དེ་གི་ཚེ་ད་དགེཝ་དགེ་རྩ་ཅིག་སྒྲུབ་ནི་གི་བློ་འདོད་ཅིག་ཡོད་དེ་འབད་དེ་འབད་ས་ཅིག་རུང་དུས་ཚོད་ཀྱིས་མ་ལང་པར་ཏེ་རང་རང་སོ་སོ་གི་ལཱ་དང་གཡོག་གིས་མ་ལང་པར་ཏེ་ད་ཨ་ནི་སྦེ་འདུག་ཟེར། ཏེ་གཞུང་གི་ཁ་ཐུག་ལས་དམིགས་བསལ་ཕར་ང་བཅས་ར་གི་མི་སེར་ལུ་ཏེ་ད་ངལ་གསོ་སྦེ་གནང་བཞགཔ་ད་ལུ་ངལ་གསོ་འདི་ལོང་ག་དེ་སྦེ་བཅུགཔ་སྨོ་ཟེར་བ་ཅིན་ད་རིས་ངལ་གསོ་ཨིན། དེ་ལས་ང་བཅས་ར་ག་ཡང་ད་འཛོམས་ཞིནམ་ལས་ཏེ་ལྟོ་ཅིག་ཟ་བར་ཡར་ནི་གེ་ཟེར། ད་ཨ་ནི་སྦེ་ག་ལས་ཏེ་ད་ལག་ལེན་འདི་ར་འདི་གུ་འགྱོ་ཟེར་བ་ལགས། ད་ཨ་ནི་འབད་ནི་འདི་འདི་རང་རང་སོ་སོ་གི་ད་ཏེ་ཤེས་པའི་གི་ཐོག་ལས་སྦེ་ཏེ་རང་རང་སོ་སོ་གི་འདི་གི་གནད་དོན་འདི་ཤེས་པའི་གི་ཐོག་ལས་འབད་ཞིནམ་ད་ལག་ལེན་འཐབ་ཐངས་ལུ་རག་ལས་ནི་མ་གཏོགས་ཅིག་པོ་འདི་ང་བཅས་ག་གིས་བཀག་ཐབས་ཅིག་མིན་འདུག་ཟེར་ཞུ་ནི། ཏེ་ལམ་སྲོལ་བཟུམ་སྦེ་ཡར་སོང་བ་ལགས། ཏེ་ད་ད་ལྟོ་ནཱ་ཉིན་ལོ་ཨིན་པས། ཏེ་ཉིན་ལོ་འདི་དུས་ཆེན་ཨིན་པས་གསུངས་ཏེ་འདུག་ལགས། ཏེ་དུས་ཆེན་ཨིནམ་གསུངམ་ལས་བརྟེན་ཏེ་གིས་སྦེ་དེའི་ཚེ་ནང་ལུ་ཏེ་ངལ་གསོ་ཅིག་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དེའི་སྐབས་ལུ་ཏེ་ང་བཅས་ར་དགེཝ་ད་དགེཝ་དགེ་རྩ་གི་ལཱ་འདི་ཚུ་འབད་ནི་ཨིན་པས་པ་ལགས། ད་ཨ་ནི་འབད་དེ་འགྱོ་བ་ཅིན་ཏེ་རབ་ཨིན་པས། ཏེ་དེ་མི་ཚད་ལོ་གསརཔ་ཚེསཔ་ཨིན་པས། ལོ་གསརཔ་ཚེས་མི་དང་གཅིག་ཁར་ལུ་དུས་ཆེན་འདི་ཉིན་ལོ་གི་དུས་ཆེན་འདི་ཕོག་སྟེ་འོངམ་མས། འབདཝ་ལས་བརྟེན་ཏེ་གིས་སྦེ་ད་དགའཝ་དགའ་སྤྲོ་སྤྲོ་སྟོན་གྱི་ལས་རིམ་ཏེ་ད་དེ་སྦེ་འབད་ད་གེ་ཟེར་མི་འདི་ཚུ་ཡང་ཏེ་དེའི་ནང་ལུ་རང་རང་སོ་སོ་གིས་ཤེས་པ་ཅིན་ཏེ་ཨིན་ཅི་མིན་ཅི་དམར་ཟས་ལུ་ལོངས་སྤྱོད་དགོཔ་མེད་པ་ལགས། སྡིག་པའི་གི་ཟས་ལུ་ལོངས་སྤྱོད་དགོཔ་མེད་པ། ཏེ་སྤྲོ་སྟོན་གྱི་ཟས་མ་འདྲཝ་ལེ་ཤ་ཡོད་དེ་སྨོ་ལགས། དཀར་ཟས་ཀྱི་ཁ་ཐུག་ལས། ད་ཨ་ནི་གིས་སྦེ་འབད་ད་པ་ཅིན་ཏེ་རང་རང་སོ་སོའི་ལག་ལེན་ཐོག་ལས་ཏེ་ལོ་གསར་ཨིན་ལ་དུས་ཆེན་ཨིན་པའི་གི་ཏེ་དེ་ནང་ལུ་ལག་ལེན་མཐུན་སྦེ་འབད་ཡར་ནི་སྨོ་པ། དེ་འབདཝ་ད་ལུ་ད་ང་བཅས་ར་གི་དུས་ཆེན་མང་ཤོས་ཅིག་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་གཞུང་གིས་ངལ་གསོ་ཅིག་བཞག་གནངམ་ད་ལུ་ད་ཕམ་སྤུན་ཆ་ཚུ་ད་ལྟོ་ཚུན་ཚོད་འཛོམས་མ་ཚུགས། ད་རིས་ངལ་གསོ་ཅིག་བཞག་པའི་ཁ་ཐུག་ཏེ་ང་བཅས་འཛོམས་མས་པས་ཟེར་ག་ལས་ཏེ་ང་བཅས་ཀྱིས་ད་ལག་ལེན་འདི་ཨ་ནི་སྦེ་ད་ ཉིན་ལོག་དུས་ཆེན་རྐྱངམ་ཅིག་མེན་པར་ཞིན་ན་དུས་ཆེན་གཞན་མི་ཚུ་ནང་ཕར་ཡང་ད་ཨ་ནི་སྦེ་ཕར་དུས་ཆེན་འདི་དང་དེ་ལས་ནཱ་ལག་ལེན་འདི་ཕྱི་འགྱུར་སྦེ་འགྱོཝ་མས་ཟེར། ད་ཨ་ནི་ང་བཅས་ག་ར་གིས་སེམས་ཁར་བསྐྱེད་དགོཔ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་བླམ་ཆོསཔ་གི་ཆ་ལས་འབདཝ་ད་ལུ་ལག་ལེན་དང་མིང་དང་དོན་མ་མཐུན་པའི་གི་གནས་སྟངས་ས་ཅིག་སྦེ་ང་ར་གིས་དེ་ནི་སྦེ་གསུང་དོ་བཟུམ་སྦེ་ལགས། ཟེར་ཨིན་ལགས། ཨ་ནི་འབདཝ་ད་ཐད་ཀར་དུ་རྩིས་ཀྱི་གཞུང་ལས་འབད་བ་ཅིན་ཆོསཔ་དང་མ་ཆོསཔ་གི་རྣམ་གཞག་འདི་མེད་ཟེར་ད་ཅི་གོང་ལས་ཟེར་ཏེ་སྨོ་ལགས། འདི་ལོ་གསར་སྦེ་བརྩི་དགོ་རུང་དུས་བཟང་སྦེ་བརྩི་དགོ་རུང་འཐུས་ཟེར། ད་ནཱ་བླམ་ཆོསཔ་གི་ཆ་ཅིག་འབདཝ་ད་ཐད་རི་བ་རི་སྦེ་གསུང་དགོ་ནི་མས་ལགས་ནི། ལག་ལེན་དང་མིང་དང་དོན་འདི་མ་མཐུནམ་སྦེ་འགྱོཝ་མས་ཟེར་སྨོ། མིང་འདི་ཉིན་ལོག་ཨིན། འདི་དུས་བཟང་ཨིན་པའི་གི་བརྩི་མཐོང་ཅིག་དེ་སྦེ་བསྐྱེད་དགོ། ཡིད་ཆེས་དེ་སྦེ་བསྐྱེདཔ་འདྲཝ་ཅིག་འབད་བ་ཅིན་བརྩི་སྲུང་ཞུཝ་ད་ལུ་ཆང་རེ་འཐུང་སྨོ་ལགས། ཏེ་དམར་ཟས་རེ་ལོངས་སྤྱོད་འབད་འབད་མི་འདི་གིས་དགེ་བ་ཐད་རི་བ་རི་དགེ་བ་འགྱོཝ་སྦེ་འདི་མི་གཟིགས་པས་ག་ཟེར། ཏེ་ཨ་ནི་ཅིག་ད་ཏེ་དམར་ཟས་ལུ་ལོངས་སྤྱོད་པ་ཅིན་ཐད་རི་བ་རི་དགེ་བ་ཨིན་ཟེར་ཞུ་ནི། དགེ་བ་ཨིན། ཐད་རི་བ་རི་དགེ་བ་ཨིན། ཏེ་ལོ་གསར་འདི་ཨིན་ཅི་མིན་ཅི་དམར་ཟས་ཀྱིས་འགོ་བཙུགས་དགོཔ་ཟེར་ང་བཅས་དཔེ་ཆ་ནང་ལས་མེད་པ་དེ་ལགས། ཏེ་ལོ་གསར་རྟེན་འབྲེལ་བརྩི་བའི་གནས་སྐབས་འདི་ནང་ལུ་ང་བཅས་ར་རྫས་སྦྱོར་ཕུན་སུམ་ཚོགས་པའི་སྒོ་ནས་ཕར་རྟེན་འབྲེལ་བརྩི་སྟེ་འགྱོ་ནི་མ་གཏོགས་ཅིག་པུ་ཏེ་ཨ་ནི་སེམས་ཅན་གཞན་གྱི་སྲོག་འཕྱོག་ཞིནམ་ད་ཏེ་དེ་གི་ཤ་དང་ཁྲག་ལུ་ལོངས་སྤྱོད་དེ་གིས་སྦེ་ཏེ་ལོ་གསར་རྟེན་འབྲེལ་བརྩི་ཟེར་མེད་པ་དེ་ལགས། ད་ཨ་ནི་འབད་ནི་དེ་གིས་ཐད་རི་བ་རི་ཏེ་དེ་བཟུམ་གྱི་གུ་ལུ་ལོངས་སྤྱོད་དེ་ཡར་སོངམ་འདྲཝ་ཅིག་འབད་བ་ཅིན་ཁོ་དུས་ཆེན་ཨིན་པའི་ཁར་ལོ་གསར་ཨིན་པའི་དེ་ལས་རྟེན་འབྲེལ་འདི་ལེགས་པའི་རྟེན་འབྲེལ་བརྩི་ས་ཏེ་ངན་པའི་རྟེན་འབྲེལ་བརྩི་སྟེ་གིས་སྦེ་འགྱོཝ་ཨིན་པས། ཏེ་ཨ་ནི་རྟེན་འབྲེལ་འཁྲུལ་བ་ཨིན་ཟེར་ཞུ་ནི། ལགས་ལགས། ད་ཅི་ང་བཅས་ར་ད་ལུང་ཕྱོགས་ཁ་ཡི་དེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ནཱ་ཤ་བ་སྤང་གསུམ་གྱི་ཁ་ཐུག་དེ་གི་ནང་ལས་ང་བཅས་ཧཱ་དང་སྤ་རོ་ཁ་ཐུག་ལུ་ཏེ་ལོམ་བ་ཟེར་བརྩི་ནི་ཅིག་ཡོད་སྨོ་ལགས། ལགས། ད་རྩིས་ཀྱི་གཞུང་ལས་ལོམ་བ་གི་སྐོར་ལས་ཐོན་ག་མི་ཐོན་ག་ང་ཞུ་ནི་མེད། དེ་འབདཝ་ད་ལོམ་བ་དང་ཉིན་ལོག་འདི་ཏེ་ཨ་ནི་སྦེ་བརྩི་སྲུང་ཞུ་ཐངས་བལྟ་སྟེ་གིས་སྦེ་འབད་རུང་ཅིག་ས་ཅིག། དེ་ལས་ལོ་རྒྱུས་སྦེ་གྲོས་བསྡུར་རེ་འབད་དྲི་ལན་རེ་འབད་སྦེ་ཁུངས་སྐྱེལ་བའི་གི་ས་གོ་ནང་ལྷོད་ཚུགས་འབད་རུང་འདི་ཅིག་ས་ཅིག་སྦེ་མནོ་བསམ་བཏངམ་མས། ཨིན་པས། ཏེ་རྩིས་ཀྱི་ཁ་ཐུག་ལས་ཨིན་པས། ག་ཅི་ག་ཅི་ཅིག་གསལ་ནི་ཡོད་ག་ཟེར། འདི་ནང་ལུ་གསལ་ནི་འདི་ཨ་ནི་ལགས། ད་ལོ་འགོ་ཚེས་ཐངས་ཀྱི་ཁྱད་པར་ལས་བརྟེན་ཏེ་ཨིན། ལགས། ལོ་འགོ་ཚེས་ཐངས་ཀྱི་ཁྱད་པར་ལས་བརྟེན་ཏེ་འབདཝ་ད་ལུ་ད་ལ་ལུ་ཅིག་གིས་ད་ང་བཅས་མང་ཆེ་ཤོས་ཀྱིས་འདི་སེམས་ཁ་ལུ་དོགས་པ་ག་ཅི་ཡོད་ཟེར་བ་ཅིན་ལོ་འགོ་ཟེར་མི་འདི་ཟླཝ་དང་པ་ལས་ཕར་བརྩི་ནི་ར་མེན་ཟེར། ལགས། ཟླཝ་དང་པ་ཟེར་མི་འདི་ཏེ་ཟླཝ་དང་པ་ཟེར་སྦེ་ཨང་གྲངས་གཅིག་འདི་ཏེ་འགོ་དང་པ་སྦེ་བརྩིཝ་འབད་དོ་སྨོ་ལགས། ཐད་རི་བ་རི། ད་ཨ་ནི་སྦེ་བརྩིཝ་ད་ལུ་ཏེ་ལོ་གསརཔ་ཟེར་མི་འདི་ཏེ་ད་དཔེ་འབད་བ་ཅིན་དུས་ཅི་གནམ་ལོ་ཆུ་སྟག་འདི་ཟླཝ་12པའི་གི་གནམ་གང་ལས་རྫོགས་པས། ལགས། དེ་ལས་ཟླཝ་དང་པའི་ཚེས་1ལས་ཡོས་འདི་ཚེས་པས་ཟེར། ལགས། ལ་ལུ་ཅིག་གིས་རྩི་ཐངས་ཨ་ནི་གུ་འགྱོ། དེ་ལས་འདི་ད་རྩི་ཐངས་ཨ་ནི་སྦེ་འགྱོཝ་ད་ལུ་དེ་སྦེ་ཨིན་ན་མེན་ན་ཟེར་ང་བཅས་ཀྱིས་རྩིས་གཞུང་གི་ཁ་ཐུག་ལས་ཞིབ་འཚོལ་འབདཝ་ད་ལུ་དེ་སྦེ་མེན་པས་ལགས། ང་བཅས་ཀྱིས་ལོ་ལོ་ཟེར་མི་འདི་ག་ལུ་སླབ་སྨོ་ཟེརཝ་ད་ལུ་ཏེ་དེ་ལས་ཡར་ལས་མར་བྱི་བ་གླང་སྟག་ཡོས་འབྲུག་སྦྲུལ་ཟེར་མི་འདི་ཚུ་ལུ་ལོ་ཟེར་སླབ་མས་པ་ལགས། ད་ཨ་ནི་ལོ་འདི་ཏེ་རོགས་ཁོ་ར་རྩིས་གཞུང་ནང་འཁྲིལ་ཏེ་གིས་སྦེ་ཁོ་གི་འཕོ་མཚམས་སོར་མཚམས་ཅིག་འདུག་པ་དེ་ལགས། ད་ཨ་ནི་སོར་མཚམས་འདི་ནམ་ཕོགཔ་སྨོ་ཟེརཝ་ད་ཟླཝ་11ནང་ཕོགཔ་མས་པ་ལགས། ལགས། ཏེ་ཕོགཔ་ལས་བརྟེན་ཏེ་གིས་ལོ་ཟེར་མི་འདི་བྱི་བ་གླང་སྟག་ཡོས་འབྲུག་སྦྲུལ་ཚུ་ལུ་བཞག་ནི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མནོ་ཐངས་འདི་གུ་ཆ་བཞག་མི་གིས་མི་བཏུབ་པས་པ་ལགས། ཏེ་མནོ་ཐངས་འདི་གུ་ཨང་གྲངས་གཅིག་ཕོག་ས་ལས་བརྩི་དགོ་ཟེར་བ་ཅིན་འདི་འཛོལ་བ་འདུག་པ་ལགས། ལགས། ད་ཨ་ནི་ལོ་འདི་རོགས་ཁོ་ར་འཕོ་མཚམས་ཅིག་སོ་སོ་སྦེ་གསུངས་བཞགཔ་ད་ལུ་ཨ་ནི་ད་ནཱ་ལུ་ད་ལྟོ་ང་བཅས་ར་ད་ནཱ་ཧཱ་དང་སྤ་རོ་གི་ཁ་ཐུག་ལུ་ཏེ་ལོམ་བ་ཟེར་བརྩི་ནི་ཡོད་མི་འདི་ཁོང་གིས་ཨ་ནི་རྩིས་གཞུང་ཚུ་ལུ་ཏེ་ཧེ་མ་ལས་ར་ཁོ་ར་ཨ་ནི་རྩིས་གཞུང་གུ་ལུ་བློ་སྦྱོང་འདུག་པ་ལགས། ད་འདི་ལུ་གཞི་བཞག་སྟེ་གིས་སྦེ་བརྩི་བའི་ལོ་གསར་ཅིག་མས་པ། ཏེ་ལོ་གསར་འདི་བརྩི་ཐངས་ད་དེ་ལས་ཏེ་ཟླཝ་དང་པའི་ལོ་གསར་ཟེར་བརྩིཝ་མས། 12པའི་ལོ་གསར་ཟེར་བརྩིཝ་མས། དེ་ལས་ཁྲུས་ཟེར་བརྩིཝ་མས། ཉིན་ལོག་ཟེར་བརྩིཝ་མས། ཨ་ནི་ག་ར་གི་ནང་ལས་ལོ་གསརཔ་ལོ་གསརཔ་ཟེར་མི་འདི་ཐ་སྙད་འདི་ག་ཅི་སླབ་སྨོ་ཟེརཝ་ད་ལུ་ལོ་རྙིངམ་འདི་རྫོགས་ཞིནམ་ལས་ལོ་གསརཔ་ཅིག་ཚེས་པའི་ཚེ་ན་ལོ་གསར་ཟེར་སླབ་མས་སྨོ་ལགས། ཨ་ནི་ལོ་གསར་འདི་ཐད་རི་བ་རི་ཕར་ཏག་ཏག་སྦེ་མིང་དང་དོན་མཐུན་སྦེ་ནམ་ཕོགཔ་སྨོ་ཟེརཝ་ད་ཨ་ནི་ཟླཝ་11པའི་གི་ནང་ལས་ཀྱི་ལོ་གསར་འདི་གུ་ཕོགཔ་ཨིན་པས་ཟེར། ད་ཨ་ནི་འབད་ནི་འདི་གིས་རོགས་ཧཱ་དང་སྤ་རོ་ཚུ་གིས་བརྩི་མི་གི་ཏེ་ལོམ་བ་འདི་དང་ང་བཅས་རྩིས་གཞུང་འདི་འགྲིག་འགྱོཝ་མས་ཟེར་ཞུ་ནི། ལགས། ཏེ་དེ་སྦེ་འབདཝ་ད་ལུ་ཟླཝ་12པའི་ལོ་གསར་འདི་ནང་ད་ད་རེས་ནངས་པ་ལ་ལུ་གིས་ཏེ་གསུངམ་ཨིན་པས། ཤར་ཕྱོགས་པའི་ལོ་གསར་ཟེར་སྨོ་ཤིག་ལགས། ད་ཨ་ནི་སྦེ་ཕར་ཕྱོགས་སོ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 ་སྦེ་ལོ་གསར་སྦེ་བརྩིཝ་ཨིན་པས། ད་ཨ་ནི་རྩིས་གཞུང་ཁག་མ་འདྲཝ་མ་འདྲཝ་ཡོདཔ་ད་ལུ་ཏེ་ལ་ལུ་ཅིག་གི་དགོངས་བཞེད་མ་མཐུན་པ་འདུག་པ་ལགས། ལགས། དགོངས་བཞེད་མ་མཐུན་པ་ཡོདཔ་ད་ལུ་དཔེར་ན་ཟླཝ་12པ་ནང་ལུ་ལོ་གསར་བརྩི་མི་ཆ་ཁྱབ་སྦེ་ཏེ་ཁོང་གིས་བརྩི་མི་ལོ་གསར་འདི་མ་པ་ལས་མེནམ་ཨིན་ན་རྩིས་གཞུང་དང་མ་པ་ལས་འགལ་བ་ཨིན་ན་ཟེར་བ་ཅིན་ད་རུང་འདི་ནང་ལུ་ཏེ་རྩིས་གཞུང་གི་ལུགས་ལས་འོངམ་ད་ལུ་རྩིས་གཞུང་གི་ནང་ལུ་ད་རུང་དགོངས་འདུས་ཀྱི་རྩིས་གཞུང་གི་ལུགས་ཟེར་མི་ཅིག་ཡོད་ལགས། ད་ཨ་ནི་དགོངས་འདུས་ཀྱི་རྩིས་གཞུང་གི་ལུགས་ལྟར་དུ་འབད་བ་ཅིན་ཟླཝ་12 འདི་ལོ་གསར་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ལ་ལུ་ཅིག་གིས་རོགས་དགོངས་འདུས་ཀྱི་རྩིས་གཞུང་ལུ་གཞི་བཞག་འདི་ལུ་ཆ་བཞག་སྟེ་གིས་སྦེ་བརྩི་མི་ཆ་ཁྱབ་ལུ་ཟླཝ་12པའི་ལོ་གསར་བརྩི་མི་འདི་འགལ་བ་མེད་ཟེར། ལགས། དེ་ལས་ཏེ་ད་ཉིན་ལོག་ལུ་སྦེ་ཆ་བཞག་སྟེ་གིས་སྦེ་བརྩི་མི་ཆ་ཁྱབ་ཏེ་ང་བཅས་ར་ད་ལྟོ་ནཱ་ཏེ་སྐར་རྩིས་དང་ནག་རྩིས་གཉིས་ཟུང་འབྲེལ་གྱི་ཐོག་ལས་སྦེ་ཏེ་ཕར་ནག་རྩིས་ཀྱི་སྒོ་ལས་ཏེ་ཕར་བྱི་བ་གླང་སྟག་ཡོས་འབྲུག་འདི་ཚུ་གི་ལོ་ཡི་མིང་བཏགས། སྐར་རྩིས་ཀྱི་སྒོ་ལས་འདི་གི་ཞིབ་ཕྲ་ཕྱེ་ཞིནམ་ལས་ཡར་ལས་མར་རིམ་པ་བཞིན་དུ་གཏན་ལ་ཕབ་སྟེ་གིས་སྦེ་ལོ་གཅིག་ལུ་ཏེ་ད་ཁོ་གི་དབང་ད་ལོ་གནམ་ལོ་ཆུ་ཕོ་སྟག་ལོ་བཟུམ་ཅིག་འབད་བ་ཅིན་ཁོ་གི་དབང་ཆ་ཏེ་དེ་ལས་ཞག་གྲངས་དང་ཉིན་གྲངས་ཉིན་གྲངས་ག་དེམ་ཅིག་ཡོད་ག་ཨ་ནི་ཚུ་གཏན་ལ་ཕབ་སྟེ་གིས་སྦེ་འབདཝ་ད་ལུ་ཟླཝ་11ནང་ལས་ཁོ་གི་ཏེ་དབང་ཆ་འདི་རྫོགསཔ་ཨིན་པས་ཟེར། ལགས། ད་ཨ་ནི་འབད་ནི་འདི་གིས་ཏེ་ད་ལོ་གསརཔ་ ཤུལ་མ་གི་ལོ་འདི་ཚེས་ཏེ་འོངམ་ད་ལུ་ཏེ་ལོ་གསར་ངེས་ཏིག་འདི་ཨ་ནཱ་ཁར་ཕོགཔ་ཨིན་མས་ཟེར་ཞུ་ནི། ད་ད་ལྟོ་ནཱ་སློབ་དཔོན་གྱིས་གསུངས་མི་གི་ལོ་རྒྱུས་འདི་ཉན་སྦེ་ལྟཝ་ཉན་སྦེ་མཇལཝ་ད་ལུ་ང་ར་གི་དོགས་པ་ཅིག་ག་ཅི་ཆགས་ཡི་ཟེར་བ་ཅིན་ད་ཟླཝ་11པའི་གི་དབུ་ཐོག་འདི་བསྙེགསཔ་ད་ལུ་ང་བཅས་ར་ལོ་གསརཔ་འདི་བརྩི་དགོ་ཟེར་སྨོ་ལགས། དེ་ལས་ང་བཅས་ར་གི་ལུགས་སྲོལ་ཅིག་11པའི་ཚེས་1ལུ་ཟླཝ་11པའི་ལོ་གསར་ཟེར་བརྩི་ནི་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་ལོ་གི་དུས་ཚོད་དང་ཨ་ནི་ལྟཝ་ད་ད་ཅི་ང་གོང་ལས་ཞུ་ཡི་མ་པ་སྤྱི་ལོ་དང་ཡོདཔ་ཅིག་དུས་མཉམ་སྦེ་ཕོགཔ་མས་ཟེར། ང་བཅས་ར་གི་རྩིས་ཀྱི་གཞུང་དང་སྤྱི་ལོ་གི་ཨ་ནི་གྱངས་ཁ་རྩི་ཐངས་འདི་འབྲེལ་བ་ཡོདཔ་ཅིག་འབྲེལ་བ་ཡང་ཡོདཔ་འདྲས་ཟེར་ལགས། དེ་གི་འབྲེལ་བ་ཡོད་ལུགས་ཅིག་ག་དེ་སྦེ་ཡོད་ལགས། རྩིས་ཀྱི་གཞུང་དང་འཁྲིལཝ་ད་ལུ་ལགས་སྤྱི་ལོ་རྩི་ཐངས་འདི། ལགས། མ་པ་ད་དེ་གཉིས་ཀྱི་བར་ན་ལུ་འབྲེལ་བ་ག་ནི་མེད་ལགས། ཏེ་ཕྱི་ལུགས་ཀྱི་ཏེ་དེ་ལས་ཨིན་ཚེས་སྦེ་རྩིས་ཏེ་འོང་མི་འདི་དང་ང་བཅས་ནང་པ་གི་གཉིསཔོ་འདི་ནང་ལུ་ཏེ་འབྲེལ་བ་ག་ནི་མེད་ལགས། འབྲེལ་བ་མེད་རུང་ཏེ་ཁོང་གཉིས་གཅིག་ཁར་ཕོག་མ་ཆོག་པའི་གི་ཨ་ནི་མིན་འདུག་པ་ལགས། ཏེ་རོགས་རིམ་པ་བཞིན་དུ་རྩིས་ཏེ་འོང་མི་གནས་སྐབས་ནང་ལུ་ག་བཟུམ་སྦེ་ཐོན་ཐོན་འོང་ལགས། ད་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་ཐག་ཉེ་སུ་ཅིག་དང་ཡང་གཅིག་ཁར་ཐད་རི་བ་རི་སྦེ་ཕོག་ཅི་སྟེ་འབད་རུང་འབད་ཟེར་ཅི་རུང་ཨ་ནི་ཁ་ཕྲལ་བཏངམ་ལུ་ང་བཅས་ཀྱིས་དབང་ཚད་མེད། འགྱོ་བ་ཕྲལ་མི་ཚུགས་ལགས། ཁོ་ར་གི་ད་ཨ་ནི་རིམ་པ་དང་འཁྲིལ་ཏེ་གི་རྩིས་སྡོདཔ་ད་ལུ། དེ་ལས་ཕར་ཕྱེ་འགྱོ་ཞིནམ་ལས་ལོག་གཅིག་ཁར་སྡོམ་གེ་མནོ་བ་ཅིན་སྡོམ་མི་ཚུགས་ཟེར་ཞུ་ནི། ཨ་ནི་འབད་ནི་འདི་གིས་འདི་གཉིས་ཀྱི་བར་ན་འབྲེལ་བ་མེད་བཞིན་དུ་ཏེ་གཅིག་ཁར་ཕོག་སྟེ་འོངམ་མ་གཏོགས་ཏེ་ང་བཅས་ཕྱི་པ་ལུ་ཡང་བརྟེན་དགོ་མེད། ཕྱི་པ་རང་ལུ་ཡང་བརྟེན་དགོ་པའི་མེད་པ་ལགས། ཏེ་རིམ་པ་བཞིན་དུ་རང་རང་སོ་སོ་གི་རྩིས་ལུགས་ལྟར་དུ་འགྱོཝ་ད་གཅིག་ཁར་ཐག་ཉེ་སུ་ཅིག་སྦེ་ཏེ་ཕོག་ཅི་ཨིན་པས་ཟེར་ཞུ་ནི། ཏེ་ང་ར་གིས་དབྱེ་བ་ཅིག་དཔྱད་སྦེ་བལྟཝ་ད་ལུ་ཟླཝ་11པའི་གི་དབུ་ཐོག་འདི་ད་རེས་བཟུམ་ཅིག་འབད་བ་ཅིན་ཟླཝ་10པའི་གི་ཚེས་11ལུ་ཉིན་ལོ་འདི་ཕོགཔ་ཨིན་པས་སྨོ་ལགས། ཨ་ནི་འབདཝ་ད་ཟླཝ་11པའི་གི་ཚེས་1འདི་ལོ་གསར་སྦེ་བརྩི་བའི་གི་ཁུངས་དང་དགོས་པ་ཅིག་ཡོད་ག་ལགས། རྩིས་ཀྱི་ལུགས་ལས། རྩིས་ཀྱི་ལུགས་ལས་ད་མ་པ་ཏེ་ལ་ལུ་ཅིག་ནང་ཕར་བརྩི་བའི་གི་ལོ་རྒྱུས་ཡོད་ལགས། ལགས། ད་ཏེ་རང་སོ་སོའི་གཡུས་སྒོ་ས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 ོ་ནང་ཕར་འདུག་པ་ཏེ་ལགས། ལ་ལུ་ཅིག་གིས་ཏེ་དེ་ལས་ཟླཝ་11པའི་གི་ཚེས་1ལུ་ཡང་ཏེ་ལོ་གསར་བརྩི་མི་ཅིག་དེ་ར་ཡོད། ད་ཨ་ནི་འབདཝ་ད་ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཅིག་འདི་དར་ཁྱབ་མིན་འདུག་ལགས། ཏེ་ཨིན་རུང་ང་བཅས་ཀྱི་ནང་པའི་གི་ཆོས་བརྒྱུད་འདི་ཏེ་ཧེ་མ་ཧེ་མ་དར་སྲོལ་མར་རྒྱ་གར་ལུ་མས། རྒྱ་གར་ལས་སྦེ་ཡར་བོད་ལུ་མས། བོད་ལས་སྦེ་ནཱ་མས། འབདཝ་ད་ལུ་ད་ང་བཅས་ཀྱི་ཡིག་ཆ་ཚུ་ཡར་སྔོན་མ་དར་སའི་གི་ཁ་ཐུག་ལུ་ཏེ་ཞིབ་འཚོལ་འབད་དེ་སྦེ་འགྱོ་དགོ་པས་ལགས། ཨ་ནི་འགྱོཝ་ད་ལུ་ཏེ་ཡར་བོད་ཀྱི་ཁ་ཐུག་ལུ་ཧེ་མ་ཏེ་ཟླཝ་11པའི་གི་ནང་ལུ་ལོ་གསར་བརྩི་བའི་གི་ལོ་རྒྱུས་ཚུ་དེ་སྦེ་འདུག་ཟེར་ཞུ་ནི། ཏེ་ཨིནམ་ད་ལུ་ཏེ་ང་བཅས་ད་ནཱ་ལུ་ཨིན་པ་ཅིན་ཏེ་དེ་ལས་ལོ་གསར་བརྩི་མི་འདི་ནཱ་ཏེ་ད་ཧཱ་སྤ་རོ་ཧཱ་དང་སྤ་རོ་གི་ཏེ་ལུང་པ་འདི་མས་སྨོ་ལགས། ད་ཨ་ནི་འབདཝ་ད་ལུ་ང་བཅས་ནཱ་ལུ་ཏེ་ལོ་གསར་བརྩི་མི་རིགས་ཅིག་དེ་སྦེ་ཡོད་མི་འདི་ཚུ་ཏེ་འགལ་བ་ག་ནི་ཡང་མིན་འདུག། ཏེ་ཐད་ཀར་དུ་རོགས་ཨ་ནི་ཁར་ལུ་ལོ་གསར་འདི་ཕར་མིང་དང་འཁྲིལ་འཁྲིལ་བའི་གི་ཏེ་ལོ་གསར་ཟེར་ད་ཅི་ཞུ་དོ་བཟུམ་སྦེ་ཨིན། ལོ་རྙིངམ་འདི་རྫོགས་ཞིནམ་ལས་གསརཔ་འདི་ཚེས་པ་ལས་བརྟེན་ཏེ་གི་སྦེ་ལོ་གསར་ཟེར་ཨིན་པས། ཏེ་ཨ་ནི་ཐེབས་ཐེབས་པས་ཟེར་མི་འདི་ཨ་ནི་ཨིན་ལགས། ལགས་ལགས། ད་ཟླཝ་དང་པའི་གི་ཚེས་1ཟེར་ཐོན་ནི་ཡོད། ཟླཝ་དང་པའི་གི་ལོ་གསར་ཟེར་སྨོ་ལགས། 12པའི་གི་ཚེས་1ཐོན་ནི་ཡོད། 12པའི་གི་ལོ་གསར། དེ་ལས་ཉིན་ལོ་ཟེར་ལོ་གསརཔ་ཚེསཔ་ད་གི་དུས་ཚོད་འདི་ཏེ་ཉིན་ལོ་ནང་ཕོག་པས་ཟེར་ད་ཅི་ནཱ་ལས་དེ་སྦེ་གསལ་གནང་སྟེ། ང་བཅས་ར་ནཱ་ལོ་གསར་ར་གྱངས་ཁ་མ་འདྲཝ་རྩི་ཐངས་ལེ་ཤ་ཡོདཔ་ད་གཞི་བཞག་ས་བརྟན་ཏོག་ཏོ་ཅིག་ཡང་ཅིན་ཉིན་ལོ་ལས་ཡང་ཅིན་11པའི་གི་ཚེས་1ལས་ཡང་ཅིན་12པ་ཡང་ཅིན་དང་པ་ཨིན་ཟེར་སྦེ་ཅིག་རྩིས་ཀྱི་གཞུང་ནང་ལས་འབད་བ་ཅིན་ཨིན་ལོ་གསརཔ་འདི་སྨོ་ལགས། ད་ཅི་ནཱ་ལས་11པའི་གི་ཚེས་1ལས་རྩི་རུང་བཏུབ། ཉིན་ལོ་ལས་རྩི་རུང་བཏུབ་སྦེ་གསུངས་གནང་སྟེ། ཨ་ནི་འབདཝ་ད་བརྟན་ཏོག་ཏོ་ཅིག་ཁྱབ་ཆེ་ཧིང་ཅིག་སྨོ་ལགས། གཞི་བཞག་ས་ཅིག་དགོ་པས་པ་ལགས། ང་བཅས་འབྲུག་པའི་གི་ལུགས་སྲོལ་འདི་ནང་དུ་ནི་ལས་སྐར་རྩིས་དང་ནག་རྩིས་ཀྱི་ལུགས་ལས་འབད་བ་ཅིན་ཚེས་1ལས་ཨིན། ཡང་ཅིན་མ་ཉིན་ལོ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་ལོ་འདི་གསརཔ་ཚེསཔ་ཨིན་ཟེར་མི་ཅིག་ཨ་ནི་ཅིག་གསལ་གནང་ཟེར། འདི་ད་ཕར་ང་བཅས་ར་གི་སྤྱིར་བཏང་གི་ནང་ལས་ཕར་ག་དེ་སྦེ་ཨིན་རུང་ཨིན། ཏེ་ལོ་གསར་གྱི་ཚེས་ཉིན་ལོ་བཞག་རུང་བཞག་ག་དེ་སྦེ་འབད་རུང་འབད། ཏེ་ང་བཅས་ཀྱི་ད་རྩིས་ཀྱི་ཁ་ཐུག་ལས་འབད་བ་ཅིན་ཟླཝ་11འདི་ཐེབས་ཨིན་ལགས། ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་ང་བཅས་ཀྱིས་ལཱ་ག་དེ་འབད་དོ་ཟེར་བ་ཅིན་ད་ཨ་ནཱ་ལས་འགོ་བཙུགས་ཏེ་གི་ཏེ་དེ་ལས་ཨ་ལུ་གི་སྐྱེས་རྩིས་ཅིག་བལྟ་རུང་དེ་ལས་ཤིང་མོ་ལོ་མོ་ཅིག་བརྐོ་རུང་དེ་ལས་ད་དེ་བཟུམ་མའི་གི་རྩིས་དང་འབྲེལ་བའི་གི་ལཱ་ག་འབད་དགོཔ་ག་ཅི་ཐོན་ཏེ་འབད་དེ་འབད་ས་ཅི་རུང་ཏེ་ལོ་ཨ་ནི་ལོ་གསརཔ་འདི་གུ་ར་གཞི་བཞག་སྟེ་གི་སྦེ་ཏེ་དེ་སྦེ་འབདཝ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་རྩིས་ཀྱི་ཁ་ཐུག་ལས་ད་ཟླཝ་དང་པ་དང་12པ་ཟེར་ལོ་གསར་རྩི་མི་འདི་ང་བཅས་ར་ལམ་སྲོལ་གྱི་ཆོས་ཟེར་ད་ནཱ་ལམ་སྲོལ་གྱི་ནང་གྲངས་སུ་ལུ་ཚུདཔ་མས། ཏེ་ཨིནམ་ད་ལུ་ཕར་ད་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞི་ཏན་ཏན་ཅིག་བཞག་ས་འདི་ཕར་རྩིས་གཞུང་གུ་འབད་དགོཔ་ད་ལུ་ཏེ་ཨ་ནི་ཏན་ཏན་བཞག་ས་འདི་ང་བཅས་ཟླཝ་11པའི་ཚེས་1ར་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་པའི་གི་ལུགས་སྲོལ་མས་སྨོ་ལགས། འབྲུག་པའི་གི་ཁྱད་ཆོས་བཟང་པོ་མས། དེ་གི་ནང་ལས་ཆོས་དང་མཐུན་པའི་གི་ལུགས་སྲོལ་ཅིག་འབདཝ་ད་ལུ་ཉིནམ་འདི་ཁར་ལུ་མནོ་བསམ་ག་ཅི་བཏང་དགོ་ག། བརྩི་སྲུང་ཞུཝ་ད་ལུ་སྨོན་ལམ་ཅིག་ག་ཅི་བཏབ་པ་ཅིན་བསམ་ག། ཨ་ནི་ཅིག་མི་མང་ལུ་གསལ་གནང་ཟེར། ལགས། ད་མ་པ་ད་འདི་ཚུ་གི་སྨོན་ལམ་དང་འདི་ཚུ་གི་སྐོར་ལས་འདི་ད་ང་བཅས་བ་ལྷག་པར་ཏེ་ནཱ་རྒྱང་བསྒྲགས་ཀྱི་སྐུ་དང་གྲིབ་མ་ལས་བརྟེན་དེ་ལས་མཁས་པའི་དབང་པོ་ཚུ་ནཱ་གདན་འདྲེན་ཞུ། ཏེ་འདི་ཚུ་གི་ཏེ་ཐུགས་སྨོན་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་སྨོན་ལམ་ཟེར་མི་འདི་ཚུ་རང་རང་སོ་སོ་གི་སེམས་སྟོབས་ཀྱི་ཁྱད་པར་ལས་བརྟེན་ཏེ་མ་གཏོགས་གཅིག་པུ་ཏེ་ང་བཅས་བཟུམ་མའི་གི་མི་གཅིག་གིས་སྨོན་ལམ་བཏབ་མི་འདི་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་འདི་ཨིན་རུང་ ཏེ་དེ་ང་བཅས་ཀྱི་ལོ་གསརཔ་ཅིག་ཚེསཔ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་སྡོད་མི་འདི་ད་སྡོད་པ་འདི་སྡོད་ཚརཝ་མས་ལགས། ད་ལས་རུང་བཟོ་རུང་ཏེ་དགའ་རུང་སྐྱོ་རུང་ཏེ་ད་ཨ་ནེམ་ཅིག་སྦེ་ཏེ་རང་གིས་དཀའ་སྡུག་མྱོང་སྟེ་གིས་སྦེ་ཏེ་དེ་ལས་སྡོད་ཚརཝ་མས་ལགས། ཏེ་ཨིན་རུང་ནཱ་ལས་ཕར་ད་ཅིག་འདི་ད་རུང་ཏེ་དེ་ལས་ཁག་ཆེཝ་སྦེ་ཆ་བཞག་དགོ་པས་ལགས། ཏེ་ཁག་ཆེཝ་སྦེ་ཆ་བཞགཔ་ད་ལུ་ཏེ་ང་བཅས་ར་རྒྱལ་ཁབ་དང་མི་སེར་དེ་བཟུམ་སྦེ་གི་བསྟན་པ་དང་སེམས་ཅན་གྱི་དོན་ལུ་ཕྱག་ལཱ་གནང་ནི་འདི་ད་རུང་གསརཔ་ཅིག་ཏེ་འགོ་བཙུགས་དོ་བཟུམ་ཅིག་མས་པ་ལགས། ལོ་གསརཔ་ཚེསཔ་ད་ལུ་ཏེ་ཨ་ནི་གི་གནས་སྐབས་འདི་ནང་ལུ་ད་གཙོ་བོ་ངན་ལྷད་ཀྱི་ཚད་ནང་ལུ་ཏེ་ང་བཅས་ར་གི་ལམ་སྲོལ་དང་མཐུན་པ་སྦེ་ཏེ་ལམ་སྲོལ་དང་མཐུན་པ་སྦེ་ཟེརཝ་ད་ལུ་ཏེ་འདི་ནང་ལུ་ཏེ་ལམ་སྲོལ་འདི་ད་སྔོན་གོང་ལས་ར་ང་བཅས་ཀྱིས་ཏེ་འདི་ནང་ལུ་ཏེ་ཨ་ནི་ཏེ་ཤ་ཆང་ཅིག་མེད་པ་ཅིན་ཏེ་འདི་ཨ་ཙི་ཅིག་མཚན་ཉིད་མ་ཚངམ་བཟུམ་ཚ་སུ་ཅིག་སྦེ་ཏེ་ག་ར་གི་ཐུགས་ལུ་ཏེ་ཨ་ནི་སྦེ་རྣམ་རྟོག་འདི་འདི་ཞུགས་ཚར་ཞིནམ་ད་ལས་ཏེ་འདི་གུ་ལུ་ལོངས་སྤྱོད་དེ་སྦེ་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་སྤྱིར་བཏང་གི་ང་བཅས་ར་ཏེ་ལེགས་པའི་ཕྱོགས་སུ་རྟེན་འབྲེལ་ཟབ་མོ་འགྲིག་ཟེར་གསུངས་དོ། ཏེ་ག་ཅི་ར་འབད་དེ་འབད་ས་ཅིག་རུང་ཨ་ནཱ་ཁ་ལས་མར་ད་ལོ་གསརཔ་ཚེས་པའི་གི་དུས་དེ་ལས་འགོ་བཙུགས་ཏེ་གིས་ཏེ་ལོ་གཅིག་གི་ནང་འཁོད་དེ་ནང་ལུ་ཏེ་ད་དང་པ་དང་པ་ཅིག་གི་ང་བཅས་ར་གི་ཏེ་འབྲུག་རྩ་བ་གསུམ་ཨིན་པས། ཏེ་ང་ཡར་གོང་ལུ་ང་བཅས་ར་གི་ད་བློ་གཏད་སའི་གི་ཏེ་ཞིང་འདི་ཏེ་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་དང་བཅས་པ་ཨིན་པས། ཏེ་འདི་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་ཁོང་གི་མཛད་པ་འཕྲིན་ལས་ཚུ་ང་བཅས་རྒྱལ་ཁབ་ཀྱི་དོན་ལུ་གནངམ་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་ལུ་ཏེ་དེ་ལས་ཐུགས་འདུན་ཡིད་བཞིན་དུ་འགྲུབ་པའི་གི་ཏེ་སྨོན་ལམ་ཅིག་གནང་དགོ་པས། དེ་ལས་དེ་བཟུམ་སྦེ་ད་རྒྱལ་ཁབ་ཀྱི་ཏེ་འབྱུང་བ་བཞི་ལས་བརྟེན་ཏེ་གིས་སྦེ་རྐྱེན་ངན་པ་སྣ་ཚོགས་ཅིག་ཏེ་ཧེ་མ་ང་བཅས་ཀྱིས་མཐོང་ཡང་མ་མཐོང་གོ་ཡང་མ་གོ་མི་རྐྱེན་འདི་ཚུ་ཡང་ཏེ་དེ་ལས་རང་བཞིན་མེད་པར་བྱུང་སྟེ་འོང་མི་འདི་ཚུ་ཡང་ཏེ་ཞི་ནི་གི་སྨོན་ལམ་ཅིག། དེ་ལས་ཏེ་ད་དེ་ལས་ད་ཚུར་བསྡུ་བ་ཅིན་ཏེ་རང་རང་སོ་སོ་གི་བཟའ་ཚང་ཨིན་པས་ལགས། ཏེ་བཟའ་ཚང་འདི་རང་རང་སོ་སོ་ལུ་མནོ་དོན་བསམ་དོན་སོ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 ་རུ་ཡོད། ཏེ་འདི་ཚུ་ཡང་ཡིད་བཞིན་དུ་འགྲུབ་ཚུགས་པའི་གི་སྨོན་ལམ་ཅིག་རྟེན་འབྲེལ་འགྲིག་བཞག་པ་ཅིན་ཏེ་ཨ་ནཱ་ཁ་ལས་མར་ཏེ་རིམ་པ་བཞིན་དུ་སྦེ་ཏེ་ད་རྟེན་འབྲེལ་ལུ་མངའ་བརྙེསཔ་ལས་བརྟེན་ཏེ་གིས་སྦེ་ཏེ་ལེགས་ཤོམ་འབྱུང་ཟེར། ད་སྨོན་ལམ་དེ་སྦེ་བཏབ་པ་ཅིན་ཏེ་དེ་ལས་ལེགས་ཤོམ་འབྱུང་ནི་མས་ཟེར་ཞུ་ནི་ལགས། ཏེ་ཨིན་ཅི་མིན་ཅི་ཏེ་ད་ལོ་གསར་རྩིཝ་ཨིན་ཟེརཝ་ཅིག་ཏེ་དེ་ལས་དགའཝ་དགའ་སྤྲོ་འདི་ཏེ་ང་བཅས་ར་བག་མེད་ཤ་ཆང་གི་དབང་དུ་སྤྱོད་དེ་གིས་སྦེ་ཡར་སོང་འགྱོ་ཅིག་འབད་བ་ཅིན་ཏེ་ད་ལྟོ་རྟེན་འབྲེལ་དེ་ངན་པ་གི་འགོ་བཙུགས་ཅི། ནཱ་ལས་ཕར་ཏེ་ད་ག་དེ་སྦེ་འགྱོ་འོང་ག་ཟེར་མི་འདི་རྟེན་འབྲེལ་འཁྲུལ་བ་ལས་བརྟེན་ཏེ་སྦེ་ཏེ་ག་དེ་སྦེ་འགྱོ་འོང་ག་ཟེར་དོགས་པ་ཆགས་འོང་པ་ལགས། ཨ་ནི་འབད་ནི་འདི་གིས་ད་འདི་ཚུ་ཏེ་རང་རང་སོ་སོ་གིས་ཏེ་དབྱེ་བ་ཕྱེ་བའི་གི་ཐོག་ལས་སྦེ་ཏེ་མཛད་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། མཇུག་བཀྲ་ཤིས་འཕགས་པ་འགོ་རྟེན་འབྲེལ་ལུ་བལྟ་དགོ་ཟེར་བའི་གི་ལོ་རྒྱུས་སྦེ་ཨིན་པས་སྨོ་ལགས། ལགས་སོ། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ལིང་ལོ་གི་སྐོར་ལས་མ་ཚད་གསལ་པོ་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་བཟུམ་སྦེ་ལས་རིམ་གཟིགས་མི་ག་ར་ལུ་ལིང་ལོ་གི་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སློབ་དཔོན་ཚབ་མ་དྲུག་དང་བདག་སྐྱོང་ལས་རོགསཔ་གཅིག་བརྡ་དོན་འཕྲུལ་རིག་ལས་རོགསཔ་གཉིས། དེ་ལས་སློབ་ཕྲུག་བུཚ་བདག་འཛིན་འབད་མི་གཅིག་དང་སློབ་ཕྲུག་བུམོ་བདག་འཛིན་འབད་མི་གཅིག། དེ་བཟུམ་སྦེ་ར་ཚན་རིག་བརྟག་དཔྱད་ཁང་ལས་རོགསཔ་གཉིས་དང་གཅེས་སྐྱོང་པ་གཉིས། མཛོད་ཁང་ལས་རོགསཔ་གཉིས། དེ་ལས་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། བཱས་དེད་གཡོགཔ་གཉིས་དང་ཐབ་ཚངཔ་དྲུག། ཁྱིམ་སྲུངཔ་ལྔ། འཆམ་འཆམ་མི་གཅིག། དེ་ལས་ནད་ཞག་ལྟ་རྟོག་པ་གསུམ་གྱི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་སྐྱེས་ལོ་18ལས་45འི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://jobs.rcse.gov.bt་གི་ནང་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.chukha.gov.bt ནང་ལུ་གཟིགས་གནང་ཟེར་ཨིན་མས། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཊི་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། IITM ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ཀྱིས་ཨ་མི་རི་ཀ་དང་ཀེ་ན་ཌ་ཨོསི་ཊེ་ལི་ཡ་དེ་ལས་སིང་ག་པོར་དང་ནིའུ་ཛི་ལེནཌ་ཚུ་ནང་ལུ་ཤེས་ཡོན་སྦྱང་ནི་གི་གོ་སྐབས་བྱིན་དོ་ཟེར་ཨིནམ་ད་མཐོ་རིམ་སློབ་གྲྭ་ཚུ་ནང་ལུ་སང་ཕོད་ཀྱི་འཛུལ་ཞུགས་ཀྱི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་4གི་ནང་འཁོད་77913666དང་77822528ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་www.iitmbhutan.com ནང་ལུ་གཟིགས་གནང་ཟེར་ཨིན་མས། མ་འོངས་པ་ཆུ་ལེགས་བཅོས་སྒེར་སྡེ་ཚད་འཛིན་འདི་རྒྱལ་ཁབ་ནང་ལུ་གནང་བ་ཡོད་པའི་གི་གྲཱན་ཕོསི་པམཔསི་བཀྲམ་སྤེལ་འབད་མི་ལས་སྡེ་ཅིག་འབདཝ་ལས་དེ་ཚུ་ཚོང་དང་བཟོ་གྲྭ་དེ་ལས་རང་གི་ཁྱིམ་ཚུ་ནང་ལས་ཕར་ལག་ལེན་གྱི་ཐབས་ཤེས་ཚུ་གུ་ལུ་གྲོས་བསྟུན་གྱི་ལས་རིམ་ཅིག་སྤྱི་ཟླ་དང་པའི་གི་སྤྱི་ཚེས་3དང་4ལུ་འགོ་འདྲེན་འཐབ་ནི་ཨིནམ་ལས་རྒྱལ་ཁབ་ནང་གི་འབྲེལ་ཡོད་བཟོ་རིག་འགོ་དཔོན་དང་གྲོས་བསྟུན་པ་ཁག་འབགཔ་དེ་ལས་གཞན་སྤྲོ་བ་ཡོད་མི་ངོ་བཅར་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115539དང་17123170 ཡང་ཅིན་གློག་འཕྲིན་ཁ་བྱང་sales@maungpa.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཉིནམ་12ཀྱི་རིང་གནམ་གྲུ་གི་ཐོག་ལས་གནས་ཁག་མ་འདྲཝ་ཚུ་ནང་བསམ་པ་རྫོགས་ཏོག་ཏོ་སྦེ་བློ་འགྱོད་ག་ནི་ཡང་མེད་པའི་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་དང་ཨེ་ལོ་རའི་བྲག་ཕུག་མཇལ་ནི། དེ་ལས་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་སངས་རྒྱས་ཀྱི་རིང་བསྲེལ་རྩ་ཅན་མ་འདྲཝ་ཚུ་ཡང་མཇལ་ནིའི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་འཁྱིད་ནི་དང་དེ་དང་འབྲེལ་ཏེ་སྦེ་གནས་མཇལ་བའི་ཞོར་ཁར་ཏཱཇ་མ་ཧལ་དང་ལྡི་ལིའི་ཁྲོམ་ཚོགས་ནང་ལུ་ཡང་འཁྱིད་ནིའི་ལས་རིམ་ཡོདཔ་ལས་བྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁ་གསལ་ཞུ་བའི་གི་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་གི་སྤྱི་ཚེས་3ལས་6ཚུན་འགོ་འདྲེན་འཐབ་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བྱིན་ཡོད་པའི་གི་ཚེས་གྲངས་དང་དུས་ཚོད་དང་འཁྲིལ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ས་ཁོངས་ནང་ལུ་བྱོན་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17705དང་1798804 77637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། Kuzuzangpo, I'm Chunizuk Selden with the news in English. In the headlines. Group of children in Thimphu mark Nyilo by singing Lole. Trashiyangtse and Haa achieve 100% stray dog sterilization. And District Agriculture Officer in Tsirang develops maize shelling machine for farmers. To mark Nyilo or winter solstice, a group of children has visited homes in Thimphu singing Lole, a traditional rhyme of good wishes for the new year. Nyilo is celebrated as the new year specially by the people of Wangtso Chenge. The children visited Lhengye Dhensa at Motithang earlier this evening, where they sang Lole. The students were offered money, rice, vegetables, fruits and other edibles. ཏེ་ལོ་ལེ་འཐེན་མི་འདི་ཕར་ང་བཅས་ར་ལོ་ལེ་འཐེན་མི་འདི་གིས། We sing Lole to wish prosperity and good health, and also to wish for no misfortune in the coming year. ལཱ་དང་བྱ་བ་ག་ཅི་ར་འབད་རུང་ལེགས་ཤོམ་འགྱོ་བཅུག་ཟེར་སྨོན་ལམ་བཏབ་དོ་བཟུམ་ཨིན་མས་ལགས། ང་བཅས་ལོ་ལེ་འཐེན་མི་འདི་ཨ་ནི་ང་བཅས་ལཱ་ག་ཅི་འབད་རུང་ལེགས་ཤོམ། We are here to offer our prayers and wishes for the new year. ཏེ་ལོ་འདི་ལེགས་ཤོམ་འགྱོ་བཅུག་ཟེར། The children sang Lole as part of a month-long orientation and training program on Buddhism and culture for the youths. About 500 students and 35 Desuups are participating in the program organized by the Shung Dratshang in collaboration with Desuung Nangchö program. The program, which will teach the participants how to recite prayers, Dzongkha handwriting lessons, and Bhutanese meditation, will end toward the end of this month. Nyilo, according to the Bhutanese calendar based on Buddhist astrology, is the first day of winter and the shortest, after which the days start getting longer until the summer solstice. For Chenga Dawa, Tsering Deki for BBS News. In hopes of earning some good cash, business people from other districts have come all the way to Gelephu for the three-day Tshechu. But some 15 of them had to return disappointed to their respective districts. The vendors planned to set up game and gambling stalls, but they were not allowed to do so. After 2 years of closed-door events, this year's Sarpang Tshechu attracted over 1,000 people, and it was a good opportunity for the vendors to earn a good income. But it turned otherwise for some of them. ས་གོ་ཐོབ་ཟེར་གསུངས་ཏེ་པ་ལགས། Prior to our arrival, we contacted Thrompon about the space and he said we will get the space. When we asked, the Thrompon said stalls for lucky dip will be allowed, adding that mela and gambling will not be allowed. We even confirmed it a day before starting our journey, and the Thrompon said it is allowed. But upon reaching here and displaying the items, we were not allowed to set up lucky dip stalls. མེད་ག་ལས་ང་བཅས་ས་གོ་ཡང་པ་རའི་ཝེཊ་ཀྱིས་ཐོབ་ཅི་པ། བཙོང་ནི་ཟེརཝ་ད་ལུ་ཨ་ནི་ཉོ་མི་མིན་འདུག་ལགས་དང་པ་ཟེརཝ་ད། There are no customers to buy our goods. If we set up lucky dip stall, we can earn some income from that. ཐུམ་ཨ་ནི་འབད་མ་བཅུག་ལགས། ཏེ་ཅ་ལག་ཆ་འདི་ཚུ་ཏེ་ནཱ་དགེ་ལུགས་པའི་ཚེས་བཅུ་ཡོད་ཏེ། I came here to set up lucky dip stall during Gelephu Tshechu. I brought items worth over 200,000 ngultrum meant for the lucky dip. ད་ནི་རྩིས་འབད་ཆོག་ཟེར་ཨིན་པས་ཏེ། ཏེ་ད་ལྟོ་ང་བཅས་ཀྱིས་འདི་ང་བཅས་ག་ར་ས། We came from far places to do lottery business. Upon arrival, we approached police, Thrompon and Dzongda. They have banned the lottery here. མེདཔ་ཅིག་ཁོང་གིས་ཨ་ནི་བཟུམ་བཟོ་བཞག་ནུག་ཟེར་ཞུ་ནི། But as per Gelephu Thrompon, the Thromde issued a letter stating that only restaurants, food stalls, sale of garments and religious items will be allowed. The letter states that any games and gambling related activities shall not be allowed. Thrompon also said their responsibility is to allocate and approve the construction of temporary space. The Sarpang District Administration said any form of gambling is not allowed as per the law. The three-day Sarpang Tshechu ended today with the unfurling of Guru Tsenge Thongdrel. For Karma Wangdi in Sarpang, Tsering Deki for BBS News. Residents of Goling Chiwog in Shemgang are frustrated with the worsening condition of the Goling Tsanglajong farm road. Villagers said the road has not seen major maintenance for the last 8 years. Villagers of Goling Chiwog at Nangkor Gewog in Shemgang travel along this road to reach the nearest town, Tingtibi, to sell farm produce and buy goods. Although the farm road is just about 2 kilometers, it is in bad condition. They say it is risky to travel along the road. The road falls under Trong Gewog, but it is used by the people of Goling Chiwog in Nangkhor Gewog. ད་ང་བཅས་ནང་འཁོར་གྱི་འབད་བ་ཅིན་ཀྲོང་གི་ We are facing problem as the Gewogs blame each other. The road falls under Trong Gewog, but it is us, the people of Goling Chiwog, who use it. Drivers are reluctant to travel along this road, saying that if the vehicles get damaged, they cannot get the spare parts. སྦོམ་ཙམ་ཅིག་ཏེ་འགྱོ་འོང་ལགས། ད་ཆུང་ཀུ་འདི་ཏེ་ལཱ་ཁག་བཏངམ་མས་ཟེར་ཞུ་ནི་ལགས། The road is in bad condition. Except for Boleros, light vehicles cannot travel along this road. ད་ཆུང་ཀུ་གིས་ཏེ་ཐལ་བ་ལཱ་ཁག་བཏང་དོ་ཟེར་ཞུ་ནི་ལགས། According to the Goling Tshogpa, they have proposed the Trong Gewog administration to provide them with machinery support. ཞལ་འཛོམས་ཅིག་རྐྱབ་འབད་ཞིནམ་ལས་ཏེ་ང་བཅས་ཀྱིས་ད་ཀྲོང་གི་ We had a meeting and proposed the Trong Gewog administration to provide machinery, and from our side, we will contribute labor. We hope the Gup of Trong Gewog will support it at the earliest. ཞུ་ཚིག་ཅིག་དེ་སྦེ་ཞུ་སྟེ་ཡོད་ཟེར་ཞུ་དོ་ལགས། ཀྲོང་རྒེད་འོག་གི་ཁྲི་འཛིན་གྱིས་ད། And as per Trong Gewog administration, they will propose to blacktop the farm road in the next Gewog Tshogde. The road, which is constructed in 2006, benefits around 100 households in Goling and some five households in Tsanglajong in Trong Gewog. For Pema Samdrup in Zhemgang, Tsering Deki for BBS News. Tashi Yansi and Haa can now expect a decrease in the stray dog population and rabies cases. The two districts have successfully achieved 100% sterilization of free-roaming dogs. More than 1,800 free-roaming dogs were sterilized in the two districts. The sterilization campaigns were initiated under the National Accelerated Dog Population Management and Rabies Control Program. Sterilization programs were rapidly carried out in these two districts until they achieved 100% sterilization of all dogs. More than 1,000 dogs were sterilized in Tashiyangtse, of which only about 20 were pet dogs. In addition, 370 pet dogs were microchipped. In microchipping, officials register the microchip number in your pet registration card. This is to feed details of pet dogs along with the owner's information into the Central Pet Registry database with a photo of the pet dog. The sterilization campaign in Tashiyangtse started in April last year. The Desuups, along with the livestock officials, carried out the campaigns. And in Haa, close to 800 free-roaming dogs were sterilized and nearly 700 pet dogs were microchipped and registered for digital identification. The district livestock sector, in collaboration with the district administration and district Desuup coordinator, gathered more than 120 Desuups and about 20 technical staff for the campaign. The Department of Livestock started implementing Livestock Rules and Regulations 2022 to achieve 100% dog sterilization. The officials are penalizing individuals who feed stray dogs in public places and roadsides and pet owners failing to register their pet dogs. In Paro, officials from the district veterinary hospital are visiting animal shelters, villages, gewogs and town areas to advocate on the laws before they start imposing penalty. མ་རོ་ཁྱི་འདི་ད་ང་དགོ་པས་ང་དགའ་ཡི་ད་བཞག་ཡི་ཟེར་ཏེ་ག་ར་གསོ་མས་པ་ལགས། People start adopting puppies as pets as they find them cute. But as they grow old, people disown them. First, they leave the pets outside and then feed as per their convenience. In the meantime, the dogs go around looking for food. This is how dogs become stray animals, leading to increase in the population. འཐོན་ཏེ་འགྱོཝ་མས་པ་ལགས། འཐོན་འགྱོཝ་ད་ར་དེ་ལས་རོ་ཁྱི་འདི་མར་སྤྱང་ཁྱི་གུ་འགྱོཝ་མས་ཟེར་ཞུ་ནི་ལགས། The Dog Population Control Flagship Program intends to achieve 100% sterilization of free-roaming dogs, register and vaccinate all pet dogs, and control feral dogs by this year. Kinzang Lhaden, BBS News. To discuss more on the program and get an update on the progress of the nationwide dog population management and rabies control program, we have Doctor Kinley Dorji, team leader of the program, with us in the studio. Thank you so much for your time, Doctor. So, Haa and Trashiyangtse have 100% sterilization of the free-roaming dogs. How did we ascertain that number, la? Thank you. To ascertain, we have certain SOP to be followed. So first, to declare self-declaration, it has to come from the Gewog. So every Tshogpa or livestock agent plus Gup will be putting up the self-declaration to the Dzongkhag. Once all the Gewogs from that Dzongkhag is received, then it is being forwarded to Department of Livestock. And here we have the database, we validate facts and figure. If it is found to be true, then we forward to HMS. Then HMS, I think they field an independent team, which is not related to our program. And they go to the Dzongkhag who had asked for verification, and they do the verification. Nice. So these two Dzongkhags, I think the team has visited, and they have, Tashi Yangtse was declared on 25th and her on 27th. Yes. And let's talk about the team that were sent out to evaluate and make sure that it was 100%. It was, you said these are groups of people who have not been a part of the campaign, the sterilization campaign, mo la. Yes. And you were talking that earlier in the Dzongkha interview, you mentioned how they're Desuups. Yes, I think from HMS they have given this responsibility to Desuup Clubhouse. So Desuups were sent, and Desuups from their own Dzongkhag, I think they are doing this verification. Yes. And what kind of, in the story that just came ahead of this interview, they mentioned that there are penalties involved. What kind of penalties are we talking about, la? Yes, la. Now, to supplement our program and to achieve 100% sterilization of free roaming unowned dogs, we have to look, we have to take care of the own free roaming dogs. Yes. So for that, we have requested and we have announced to get all your pet to be registered and microchipped. Yes. Now, in order to make sure that they don't come out of their compound, and actually there are a lot of issues, dog bite cases. True. People are not getting able to go for a walk. So for that, we have now, if any pet dog, registered pet dog is found outside the compound, is liable for 1,000 fine. Yes. And if the pet dog is taken outside without leash, again, 1,000 bucks. And if you abandon the pet, and later we find that it is microchip, then the fine is new 5,000. Yes, okay. And what is the main purpose with this whole campaign of sterilizing the dogs? The ultimate objective is one day we want Bhutan to be free of free roaming unowned dogs. Yes. Of course, we will have owned dogs, pets, but one day, if we can cover 100% sterilization right now, maybe down the line in 10 years, Bhutan will be free of stray dogs. So people will have sound sleep. True. You know, the place will be clean, and you don't have to worry about, you know, dog bite cases. True, la. It's quite the risk, la, for a lot of the city areas, the town areas where people have reported multiple cases of, to be technically correct, free roaming unowned dog biting these people. Mo la. Yes. How many dogs have we sterilized, la, so far? Since we started our this program nationwide in March this year, last year, now last year, 29th of March, and each, we did in phases, la. First phase is nationwide campaign. We gave 2 weeks each for every Dzongkhag. Yes. Then we came to mopping campaign, another 2 weeks. Then now finally is combing operation. Again, 2 weeks. Of course, in some Dzongkhag we have given more days because there are some dogs which it took time. Yes. So in total, we have reached 59,067 total sterilization. Yes. As far as pet dog registration is concerned, is, till yesterday, we have reached 29,976 pets. Wow, that's quite the success ལགས. And I wish you and your team all the luck to carry on the campaign ལགས. Thank you so much for your time ལགས. Thank you. Moving on, residents of Tsirang have greeted the new year with a good news. Their assistant agriculture officer has developed a maize shelling machine for them. It is a device that is used to remove maize seeds from the cob. The agriculture device will become a handy tool, especially for low-income farmers and those who cannot handle power-operated maize shelling machines. The device is designed and developed by Tsirang District Administration's Assistant Agricultural Officer. The device, which can be operated manually, can shell around 70 to 80 kilograms of maize within an hour. And this is expected to address farm labor shortages in the villages. मकै छडाउनुलाई अलिक सुविस्ता The machine has eased our workload now. We can shell more kilograms of maize within a short period of time. We are grateful to be receiving the machine free of cost. I am happy to receive a new maize shelling machine. We can use it just by sitting inside our house. Earlier, without such machines, our hands would develop blisters when we had to shell large quantity of maize. With the advancement of technology, we get a variety of power-operated maize shelling machines. But my maize sheller will serve the purpose in places without power supply. It is also cheaper for those farmers who cannot afford to buy sophisticated power-operated maize shelling machines. As a trial project, the official designed and developed 30 such devices, spending around 1,500 ngultrum per device. The mini device is portable since it weighs only 4 kilograms. I have tested and checked the device several times. It is very easy to use it. Even elderly and young farmers can operate the device easily. But as a serving civil servant, he doesn't have any plan to commercialize the device as of now. The official contributed five devices to farmers in the district during the National Day celebration last month. For Pema Tshewang in Tsirang, Tshering Deki for BBS News. After 2 years of COVID-19 hiatus, the world welcomed 2023 free of COVID-19 restrictions. Cities across the world celebrated the New Year's Eve with fireworks shows and street parties. We have compiled footages of how cities marked the New Year's Eve. Reminder of the headlines now. Group of children in Thimphu mark Nyilo by singing Lole. Dashiyangtse and Haa achieve 100% stray dog sterilization. And District Agriculture Officer in Tsirang develops maize shelling machine for farmers. And And the weather forecast from the National Center for Hydrology and Meteorology. Tomorrow will be cloudy across the country. Light rain is likely over isolated places of western, central and eastern parts of the country. Light snowfall is also likely over northern, high-altitude areas and passes during the same period. And the weather on Tuesday and Wednesday will remain partly cloudy across the country. That is all for today. Visit www.bbs.bt for more details and updates. We are also on Facebook, Twitter, YouTube, and Instagram. Thank you for watching. Take care and goodbye. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years, fulfilling the required eligibility criteria, may submit their applications along with the relevant documents through online using Shiyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02-322-600 during office hours. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711-5539 or 1712-3170 or email at sales@maungpa.com. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02-322600 during office hours, or you may log on to www.bbs.bt. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 9408740 or pharmacy at 0091 927 940 1187. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo and welcome to this week's edition of Bhutan This Week. I'm Kezang Wangmo. Our top stories this week. His Majesty the King graces inauguration of Kure-Zam Gyalpozhing Highway built under Desuung National Service Road Project. ECB to reduce polling stations as one of the cost-cutting measures for NC elections scheduled early next year. And Pangri-Zangpa College for Astrology predicts 2023 to be a good year for farming. His Majesty the King graced the inauguration of the Kure-Zam Gyalpozhing Highway built under the Desuung National Service Road Project. The inauguration ceremony was presided over by His Holiness the Je Khenpo. While in Gyalpozhing, His Majesty also visited the Bungdema Gyalsung Academy site and granted an audience to the people working there. The road was widened and improved to a higher standard with the aim to pilot quality road construction, develop best practices that can be disseminated in the industry, and to develop a critical mass of the necessary skills, processes, and practices in this critical area of nation building. This pioneering road project was undertaken by Desuung in partnership with the Ministry of Works and Human Settlements, following the highly successful water projects implemented by Desuups across 20 dzongkhags over the past years. The project was designed to build capabilities of the Desuups in all aspects of road construction so that they can become skilled workers, competent supervisors, effective managers, and capable contractors in the future. Before joining the road construction, I had no experience in the construction. But after joining the road construction, I gained skills on how to construct walls. In the earlier days, the foreign laborers were hired to blacktop the road, but after working in the project, I got hands-on experience on blacktopping work. Towards that end, the project recruited a road designer, a material engineer, and a project manager from a well-reputed Japanese company to train the Desuups and oversee the project. The objective of the project was to benchmark the quality of Bhutanese road construction to leading international standards with adequately designed road geometry, slope protection works, drainages, cross drainages, and proper road signs. It was also to sensitize and impart the best work culture, ethics, and professionalism to our youth. I worked as a paver operator in the project. There are not many paver operators in the country, and we hired them from abroad. After undergoing training and working in the project, there is nothing Bhutanese cannot do. We learned various skills on how to handle and operate machine. The 7.3-kilometer road was built in exactly 1 year, starting from 17th December 2021. A total amount of Ngultrum 238 million was spent, including procurement of specialized machines, hiring of international experts, and other trainings and logistics. A total of 167 Desuups were engaged in the project. Six of them are now trained as skilled operators in specialized machines, three in surveying, and 13 as skilled construction workers. All of them are equipped to assist and understand general construction practices. Tashi Yangden, BBS News. Starting January, the government will do away with the quota for duty-free goods for those who were entitled so far. According to a news release from the Prime Minister's office, the cabinet made this decision after review of the practice showed that it outlived its intended purpose. Due to increasing membership over the years, it has led to loss of revenue and misuse. According to the Finance Ministry, in 2021 alone, over 108 million ngultrum was foregone in taxes from the duty-free entitlement. Over 1,200 individuals were entitled to and availed of the quota so far. Those with the quota can buy high-quality goods, including alcohol, cosmetics, as well as other non-consumable products free of taxes from the identified retail outlets. Meanwhile, the duty-free quota will be extended only to diplomats in accordance with the obligation under relevant international laws, conventions, and covenants ratified by the parliament. To address the country's growing trade deficit, the government announced that they will ban the conduct of consumer trade fair and general fairs that involves external parties and imported goods until further notice. However, the ban does not imply for thematic fair meant for promotion of local products and export-oriented products. The country hosted five trade fairs so far this year, which comprised mostly construction expo. ཐི་མ་ཊིཀ་ཕེར་འབད་བ་ཅིན་འདི་ཏ་ཡི་ཏ་ཡི་རོགས་བི་ཊུ་བི་བིཛ་ནེསི། For thematic fair, it can promote business dialogue, not for sale. It is to display and to exhibit different kinds of technologies and innovation. For these types of fair, we have full support. Most are consumer fairs, and which requires importing either in dollar or Indian currency. Looking at the reserve and economic position of the country is not good. On top of that, in the market, everything is available, which is why it is not necessary. ཅིག་མེན་ཅིག་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཟེར་ཞུ་ནི་སྦེ་ཨིན་ལགས། As per the Bhutan trade statistics, the country recorded a trade deficit of nearly 14 billion ngultrum in the third quarter of this year alone. The third quarter includes the months of July, August, and September. Last year, the overall trade deficit stood at more than 32 billion ngultrum. A trade deficit is an amount by which the value of a country's imports exceeds the value of its exports. During the third quarter, the country imported commodities worth more than 34 billion ngultrum, including the import of electricity, while the value of exports amounted to just over 20 billion ngultrum. One of the country's major imports in the third quarter included fuel, worth more than 2 billion ngultrum. Meanwhile, one of the top exports included silicon, which earned the country over 4 billion ngultrum in the third quarter. The top imported goods were from India, worth more than 23 billion ngultrum, followed by Hong Kong. Meanwhile, the country exported most goods to India, worth more than 7 billion ngultrum in the third quarter. Tsering Deki for BBS News. The three financial banks, namely Druk Punjab National Bank, Bank of Bhutan and Bhutan National Bank, have disbursed nearly 8 billion ngultrum worth of education loans to more than 1,700 applicants in a month. The banks had received more than 2,400 applicants. While some are still under process, a few did not fulfill the requirements. The Royal Monetary Authority allowed commercial banks to start giving education loans last month. As of 21st December, BOB alone has disbursed close to 5 billion ngultrum worth of education loans to more than 1,000 applicants. From this, over 700 accessed the secured loans, while over 300 availed themselves of the unsecured loans. Similarly, BNB has disbursed about 2 billion ngultrum to more than 620 applicants. Likewise, the PNB has disbursed more than 123 million ngultrum to 37 applicants as of 22nd December. RMA has revised education loans in two schemes. In the secured scheme, banks can provide 5 million ngultrum where the applicants are required to mortgage properties equivalent to the proposed amount. In the unsecured scheme, the banks can sanction up to 3.5 million ngultrum without collateral. The RMA has set a loan ceiling limit for loans as 5% for unsecured loans and 10% for secured loans. This ceiling limit will be determined by financial institutions' loan portfolio. A loan portfolio is the balance of all loans that the bank has issued to individuals and entities calculated on a specific date. So different institutions with different loan portfolio might provide more or less number of loans. We have a total of 15% of our total portfolio, 5% for unsecured, 10% for secured. As of now, that 15% comes to slightly more than 6 billion. He added that the total loan portfolio will change as they move on to the next financial year. The total loan portfolio of PNB was 42 billion ngultrum in December last year. And as of December this year, the bank expects it to touch 50 billion ngultrum, inclusive of the 2 billion ngultrum already disbursed as special education and other loans. So 50 billion ki 15% comes to quite a huge amount. And considering that 15% and the 2 billion that we have disbursed already, we still have a leeway to, you know, sanction and release close to slightly more than 4 billions. He added that the bank will be able to provide loans to at least 1,000 people before reaching the 15% limit set by the RMA. I don't see that we'll touch that limit anytime soon. There are some applicants who have taken a loan right in the beginning of November when we started the loan, and those people might consider closing their loan accounts by February, March, April, at least by next year, because by then they would have reached Australia and started earning themselves. So they'll probably close it. And as people go on closing their loan accounts, the limit that we can provide goes on increasing. In the meantime, PNB has opened a dedicated branch office exclusively for special education loans in the capital. Whereas for BOB, applicants availing themselves of the education loan have to visit the head office. Devika Pradhan, BBS News. The bank loans for the 31 taxi drivers wanting to procure electric vehicles under the EV project have finally been approved. Their loans had been rejected earlier due to high non-performing loans resulting from loan non-payment by the previous EV purchasers. The issue was resolved after the Bhutan Taxi Association cleared a portion of the due amount and brought down the NPL. The loans for the 31 cabbies have been approved after the Taxi Association paid more than 500,000 ngultrum to the Bank of Bhutan. This brought down the bank's NPL from 4.4 to 2.4%. The taxi drivers, most of whom already sold their old taxis, were unable to take ownership of the EVs without the loans. The BOB is the authorized bank to provide loans under the government's electric vehicle project and had set the NPL threshold at 3%. According to the Bhutan Taxi Association, the money was paid from the association funds. ཏེ་ང་བཅས་ཊེག་སི་ཨེ་སོ་སི་ཨེ་ཤཱན་གྱི་ནང་ལས་སྦེ་ཏེ་ད་ཕར་ལུ་ཏེ་མ་དངུལ་འདི་ང་བཅས་ We paid the unpaid amount of five drivers. That reduced the NPL threshold to 2, and like before, the loans will be granted for them. ཏེ་ད་ལས་ཕར་ཏེ་ལོག་སྟེ་གི་སྦེ་ཏེ་ཨ་རྟག་ཁ་ལུ་སྦེ་ར་ང་བཅས་ལུ་ཏེ་ད་ལོན་འདི་གནང་གེ་ཟེར། He added that the five taxi drivers who failed to pay their loan deposits, resulting in the loans becoming non-performing, will have to pay back their dues to the association within a month, and failure to do so will result in the seizure of their EVs. This, the association said, is as per the terms of an agreement signed between them and the five individuals. To avoid similar problems in future, an amended memorandum of understanding was also signed between the association, the BOB, and the EV project today. As per the new MOU, an EV owner will be issued a reminder when their loan payments exceed 1 month and the EV seized if it exceeds 2 months. The vehicle will then be given to another applicant. This, they said, will avoid or keep the NPL below the threshold. With this, there will be 261 electric vehicles that will replace fossil fuel cabs in the country. The electric vehicle project said the remaining 39 EVs will also be brought in soon. The Bank of Bhutan were not available for comment. The government started the EV project in 2018, aiming to replace 300 fossil fuel cabs with EVs, and promised to provide taxi drivers with a 20% subsidy along with a 70% collateral free bank loan. For Changa Dawa, Tashi Yangden, BBS News. The Election Commission of Bhutan will reduce the number of polling stations for the National Council election scheduled early next year. Of 866 polling stations, 44 will be removed. This, the Commission says, is one of the cost-cutting measures. Given the enhanced road access and improved network connectivity in the country, the ECB carried out a review of reducing the number of polling stations. According to the Commission, the reduction in the number of polling stations will not compromise the services. All eligible voters are urged to check and confirm the location of their polling stations and census status by visiting the Commission's website and by contacting their respective district election offices. In addition, all voters who have either lost their citizenship identity cards or have not processed and obtained them to process new ones immediately so as to avoid inconveniences. Likewise, those with expired CID cards must apply for new cards at the earliest. The Commission notifies that in the event of any religious or social events from February to May next year, it should either be preponed or deferred, except for the annual Dzongkhag Tshechus. Meanwhile, the familiarization tour of the political parties and candidates will be allowed until the 31st of January next year. The tenure of the current National Council members will end on 9th May next year. According to the National Council, since the NC is a continuous house, it does not have an interim period after its dissolution. This means that the new members of the house will have to take over office from the next day. Gyalzang Choden, BBS News. The Mangdechhu Hydroelectric Power Project Authority has handed over the 720 megawatt Mangdechhu Hydropower Project to the Druk Green Power Corporation. The official handing over ceremony was held on 27th December in Thimphu in the presence of Economic Affairs Minister Loknath Sharma and Ambassador of India to Bhutan, Sudhakar Dalela. A handing over document was signed between the managing directors of MHPA and DGPC. Prime Minister Dr. Lotay Tshering and India's Prime Minister Narendra Modi jointly inaugurated the Mangdechhu Hydroelectric Power Project in August 2019. The commissioning of the project has increased Bhutan's electrical power generation capacity by 44% to over 2,300 megawatts. Since its commissioning, the project has produced more than 9.5 billion units of electricity and generated revenue of 36 billion ngultrum. As per the officials from the Ministry of Economic Affairs, most of the electricity generated by the plant will be used to meet the country's local energy demand, and the surplus power will be exported to India at a tariff rate of a little over 4 ngultrum per unit. The tariff will be increased by 10% every 5 years until the loan is repaid. They said that from the annual revenue, around 8.5 billion ngultrum will go to the government's coffer and around 5 billion ngultrum will be used to repay the loan for 17 years from the day of commissioning. The government took a loan of 47 billion ngultrum from India while constructing the project. The plant is expected to generate 3 billion units of electricity and revenue of 12 billion ngultrum annually. Besides, it will reduce greenhouse gas emissions by about 2.4 million tons every year. The Mangdechhu Hydropower Project also received Brunel Medal from the Institute of Civil Engineers based in London in 2020 in recognition of its excellence in civil engineering and the project's social and environmental credentials. For Changa Dawa, Tashi Yangden, BBS News. The Health Ministry's Electronic Patient Information System, or EPIS, has been successfully piloted at the National Referral Hospital in Thimphu. The EPIS is an integrated system aimed at enhancing the country's health service by digitizing the health system. About 28% of the project has been achieved so far. More than 250 patients were registered during the 3-day trial conducted about a week ago at the outpatient department of the Jigme Dorji Wangchuck National Referral Hospital in Thimphu. Besides some operational challenges due to the staff being introduced to a new system, Health officials claim the trial to be a success. The Electronic Patient Information System, or EPIS, will not only enhance record keeping but also reduce the use of prescription papers and enhance service delivery. Once we have the electronic patient information system, you will be given the name of the doctor, at what time you will see, who will be there. Will all be in the system la. So you need not carry a exercise book and think, worry about who saw my last handwriting read འབད་མ་ཚུགས་ཨ་ནི་ག་ནི་མི་འོང་ཟེར་ཞུ་ནི་སྦེ་ཨིན་ལགས། So every test that you have done in your life will be in the system. So it will also improve medical record keeping la. According to the Health Ministry, the EPIS is a huge system with more than 20 complex modules or unit. Currently, the desk and pharmacy modules are completed, while the laboratory and radiology modules are also being finalized. I think right now, I think the biggest challenge we see is health worker གི receptiveness. It might, for the initial phase, it might cause some delay because you have to register everything འབད་དོ་བ་ལགས་ད་computer ནང་། ཨ་ནི་ཤོག་ཀུ་གུ་ལུ་ཨ་ནི་ཨ་ནི་ཨ་ནི་སྦེ་བྲིས་བཏང་མ་མི་བཏུབ་ལགས་ད། Now everything has to go in the system. So ཨ་ནི་འབདཝ་ད་ལུ་we anticipate that there will be some delay in patient གི་queue ནང་ལུ་ལགས། Second, of course, the doctors willing to do this. Oh, so ད་ལྟོ་འདི་as of now, the buy-in is quite good ལགས. Oh, because the system is quite easy to use. The project is a part of the Digital Drukyul flagship program. It is expected to be complete by May next year. Kinzang Lhadon, BBS News. Wearing of face masks is now mandatory for all individuals entering and exiting the pedestrian terminal in Phuentsholing. While some applauded the move, the decision, which many claimed sudden and unexpected, has also left a few residents worried. The new rule was implemented on 23rd December. Just like any other day, hundreds of people can be seen gathering at the pedestrian terminal area in Phuentsholing to visit Jaigaon for various purposes. But to their surprise, those not wearing face masks were refused entry at the terminal. There were no protocols to wear face masks compulsorily to enter Jaigaon until the day before yesterday. While some had their face masks along with them, a few made a quick visit to the nearby pan shops to buy face masks. We are asked to wear face masks all of a sudden, and this is worrying me. I am a bit scared as well. That is why I have come here and bought a face mask to go to Jaigaon. ཇའི་སྒང་འགྱོ་དགོ་པས་ཟེར་མནོ་ཡི་པ་ལགས། ག་ཅི་སླབ་ཅིན་ཏེ་མར་ལས་ཅ་ལ་ཅིག་ཉོ་ནི་ཨིན་པས་ལགས། ཏེ་འགྱོཝ་ད་ལུ་ཏེ། I wanted to go to Jaigaon to buy some stuff, but as soon as I reached the pedestrian terminal, I was asked to wear a mask. I am worried that a new variant of COVID-19 has reached Jaigaon. I bought a mouth cover, but I am now hesitant to visit Jaigaon. Meanwhile, it is a good day for the pan shop owners located nearby the pedestrian terminal area. Most of them saw a good number of customers rushing to their shops just to buy the otherwise forgotten face masks. Usually, not many people come here to buy mouth covers. We open a packet of face masks and hang it here for sale, but we can only sell half of them. But today, there were a lot of people coming to buy mouth covers in the early morning. So far, I've sold about six packets of face masks. As per the officials on duty, the move is a precautionary measure given the rising cases in China, mainly driven by the new variant of coronavirus, which has also been detected in India too. However, for now, there has been no official circular or notification reinstating the need for mandatory wearing of face masks for anyone. A minimum of 5,000 to 6,000 people, both from Bhutan and India, cross the pedestrian terminal every day. The number further increases during the weekends and holidays. For Pasang Dorji in Phuentsholing, this is Karma Samten Wangda, BBS News. Law enforcement officials, prosecutors and judicial officials are now expected to identify and render fair justice for cases related to trafficking in persons. The third and final phase of the training on trafficking in persons for judicial officials concluded in Phuentsholing on 24th December. The training was conducted by the Department of Law and Order in collaboration with the Bhutan National Legal Institute with support from the United Nations Office on Drugs and Crime. Lack of appropriate and adequate legal tools, awareness and professional capacity has always been a major challenge for judicial officials, especially while dealing with cases related to trafficking in persons. But not anymore, as the two-day training aimed to enhance the skills to adequately detect trafficking cases, identify trafficking victims, and implement anti-trafficking legislation in line with national laws. We have done with the police and we have done with the judges two phases in the past, and now we're into the third phase of this judges training. And we have already done with the Office of the Attorney General. So which means when these three institutions have the understanding level at quite the same level, then that's when we will be able to deal with this issue in a more effective and meaningful manner la. With this, besides training most of the police officials, the program has so far trained about 98% of the OAG officials and all judges from across the country. Besides such training, the Department of Law and Order, with support from the United Nations Office on Drugs and Crime, has covered all 20 districts, sensitizing and providing training to students, trainees, local leaders, RENEW volunteers, health workers, bench clerks, school counselors, and various business community members. However, they believe not many people are still aware of what trafficking in persons is. Likewise, most TIP cases going unreported is becoming a serious concern. From my experience of talking to people across the country, both, you know, locally elected leaders and volunteers, I am a bit worried that there are a lot of things that people are not aware of, firstly, and secondly, even if they are aware of it, they do not report la. They do not report for two things. First, they do not just simply know where to report, and secondly, they don't want the hassle of going to the police station. As per the Department of Law and Order, since 2021, the country recorded only one TIP case so far. There could be also some cases that are going unreported. We cannot claim that there is no internal trafficking cases. There may be some internal trafficking cases which usually happen in a closed door scenario. So these are the concerns that we need to look into it. Since 2007, Bhutan has recorded 14 TIP cases so far, of which 10 were convicted under trafficking cases. And with the country repatriating 200 Bhutanese women from Iraq and Oman since 2020, 24 TIP related cases are still under prosecution. For Pasang Dorji in Phuentsholing, Kelzang Choden, BBS News. The new year has been predicted to be a good year for farming. According to the Paro Zampa College for Astrology, the water female rabbit year will receive plenty of rainfall across the country, but the college says there are risks of flash floods in high altitude areas. The new year has already started according to the Bhutanese calendar. Saturday was the first day of the Bhutanese New Year. As per the College for Astrology, there will be some global crisis this year. སྤྱིར་བཏང་གི་ང་བཅས་ར་གི་ཏེ་ལོ་ཐོག་འདི་ཚུ་ཨིནམ་བཟུམ་ཅིག་འབད་བ་ཅིན་ཏེ་དུས་ཅི་ལོ་ནང་ལུ་ In general, crop production will be good this year. Likewise, the trees and flowers will also grow well. But the world, including our country, will face an economic crisis because of the world policy. གི་གནས་སྟངས་ནང་ལུ་སྟབས་བདེཝ་མ་བདེཝ་འདི་ཚུ་ཏེ་དུམ་གྲ་རེ་ཏེ་ཐོན་སྲིད་ནི་ཨིན་མས། He added that to prevent such problems, several prayers need to be conducted. སྤྱིར་བཏང་འབྱུང་བ་བཞི་གི་ནང་ལས་ཏེ་ཆུ་གི་འཇིགས་པ་ཨིན་མས། འདི་ཚུ་གི་དོན་དག་ལུ་ In general, we will face water-related problems, and to prevent this, we have to please our local deities and other deities. We have to pray to Zhabdrung Ngawang Namgyal and chant the Jigten Wangchuck prayer. Likewise, if people in different areas can pray on their own, it will minimize the risk. ངག་དབང་རྣམ་རྒྱལ་ལ་སོགས་པའི་གི་གསོལ་འདེབས་འཇིག་རྟེན་དབང་ཕྱུག་ལ་སོགས་པ་འདི་ཚུ་བསགས་ཏེ་གི་སྦེ། While carrying out any endeavor, he said it will be lucky to start the work with someone born in the male snake year, whose age will be either 59, 35 or 11, and whose both parents are alive. And those born in the pig, sheep, bird and rabbit years need to be careful, as it is an unlucky year for them. Meanwhile, this year's inauspicious months fall on the third and ninth months of the Bhutanese calendar. For Karma Wangdi, Kelzang Choden, BBS News. And with this, we have come to the end of our Bhutan This Week edition. We wish you a happy new year. Stay warm, stay safe, and thank you for watching. Goodbye. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years fulfilling the required eligibility criteria may submit their applications along with the relevant documents through online using Shyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02-322-600 during office hours. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711-5539 or 1712-3170 or email at sales@maungpa.com. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02-322600 during office hours, or you may log on to www.bbs.bt. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo, I'm Chunizuk Selden with the news in English. In the headlines. Group of children in Thimphu mark Nyilo by singing Lole. Tashiyangtse and Haa achieve 100% stray dog sterilization. And District Agriculture Officer in Tsirang develops maize shelling machine for farmers. To mark Nyilo or winter solstice, a group of children has visited homes in Thimphu singing Lole, a traditional rhyme of good wishes for the new year. Nyilo is celebrated as the new year specially by the people of Wangtso Chenge. The children visited Lhengye Dhensa at Motithang earlier this evening, where they sang Lole. The students were offered money, rice, vegetables, fruits and other edibles. ལོ་ལེ་འཐེན་མི་འདི་ཕར་ང་བཅས་ར་ལོ་ལེ་འཐེན་མི་འདི་གིས། We sing Lole to wish prosperity and good health, and also to wish for no misfortune in the coming year. ལཱ་དང་བྱ་བ་ག་ཅི་ར་འབད་རུང་ལེགས་ཤོམ་འགྱོ་བཅུག་ཟེར་སྨོན་ལམ་བཏབ་དོ་བཟུམ་ཨིན་མས་ལགས། ང་བཅས་ལོ་ལེ་འཐེན་མི་འདི་ཨ་ནི་ང་བཅས་ལཱ་ག་ཅི་འབད་རུང་ལེགས་ཤོམ། We are here to offer our prayers and wishes for the new year. ཏེ་ལོ་འདི་ལེགས་ཤོམ་འགྱོ་བཅུག་ཟེར། The children sang Lole as part of a month-long orientation and training program on Buddhism and culture for the youths. About 500 students and 35 Desuups are participating in the program organized by the Shungdra Tsang in collaboration with Desuung Nangchö program. The program, which will teach the participants how to recite prayers, Dzongkha handwriting lessons, and Bhutanese meditation, will end toward the end of this month. Nyilo, according to the Bhutanese calendar based on Buddhist astrology, is the first day of winter and the shortest, after which the days start getting longer until the summer solstice. For Chenga Dawa, Tsering Deki for BBS News. In hopes of earning some good cash, business people from other districts have come all the way to Gelephu for the three-day Tshechu. But some 15 of them had to return disappointed to their respective districts. The vendors planned to set up game and gambling stalls, but they were not allowed to do so. After 2 years of closed-door events, this year's Sarpang Tshechu attracted over 1,000 people, and it was a good opportunity for the vendors to earn a good income. But it turned otherwise for some of them. Prior to our arrival, we contacted Thrompon about the space and he said we will get the space. When we asked, the Thrompon said stalls for lucky dip will be allowed, adding that mela and gambling will not be allowed. We even confirmed it a day before starting our journey, and the Thrompon said it is allowed. But upon reaching here and displaying the items, we were not allowed to set up lucky dip stalls. There are no customers to buy our goods. If we set up lucky dip stall, we can earn some income from that. I came here to set up lucky dip stall during Gelephu Tshechu. I brought items worth over 200,000 ngultrum meant for the lucky dip. We came from far places to do lottery business. Upon our arrival, we approached police, Thrompon and Dzongda. They have banned the lottery here. But as per Gelephu Thrompon, the Thromde issued a letter stating that only restaurants, food stalls, sale of garments and religious items will be allowed. The letter states that any games and gambling related activities shall not be allowed. Thrompon also said their responsibility is to allocate and approve the construction of temporary space. The Sarpang District Administration said any form of gambling is not allowed as per the law. The three-day Sarpang Tshechu ended today with the unfurling of Guru Senge Thongdrel. For Karma Wangdi in Sarpang, Tsering Deki for BBS News. Residents of Goling Chiwog in Shemgang are frustrated with the worsening condition of the Goling Tsanglajong farm road. Villagers said the road has not seen major maintenance for the last 8 years. Villagers of Goling Chiwog at Nangkor Gewog in Shemgang travel along this road to reach the nearest town, Tingtibi, to sell farm produce and buy goods. Although the farm road is just about 2 kilometers, it is in bad condition. They say it is risky to travel along the road. The road falls under Trong Gewog, but it is used by the people of Goling Chiwog in Nangkor Gewog. ད་ང་བཅས་ནང་འཁོར་གྱི་འབད་བ་ཅིན་ཀྲོང་གི་ས་གོ་ We are facing problem as the Gewogs blame each other. The road falls under Trong Gewog, but it is us, the people of Goling Chiwog, who use it. Drivers are reluctant to travel along this road, saying that if the vehicles get damaged, they cannot get the spare parts. སྦོམ་ཙམ་ཅིག་ཏེ་འགྱོ་འོང་ལགས། ད་ཆུང་ཀུ་འདི་ཏེ་ལཱ་ཁག་བཏངམ་མས་ཟེར་ཞུ་ནི་ལགས། The road is in bad condition. Except for Boleros, light vehicles cannot travel along this road. ད་ཆུང་ཀུ་གིས་ཏེ་ཐལ་བ་ལཱ་ཁག་བཏང་དོ་ཟེར་ཞུ་ནི་ལགས། According to the Goling Tshogpa, they have proposed the Trong Gewog administration to provide them with machinery support. ཞལ་འཛོམས་ཅིག་རྐྱབ་འབད་ཞིནམ་ལས་ཏེ་ང་བཅས་ཀྱིས་ད་ཀྲོང་གི་ We had a meeting and proposed the Trong Gewog administration to provide machinery, and from our side we will contribute labor. We hope the Gup of Trong Gewog will support it at the earliest. ཞུ་ཚིག་ཅིག་དེ་སྦེ་ཞུ་སྟེ་ཡོད་ཟེར་ཞུ་དོ་ལགས། ཀྲོང་རྒེད་འོག་གི་ཁྲི་འཛིན་གྱིས་ད། And as per Trong Gewog administration, they will propose to blacktop the farm road in the next Gewog Tshogde. The road, which is constructed in 2006, benefits around 100 households in Goling and some five households in Tsanglajong in Trong Gewog. For Pema Samdrup in Zhemgang, Tsering Deki for BBS News. Tashi Yansi and Haa can now expect a decrease in the stray dog population and rabies cases. The two districts have successfully achieved 100% sterilization of free-roaming dogs. More than 1,800 free-roaming dogs were sterilized in the two districts. The sterilization campaigns were initiated under the National Accelerated Dog Population Management and Rabies Control Program. Sterilization programs were rapidly carried out in these two districts until they achieved 100% sterilization of all dogs. More than 1,000 dogs were sterilized in Tashiyangtse, of which only about 20 were pet dogs. In addition, 370 pet dogs were microchipped. In microchipping, officials register the microchip number in your pet registration card. This is to feed details of pet dogs along with the owner's information into the Central Pet Registry database with a photo of the pet dog. The sterilization campaign in Tashiyangtse started in April last year. The Desuups, along with the livestock officials, carried out the campaigns. And in Haa, close to 800 free-roaming dogs were sterilized and nearly 700 pet dogs were microchipped and registered for digital identification. The district livestock sector, in collaboration with the district administration and district Desuup coordinator, gathered more than 120 Desuups and about 20 technical staff for the campaign. The Department of Livestock started implementing Livestock Rules and Regulations 2022 to achieve 100% dog sterilization. The officials are penalizing individuals who feed stray dogs in public places and roadsides and pet owners failing to register their pet dogs. In Paro, officials from the district veterinary hospital are visiting animal shelters, villages, gewogs and town areas to advocate on the laws before they start imposing penalty. མ་རོ་ཁྱི་འདི་ད་ང་དགོ་པས་ང་དགའ་ཡི་ད་བཞག་ཡི་ཟེར་ཏེ་ག་ར་གསོ་མོ་བ་ལགས། People start adopting puppies as pets as they find them cute. But as they grow old, people disown them. First, they leave the pets outside and then feed as per their convenience. In the meantime, the dogs go around looking for food. This is how dogs become stray animals, leading to increase in the population. འཐོན་ཏེ་འགྱོ་མོ་བ་ལགས། འཐོན་འགྱོཝ་ད་ར་དེ་ལས་རོ་ཁྱི་འདི་མར་སྤྱང་ཁྱི་གུ་འགྱོ་མས་ཟེར་ཞུ་ནི་ལགས། The Dog Population Control Flagship Program intends to achieve 100% sterilization of free-roaming dogs, register and vaccinate all pet dogs, and control feral dogs by this year. Kinzang Lhaden, BBS News. To discuss more on the program and get an update on the progress of the nationwide dog population management and rabies control program, we have Doctor Kinley Dorji, team leader of the program, with us in the studio. Thank you so much for your time, Doctor. So, Haa and Trashiyangtse have 100% sterilization of the free-roaming dogs. How did we ascertain that number, la? Thank you. To ascertain, we have certain SOP to be followed. So first, to declare self-declaration, it has to come from the Gewog. So every Tshogpa, our livestock agent plus Gup will be putting up the self-declaration to the Dzongkhag. Once all the Gewogs from that Dzongkhag is received, then it is being forwarded to Department of Livestock. And here we have the database, we validate facts and figure. If it is found to be true, then we forward to HMS. Then HMS, I think they field an independent team, which is not related to our program. And they go to the Dzongkhag who had asked for verification, and they do the verification. Nice. So these two Dzongkhags, I think the team has visited, and they have, Tashi Yangtse was declared on 25th and on 27th. Yes. And let's talk about the team that were sent out to evaluate and make sure that it was 100%. It was, you said these are groups of people who have not been a part of the campaign, the sterilization campaign, mo la. Yes. And you were talking that earlier in the Dzongkha interview, you mentioned how they're Desuups. Yes, I think from HMS they have given this responsibility to Desuup Clubhouse. So Desuups were sent, and Desuups from their own Dzongkhag, I think they are doing this verification. Yes. And what kind of, in the story that just came ahead of this interview, they mentioned that there are penalties involved. What kind of penalties are we talking about, la? Yes, la. Now, to supplement our program and to achieve 100% sterilization of free roaming unowned dogs, you have to look, you have to take care of the own free roaming dogs. Yes. So for that, we have requested and we have announced to get all your pet to be registered and microchipped. Yes. Now, in order to make sure that they don't come out of their compound, and actually there are a lot of issues, dog bite cases. True. People are not getting able to go for a walk. So for that, we have now, if any pet dog, registered pet dog is found outside the compound, is liable for 1,000 fine. Yes. And if the pet dog is taken outside without leash, again, 1,000 bucks. And if you abandon the pet, and later we find that it is microchip, then the fine is new 5,000. Yes, okay. And what is the main purpose with this whole campaign of sterilizing the dogs? The ultimate objective is one day we want Bhutan to be free of free roaming unowned dogs. Yes. Of course, we will have owned dogs, pets, but one day, if we can cover 100% sterilization right now, maybe down the line in 10 years, Bhutan will be free of stray dogs. So people will have sound sleep. True. You know, the place will be clean, and you don't have to worry about, you know, dog bite cases. True, la. It's quite the risk, la, for a lot of the city areas, the town areas where people have reported multiple cases of, to be technically correct, free roaming unowned dog biting these people. Mo la. Yes. How many dogs have we sterilized, la, so far? Since we started our this program nationwide in March this year, last year, now last year, 29th of March, and each, we did in phases, la. First phase is nationwide campaign. We gave 2 weeks each for every Dzongkhag. Yes. Then we came to mopping campaign, another 2 weeks. Then now finally is combing operation. Again, 2 weeks. Of course, in some Dzongkhag we have given more days because there are some dogs which it took time. Yes. So in total, we have reached 59,067 total sterilization. Yes. As far as pet dog registration is concerned, is, till yesterday, we have reached 29,976. pets. Wow, that's quite the success, la. And I wish you and your team all the luck to carry on the campaign, la. Thank you so much for your time, la. Thank you. Moving on, residents of Tsirang have greeted the new year with a good news. Their assistant agriculture officer has developed a maize shelling machine for them. It is a device that is used to remove maize seeds from the cob. The agriculture device will become a handy tool, especially for low-income farmers and those who cannot handle power-operated maize shelling machines. The device is designed and developed by Tsirang District Administration's Assistant Agricultural Officer. The device, which can be operated manually, can shell around 70 to 80 kilograms of maize within an hour. And this is expected to address farm labor shortages in the villages. मकै झडाउनुलाई अलिक सुबिस्ता The machine has eased our workload now. We can shell more kilograms of maize within a short period of time. We are grateful to be receiving the machine free of cost. अब सरकारले I am happy to receive a new maize shelling machine. We can use it just by sitting inside our house. Earlier, without such machines, our hands would develop blisters when we had to shell large quantity of maize. भयो अब त भनिरहेको छु। With the advancement of technology, we get a variety of power-operated maize shelling machines. But my maize sheller will serve the purpose in places without power supply. It is also cheaper for those farmers who cannot afford to buy sophisticated power-operated maize shelling machines. As a trial project, the official designed and developed 30 such devices, spending around 1,500 ngultrum per device. The mini device is portable since it weighs only 4 kilograms. I have tested and checked the device several times. It is very easy to use it. Even elderly and young farmers can operate the device easily. But as a serving civil servant, he doesn't have any plan to commercialize the device as of now. The official contributed five devices to farmers in the district during the National Day celebration last month. For Pema Tshewang in Tsirang, Tshering Deki for BBS News. After 2 years of COVID-19 hiatus, the world welcomed 2023 free of COVID-19 restrictions. Cities across the world celebrated the New Year's Eve with fireworks shows and street parties. We have compiled footages of how cities marked the New Year's Eve. Reminder of the headlines now. Group of children in Thimphu mark Nyilo by singing Lole. Dashi Yansi and Ha achieve 100% stray dog sterilization. And District Agriculture Officer in Tsirang develops maize shelling machine for farmers. And and the weather forecast from the National Center for Hydrology and Meteorology, tomorrow will be cloudy across the country. Light rain is likely over isolated places of western, central and eastern parts of the country. Light snowfall is also likely over northern, high-altitude areas and passes during the same period. And the weather on Tuesday and Wednesday will remain partly cloudy across the country. That is all for today. Visit www.bbs.bt for more details and updates. We are also on Facebook, Twitter, YouTube, and Instagram. Thank you for watching. Take care and goodbye. The IITM Education Consultancy and Placement Firm offers higher educational program based in the United States of America, Canada, Australia, New Zealand, and Singapore. The admission for the colleges is open for the next year intake. For more information, please call 7791-3666 or 7782-2528 from 9 a.m. to 4 p.m., or you can also log on to www.iitmbhutan.com. The Dzongkhag administration in Chhukha announces vacancies on consolidated contract for the post of six substitute teachers in various subjects, one administrative assistant, two IT lab assistants, one warden, one matron, two science lab assistants, two caregivers, two store assistants, three ECCD facilitators, two school bus drivers, six school cooks, five school caretakers, one wet sweeper, and three ward boys or girls to be appointed from 15th of February 2023 in various schools under Chhukha Dzongkhag. Therefore, interested applicants aged between 18 to 45 years fulfilling the required eligibility criteria may submit their applications along with the relevant documents through online using Shyog recruitment system via https://jobs.rcsc.gov.bt/ within 12th of January 2023. Any documents in hard copy within or after the deadline shall not be accepted. Please note that any scribble or overwriting on the certificate shall be considered invalid. For details, please log on to www.chhukha.gov.bt. The Bhutan Broadcasting Service would like to inform all the applicants that the spoken language proficiency test for the post of Dzongkha anchor will be held from 3rd till 6th of January 2023. Therefore, the applicants are requested to report to BBS on the date and time mentioned on our website. For further information, please log on to our website www.bbs.bt or please contact the HR section at 02-322-600 during office hours. The Maungpa Water Solutions Private Limited is the only authorized distributors for Grundfos pumps in Bhutan. Therefore, Maungpa Water Solutions Private Limited invites engineers, consultants, contractors, and all interested individuals on 3rd and 4th of January 2023 to discuss the requirement of pumping solutions for domestic, commercial, and industrial applications. For further information, please call 1711-5539 or 1712-3170 or email at sales@maungpa.com. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02-322600 during office hours, or you may log on to www.bbs.bt. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo and welcome to this week's edition of Bhutan This Week. I'm Kezang Wangmo. Our top stories this week. His Majesty the King graces inauguration of Kure Zam Gyalpozhing Highway built under Desuung National Service Road Project. ECB to reduce polling stations as one of the cost-cutting measures for NC elections scheduled early next year. And Paro Nizampa College for Astrology predicts 2023 to be a good year for farming. His Majesty the King graced the inauguration of the Kure Zam Gyalpozhing Highway built under the Desuung National Service Road Project. The inauguration ceremony was presided over by His Holiness the Je Khenpo. While in Gyalpozhing, His Majesty also visited the Bungdema Gyalsung Academy site and granted an audience to the people working there. The road was widened and improved to a higher standard with the aim to pilot quality road construction, develop best practices that can be disseminated in the industry, and to develop a critical mass of the necessary skills, processes, and practices in this critical area of nation building. This pioneering road project was undertaken by Desuung in partnership with the Ministry of Works and Human Settlements, following the highly successful water projects implemented by Desuups across 20 dzongkhags over the past years. The project was designed to build capabilities of the Desuups in all aspects of road construction so that they can become skilled workers, competent supervisors, effective managers, and capable contractors in the future. Before joining the road construction, I had no experience in the construction. But after joining the road construction, I gained skills on how to construct walls. In the earlier days, the foreign laborers were hired to blacktop the road, but after working in the project, I got hands-on experience on blacktopping work. Towards that end, the project recruited a road designer, a material engineer, and a project manager from a well-reputed Japanese company to train the Desuups and oversee the project. The objective of the project was to benchmark the quality of Bhutanese road construction to leading international standards with adequately designed road geometry, slope protection works, drainages, cross drainages, and proper road signs. It was also to sensitize and impart the best work culture, ethics, and professionalism to our youth. I worked as a paver operator in the project. There are not many paver operators in the country, and we hired them from abroad. After undergoing training and working in the project, there is nothing Bhutanese cannot do. We learned various skills on how to handle and operate machine. The 7.3-kilometer road was built in exactly 1 year, starting from 17th December 2021. A total amount of Ngultrum 238 million was spent, including procurement of specialized machines, hiring of international experts, and other trainings and logistics. A total of 167 Desuups were engaged in the project. Six of them are now trained as skilled operators in specialized machines, three in surveying, and 13 as skilled construction workers. All of them are equipped to assist and understand general construction practices. Tashi Yangden, BBS News. Starting January, the government will do away with the quota for duty-free goods for those who were entitled so far. According to a news release from the Prime Minister's office, the cabinet made this decision after review of the practice showed that it outlived its intended purpose. Due to increasing membership over the years, it has led to loss of revenue and misuse. According to the Finance Ministry, in 2021 alone, over 108 million ngultrum was foregone in taxes from the duty-free entitlement. Over 1,200 individuals were entitled to and availed of the quota so far. Those with the quota can buy high-quality goods, including alcohol, cosmetics, as well as other non-consumable products free of taxes from the identified retail outlets. Meanwhile, the duty-free quota will be extended only to diplomats in accordance with the obligation under relevant international laws, conventions and covenants ratified by the parliament. To address the country's growing trade deficit, the government announced that they will ban the conduct of consumer trade fair and general fairs that involves external parties and imported goods until further notice. However, the ban does not imply for thematic fair meant for promotion of local products and export-oriented products. The country hosted five trade fairs so far this year, which comprised mostly construction expo. ཐི་མ་ཊིཀ་ཕེར་འབད་བ་ཅིན་འདི་ཏའི་ཏའི་རོགས་ B2B business. For thematic fair, it can promote business dialogue, not for sale. It is to display and to exhibit different kinds of technologies and innovation. For these types of fair, we have full support. Most are consumer fairs, and which requires importing either in dollar or Indian currency. Looking at the reserve and economic position of the country is not good. On top of that, in the market, everything is available, which is why it is not necessary. ཅིག་མེན་ཅིག་ང་བཅས་ཀྱིས་ཏེ་ད་ལྟོ་འབད་དགོཔ་མིན་ནུག་ཟེར་ཨིན་ཞེས་ཞུ་ནི་སྦེ་ཨིན་ལགས། As per the Bhutan trade statistics, the country recorded a trade deficit of nearly 14 billion ngultrum in the third quarter of this year alone. The third quarter includes the months of July, August, and September. Last year, the overall trade deficit stood at more than 32 billion ngultrum. A trade deficit is an amount by which the value of a country's imports exceeds the value of its exports. During the third quarter, the country imported commodities worth more than 34 billion ngultrum, including the import of electricity, while the value of exports amounted to just over 20 billion ngultrum. One of the country's major imports in the third quarter included fuel, worth more than 2 billion ngultrum. Meanwhile, one of the top exports included silicon, which earned the country over 4 billion ngultrum in the third quarter. The top imported goods were from India, worth more than 23 billion ngultrum, followed by Hong Kong. Meanwhile, the country exported most goods to India, worth more than 7 billion ngultrum in the third quarter. Tsering Deki for BBS News. The three financial banks, namely Druk Punjab National Bank, Bank of Bhutan and Bhutan National Bank, have disbursed nearly 8 billion ngultrum worth of education loans to more than 1,700 applicants in a month. The banks had received more than 2,400 applicants. While some are still under process, a few did not fulfill the requirements. The Royal Monetary Authority allowed commercial banks to start giving education loans last month. As of 21st December, BOB alone has disbursed close to 5 billion ngultrum worth of education loans to more than 1,000 applicants. From this, over 700 accessed the secured loans, while over 300 availed themselves of the unsecured loans. Similarly, BNB has disbursed about 2 billion ngultrum to more than 620 applicants. Likewise, the PNB has disbursed more than 123 million ngultrum to 37 applicants as of 22nd December. RMA has revised education loans in two schemes. In the secured scheme, banks can provide 5 million ngultrum where the applicants are required to mortgage properties equivalent to the proposed amount. In the unsecured scheme, the banks can sanction up to 3.5 million ngultrum without collateral. The RMA has set a loan ceiling limit for loans as 5% for unsecured loans and 10% for secured loans. This ceiling limit will be determined by financial institutions' loan portfolio. A loan portfolio is the balance of all loans that the bank has issued to individuals and entities calculated on a specific date. So different institutions with different loan portfolio might provide more or less number of loans. We have a total of 15% of our total portfolio, 5% for unsecured, 10% for secured. As of now, that 15% comes to slightly more than 6 billion. He added that the total loan portfolio will change as they move on to the next financial year. The total loan portfolio of PNB was 42 billion ngultrum in December last year. And as of December this year, the bank expects it to touch 50 billion ngultrum, inclusive of the 2 billion ngultrum already disbursed as special education and other loans. So 50 billion ki 15% comes to quite a huge amount.